སྦེ་རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གསར་ཁང་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཁབ་ནང་གི་ལྷ་ཁང་དང་མཆོད་རྟེན་ཚུ་བྱིན་རླབས་ཅན་དང་རྩ་ཆེ་ཏོག་ཏོ་འབདཝ་ལས་དེ་ཚུ་ཉེན་སྲུང་འབད་དེ་ཡོད་རུང་ཨརཝ་ཤོར་ནི་དང་མེ་རྐྱེན་བཟུམ་མའི་རང་བཞིན་གྱི་རྐྱེན་ངན་ཚུ་གིས་གནོདཔ་བཀལ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། དེ་ནང་སྲིད་བློན་པོ་གིས་ཞུ་མི་ནང་བྱིན་ཅན་གྱི་ས་གོ་དེ་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་རྒྱལ་ཁབ་ནང་འཁོད་ཀྱི་ལྷ་ཁང་དང་མཆོད་རྟེན་ཚུ་ཁོང་རའི་ལམ་སྲོལ་དང་རྒྱལ་རབས་ཀྱི་རྩ་ཆེ་ཡུལ་གུ་གཞི་བཞག་སྟེ་སྦེ་དབྱེ་ཁག་སྦེ་བཟོ་དོ་ཟེར་ཨིན་མས། ཧེ་མའི་ལོ་12ནང་ལྷ་ཁང་དང་མཆོད་རྟེན་1300ལྷགཔ་ཅིག་ཨརཝ་ཤོར་ཡོདཔ་ད་དེ་ལས་བརྟེན་དུས་ཅི་ལས་གཞུང་གིས་ཁག་ཆེ་བའི་བྱིན་ཅན་གྱི་ས་གོ་ཚུ་དབྱེ་ཁག་སྦེ་བཟོ་ནི་འགོ་བཙུགས་ནུག། ཏེ་རྒྱལ་ཁབ་ནང་འཁོད་ཀྱི་ལྷ་ཁང་དང་མཆོད་རྟེན་ཚུ་ཡང་རྩ་ཆེ་ཧིང་གུ་གཞི་བཞག་སྟེ་དབྱེ་བ་ཕྱེ་དོ་ཡོདཔ་ཨིན་མས། དེ་ཡང་ལྷ་ཁང་221དང་མཆོད་རྟེན་1600ལྷགཔ་ཅིག་གཙོ་རིམ་ཅན་དང་ལྷ་ཁང་དང་མཆོད་རྟེན་སྟོང་ཕྲག་ལྷགཔ་ཅིག་རྒྱལ་ཡོངས་དང་མི་སྡེའི་གནས་ཚད་ཁར་ཁག་ཆེ་ཏོག་ཏོ་ཨིནམ་སྦེ་ངོས་འཛིན་འབད་ནུག། རྒྱལ་གཞུང་འབྲུག་གི་འགག་སྡེ་དང་ང་བཅས་ར་ནང་སྲིད་ལྷན་ཁག་གཅིག་ཁར་སྡོད་དེ་སྦེ་ད་ཨ་ནི་བཟུམ་གྱི་ང་བཅས་ཀྱི་ལྷ་ཁང་གི་དབྱེ་བ་འདི་ཚུ་ཕྱེ་ཚུགསཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་གཞུང་འབྲུག་གི་འགག་སྡེ་ལུ་ཏེ་ཁོང་གིས་ང་བཅས་ར་གི་མཆོད་རྟེན་འདི་ཚུ་ཨར་སྐྱོན་ཤོར་བའི་གི་དུས་ཚོད་ལུ་ཏེ་ད་ཁོང་ར་གིས་དེ་ནང་ལུ་ལྟ་རྟོག་འབད་ནི་ལུ་ཕན་ལེགས་ཤོམ་སྦེ་ཐོགས་པས་ཟེར་སླབ་ཞིནམ་ལས་ད་ང་བཅས་ཀྱིས་ཨ་ནི་ཐོ་བཀོད་འདི་ཚུ་འབད་ནི་གི་དེ་སྦེ་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། ལྷན་ཁག་གིས་ནང་རྟེན་གཙོ་བོ་ཚུ་གི་སྐོར་ལས་ཁ་གསལ་སྦེ་ཐོ་བཀོད་འབད་དོ་ཡོདཔ་མ་ཚད་དཀྱིལ་གཉེར་ཚུ་གི་ནང་འཁོད་རྐྱེན་ངན་བཀག་ཐབས་དང་བྱ་ངན་སྙན་ཞུ་འབད་ཐངས་ཀྱི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ད་རུང་རྫོང་གཞིས་དང་ལམ་སེལ་གྱི་ས་གནས་རྩ་ཆེན་ཚུ་ནང་མེ་གསད་ནིའི་འཕྲུལ་ཆས་དང་ཉེན་བརྡའི་ལམ་ལུགས་ཚུ་བཙུགས་དོ་ཡོདཔ་མ་ཚད་ཉམས་གསོའི་འཆར་གཞི་བརྩམ་ད་ལུ་མེ་རྐྱེན་ལས་ཉེན་སྲུང་འབད་ནིའི་ཐབས་ལམ་ཚུ་ཡང་སྒྲིག་དོ་ཡོདཔ་ཨིན་མས། འཕྲལ་འཕྲལ་ནགས་ཚལ་མེ་རྐྱེན་བྱུང་སྦེ་འབདཝ་ད་ལུ་ནགས་ཚལ་མེ་རྐྱེན་ལས་བརྟེན་ཞིནམ་ལས་ང་བཅས་ཀྱི་ལྷ་ཁང་དགོན་སྡེ་ལུ་མེ་བཤེད་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཕ་ཡར་ལའིན་ཟེར་སླབ་མས། ད་ང་བཅས་ར་རྫོང་ཁ་ནང་འབད་བ་ཅིན་མེ་གི་ར་བ་ཟེར་མེ་རོ་ཨིན་པས། ད་ཨ་ནི་གི་མེ་གི་ར་བ་འདི་ཚུ་རྐྱབ་དགོ་པས། ཏེ་ང་བཅས་ར་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་ད་དྲག་ཤོས་རྫོང་དང་ཆ་ཁྱབ་ལུ་ཡིག་ཚང་གི་བཀའ་རྒྱ་དང་ད་ཁྱེད་ཨིན་ཅི་མིན་ཅི་ཏེ་ད་ང་བཅས་ར་གི་ལྷ་ཁང་དགོན་སྡེ་སྐོར་ར་རྐྱབ་སྟེ་སྦེ་འབད་ཞིནམ་ལས་ཏེ་ད་ཕ་ཡར་ལའིན་འདི་བཟོ་དགོ་ཟེར་ཏེ་ཅིག་ང་བཅས་ཀྱིས་ཏེ་ད་ལྟོ་བཀའ་རྒྱ་དང་ཏེ་ལ་ལུ་ཅིག་གིས་ད་ཧ་ལམ་འབད་ཚར་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་བྱིན་ཅན་གྱི་ས་གོ་ཚུ་གི་སྦོ་ལོགས་ཁར་ཆུ་མཛོད་རྐྱབ་ནི་གི་ལཱ་ཚུ་ཡང་འབད་བའི་བསྒང་ར་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་རྩིས་ལོ་2025 དང་2026ལོའི་འཆར་དངུལ་བགོ་བཀྲམ་གུ་ལུ་གྲོས་འདེབས་ཕུལ་མི་ཚུ་རྒྱལ་ཡོངས་ཚོགས་འདུ་གི་ཧོངས་ལས་ཆ་འཇོག་མ་གནང་མི་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱལ་སྤྱི་གི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་བགོ་བཀྲམ་འབད་དེ་ཡོད་པའི་འཆར་དངུལ་འདི་ཆ་མེད་གཏང་དགོ་པའི་གྲོས་འདེབས་ཕུལ་ཏེ་དེ་བཟུམ་མའི་གི་ལཱ་འདི་སྒེར་གྱི་ལས་སྡེ་ཚུ་ལུ་འབད་བཅུག་དགོ་པའི་བསམ་འཆར་ཞུ་ཡོདཔ་ཨིན་མས། ཏེ་དེ་མ་ཚད་གཙོ་རིམ་ཅན་གྱི་གོང་འཕེལ་མ་དངུལ་ནང་ལུ་དངུལ་ཀྲམ་ས་ཡ་94བགོ་བཀྲམ་འབད་དེ་ཡོད་མི་དེ་ནང་ལུ་འདེམས་ཁོངས་རེ་ལུ་དངུལ་ཀྲམ་ས་ཡ་གཉིས་གཉིས་རེ་ཐོབ་ནི་ཨིན་མི་དེ་ཡང་ཆ་མེད་གཏང་དགོཔ་སྦེ་གྲོས་འདེབས་ཕུལ་ནུག། ཏེ་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་དངུལ་འབྲེལ་གྱི་བཅའ་ཡིག་ཚུ་གུ་ལུ་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཕུལ་མི་ཚུ་རྒྱལ་ཡོངས་ཚོགས་འདུ་གིས་ཆ་འཇོག་འབད་ནི་དང་ཡང་ན་ཆ་མེད་གཏང་ཆོགཔ་སྦེ་ཡོདཔ་ཨིན་མས། ཏེ་ད་ལས་ཕར་བཅའ་ཡིག་འདི་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། ད་རེས་རྒྱལ་ཡོངས་ཚོགས་འདུའི་གྲོས་བསྐྱོད་ལས་རིམ་སྐབས་ལུ་རྒྱལ་ཡོངས་སྤུས་ཚད་གཙུག་སྡེ་ཅིག་གཏན་འཇགས་སྦེ་བཙུགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་ལན་ལུ་བློན་ཆེན་གྱིས་ཞུ་མི་ནང་བློན་ཆེན་ཡིག་ཚང་གི་འོག་ལུ་ཡོད་མི་སྤུས་ཚད་ཅན་གྱི་ལྟ་རྟོག་ཡིག་ཚང་གིས་བཟོ་སྐྲུན་དང་གཞི་རྟེན་མཁོ་ཆས་གོང་འཕེལ་གྱི་ལས་འགུལ་ཚུ་སྤུས་ཚད་ངེས་གཏན་བཟོཝ་ཨིན་ཟེར་ཞུ་ཡི། ཏེ་དེ་མ་ཚད་ཡིག་ཚང་འདི་འཁོར་ལམ་ཚུ་གི་སྤུས་ཚད་ལྟ་རྟོག་འབད་དེ་ངེས་གཏན་བཟོ་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཅིག་ཨིནམ་ད་ལོ་ལྔའི་འཆར་གཞི་13པ་འདི་མཇུག་བསྡུ་བའི་སྒང་ལས་ཡིག་ཚང་འདི་ཡང་སྒོ་བསྡམ་ནི་ཨིན་ཟེར་ཞུ་ཡི། མ་འོངས་པ་ལུ་རྒྱལ་ཡོངས་སྤུས་ཚད་བརྟག་དཔྱད་ཟེར་ལམ་ལུགས་སྦེ་ར་ང་བཅས་ར་གི་ཡིག་ཚང་སྦེ་ར་གསརཔ་དགོ་པས་ག་ཟེར་བ་ཅིན་ངེ་གི་ཧོང་ཏོ་ལས་འབད་བ་ཅིན་ཐེ་ཚོམ་ཡོད་ཟེར་ཞུ་ནི། གཙུག་སྡེ་གསརཔ་བཙུགས་ནི་འདི་འཇམ། དེ་ལས་འབདན་ཤུལ་ལས་ང་བཅས་ར་གི་རེ་བ་དང་འཁྲིལ་ཏེ་གིས་ལཱ་འབད་མ་བཏུབ་པ་ཅིན་ཞི་གཡོག་འདི་འཇོན་ཐང་ཅན་དང་ཏེ་ཆུང་ཀུ་སྦེ་བཞག་ནི་གི་ཚབ་མ་གནམ་མེད་ས་མེད་ཏེ་ཕར་གནམ་མེད་ས་མེད་ཕན་ནི་གི་ཉེན་ཁ་ཡོད་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གིས་གཏན་འཇགས་ཀྱི་གསོག་འཇོག་གུ་ལས་སྐྱེད་འབུམ་བཞི་དང་བགོ་བཤའ་གུ་ལས་སྐྱེད་འབུམ་གཉིས་ལས་དམའཝ་སྦེ་ཐོབ་མི་ཚུ་ལུ་ཁྲལ་མི་བཀལ་ནི་སྦེ་ཞལ་འཆམ་ནུག། ཏེ་གནད་དོན་འདི་ཁ་ཙ་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་གུ་གསུང་གྲོས་གནང་བའི་སྐབས་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་གྲོས་འདེབས་ཕུལ་ཡོདཔ་ཨིན། ཚོགས་ཁང་ནང་འཐུས་མི་ལ་ལུ་ཅིག་གིས་གཏན་འཇགས་ཀྱི་གསོག་འཇོག་དང་བགོ་བཤའ་གུ་ལས་སྐྱེད་ཐོབ་མི་ལུ་དགོངས་ཡངས་ག་ནི་ཡང་མེད་པར་ཁྲལ་བརྒྱ་ཆ་10བཀལ་དགོ་པས་ཞུ་ཡི། ཨིན་རུང་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ཚོགས་འདུ་གིས་གྲོས་འདེབས་བཀོད་དོ་བཟུམ་སྦེ་གཏན་འཇགས་ཀྱི་གསོག་འཇོག་དང་བགོ་བཤའ་གུ་ལས་སྐྱེད་འབུམ་གསུམ་ལས་དམའཝ་སྦེ་ཐོབ་མི་ཚུ་ལུ་ཁྲལ་མི་བཀལ་ནི་ཨིན་མི་དེ་ལུ་རྒྱབ་སྐྱོར་ཕུལ་ནུག། ཏེ་དཔྱད་ཡིག་འདི་བསྐྱར་གྲོས་ཀྱི་དོན་ལས་ལོག་སྟེ་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིནམ་ད་དཔྱད་ཡིག་འདི་དངུལ་འབྲེལ་གྱི་དཔྱད་ཡིག་ཅིག་འབདཝ་ལས་རྒྱལ་ཡོངས་ཚོགས་སྡེ་ཧོངས་ལས་གྲོས་འདེབས་ཕུལ་མི་ཚུ་ཆ་འཇོག་གནང་ནི་དང་ཡང་ཅིན་ཆ་མེད་བཏང་ནི་ཨིན་ན་འདི་རྒྱལ་ཡོངས་ཚོགས་འདུ་གིས་ཐག་བཅད་ནི་ཨིན་མས། དེ་ལས་དཔྱད་ཡིག་འདི་ཆ་འཇོག་གནང་ཞིནམ་ལས་ཉིནམ་15གི་ནང་འཁོད་བཀའ་གྲོས་ཀྱི་དོན་ལུ་ཕུལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་བཞི་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་མར་ངོའི་དུས་བཟང་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་མོའི་ཚོགས་བརྒྱ་ཕུལ་ནི། རྒྱལ་བའི་གསུང་རབ་ལྷག་ནི། རྣམ་རྒྱལ་སྟོང་མཆོད་བཏང་ནི། ཁྱིམ་གསརཔ་ནང་འཛུལ་ནི། གོ་གནས་གསརཔ་བསྐོ་ནི་དང་ལྷ་གསོལ་གསོལ་ནི། བྱ་སྒོ་རྐྱབ་ནི། སྡོད་གནས་སྤོ་ནི། གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། ཏེ་རྒྱུ་ནོར་ཕྱི་ཁར་བཙོང་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མའི་ཆུ་ཚོད་2དང་སྐར་མ་25ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་1གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། རིག་གནས་རྩིས་ལྷབ་ནི། ཁྱིམ་ཐོག་བཀབ་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། རྒྱན་ཆ་བཏང་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་པའི་ཁར་དེ་གི་ནང་ལས་ཡང་ཟླ་ནག་ཡང་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་ལྷ་གསོལ་གསོལ་ནི་དང་མགྱོནམ་སྐྱེལ་ལེན་འབད་ནི། གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མའི་ཆུ་ཚོད་12དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་ BTS ཚུན་ HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17141880ཀྱི་དང་ཐད་ཀར་ཨང་407། དེ་ལས་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་Overseas Employment Agent དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་དེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཆེད་དུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དེ་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ག་ཅོག་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་དྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། དྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་དྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་དྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་དྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་མཐོ་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་དྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་དྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་མི་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་པའི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་དྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུངམ་ཨིན་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་དྲག་ཤུགས་ཐོབ་ནི་གི་ཉེན་ཁ་འབྱུངམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུ་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུ་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩི་སྟེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུ་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་ 9 ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་མཐོཝ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་ཞུ་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་བཞེསཔ་སྲོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེསཔ་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེསཔ་སྲོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་དང་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་བཞེསཔ་སྲོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་ཞུ་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། དེ་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། འདི་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། འདི་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁ་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་ཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁ་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI ཏེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚེ་སྨན་ཁང་ནང་ནདཔ་འོང་རེ་འོང་ཚེ་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ། ད་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་ལྟོ་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འགྱོ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་ངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱི་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ། རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་། དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་ཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། ཏེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་འདི་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེག་སར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་གཞི་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150དེ་ཅིག་ཏེ་ཨེ་རོ་བིག་ཨེག་སར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེག་སར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་ དོན་ཧིང་གི་ཁེ་ཀོ་བཏང་ནི་གི་མས་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག་དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི་དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག་ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་མདེལ་སྐོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིཀ་ཨེག་སར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ཏེ་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེག་སར་སའིཛ་ཟེར་ཁེ་ཀོ་བཏགས་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ཡོདཔ་ཨིན་ལགས། ཏེ་འདི་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེག་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ད་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནད་གཞི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབབ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབབ་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་བཏངམ་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པའི་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། དེ་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་བརྩམས་ཏེ་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལམ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལམ་འདི་མས་པ་ལགས། ཚྭ་འདི་བྱོག་ལམ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་བྱས་འདུག་ལགས། ཏེ་ད་བྱོག་ལམ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལམ་གྱི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་དགའ་གླ་སྨན་དང་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་བ་ལགས། བྱོག་ལམ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་40%ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚབ་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚབ་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལམ་གྱི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེགས་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེགས་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་འཁོར་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160ལས་ཡར་ད་མཐོ་ཤོས་འདི་160ལས་ཡར་ད་རྒྱུག་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100ལས་ཡར་ད་རྒྱུག་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་གསུང་ལུ་མཁས་མཆོག་ཚུ་གིས་གསུང་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་BTSན་HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17141880 དང་ཐད་ཀར་ཨང་4_27དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་གི་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀུ་ཝེར་བི་ཊི་ཨེསི་ཚུན་ཨེཆ་ཌི་པི་ཨི་ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714880དང་ཐད་ཀར་ཨང་40227དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབད་དོ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་སི་ལ་ཡོན་6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་ནམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་ཝར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལྷ་ཁང་དང་མཆོད་རྟེན་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་ནང་སྲིད་ལྷན་ཁག་གིས་ལམ་སྲོལ་དང་རྒྱལ་རབས་ཀྱི་རྩ་ཆེ་ཡུལ་གུ་གཞི་བཞག་སྟེ་དབྱེ་ཁག་སྦེ་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་ད་རེས་གཞུང་ལུ་མི་རྒན་རྒས་ཚུ་བལྟ་སའི་ས་གོ་རྐྱབ་ནི་གི་འཆར་གཞི་མེད་རུང་གནད་དོན་འདི་བསྟུན་གྲོས་འབད་ནི་གི་དོན་ལུ་གཞུང་གི་ཧོངས་ལས་རྒྱབ་སྐྱོར་ཡོད་ཟེར་ཞུ་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་དཔལ་འབྱོར་ཡར་དྲག་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་གཞི་རྟེན་མཁོ་ཆས་ཚུ་སྒྲིག་ནི་ལུ་གཙོ་བོ་བཏོན་དགོཔ་སྦེ་བཀོད་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་གི་ལྷ་ཁང་དང་མཆོད་རྟེན་ཚུ་བྱིན་རླབས་ཅན་དང་རྩ་ཆེ་ཏོག་ཏོ་འབདཝ་ལས་དེ་ཚུ་ཉེན་སྲུང་འབད་དེ་ཡོད་རུང་ཨརཝ་ཤོར་ནི་དང་མེ་རྐྱེན་བཟུང་མི་གི་རང་བཞིན་གྱི་རྐྱེན་ངན་ཚུ་གིས་གནོདཔ་བཀལ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ནང་སྲིད་བློན་པོ་གིས་ཞུ་མི་ནང་བྱིན་ཅན་གྱི་ས་གོ་དེ་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་རྒྱལ་ཁབ་ནང་འཁོད་ཀྱི་ལྷ་ཁང་དང་མཆོད་རྟེན་ཚུ་ཁོང་རའི་ལམ་སྲོལ་དང་རྒྱལ་རབས་ཀྱི་རྩ་ཆེ་ཡུལ་གུ་གཞི་བཞག་སྟེ་དབྱེ་ཁག་སྦེ་བཟོ་དོ་ཟེར་ཨིན་མས། ཧེ་མའི་ལོ་12ནང་ལྷ་ཁང་དང་མཆོད་རྟེན་1300ལྷགཔ་ཅིག་ཨརཝ་ཤོར་ཡོདཔ་ད་དེ་ལས་བརྟེན་དུས་ཅི་ལས་གཞུང་གིས་ཁག་ཆེ་བའི་རྒྱུན་ཅན་གྱི་ས་གོ་ཚུ་དབྱེ་ཁག་སྦེ་བཟོ་ནི་འགོ་བཙུགས་ནུག། ཏེ་རྒྱལ་ཁབ་ནང་འཁོད་ཀྱི་ལྷ་ཁང་དང་མཆོད་རྟེན་ཚུ་ཡང་རྩ་ཆེ་ཧིང་གུ་གཞི་བཞག་སྟེ་དབྱེ་བ་ཕྱེ་དོ་ཡོདཔ་ཨིན་མས། དེ་ཡང་ལྷ་ཁང་221དང་མཆོད་རྟེན་1600ལྷགཔ་ཅིག་གཙོ་རིམ་ཅན་དང་ལྷ་ཁང་དང་མཆོད་རྟེན་སྟོང་ཕྲག་ལྷགཔ་ཅིག་རྒྱལ་ཡོངས་དང་མི་སྡེའི་གནས་ཚད་ཁར་ཁག་ཆེ་ཏོག་ཏོ་ཨིནམ་སྦེ་ངོས་འཛིན་འབད་ནུག། རྒྱལ་གཞུང་འབྲུག་གི་འགག་སྡེ་དང་ང་བཅས་ར་ནང་སྲིད་ལྷན་ཁག་གཅིག་ཁར་སྡོད་དེ་སྦེ་ད་ཨ་ནི་བཟུམ་གྱི་ང་བཅས་ཀྱི་ལྷ་ཁང་གི་དབྱེ་བ་འདི་ཚུ་ཕྱེ་ཚུགསཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་གཞུང་འབྲུག་གི་འགག་སྡེ་ལུ་ཏེ་ཁོང་གིས་ང་བཅས་ར་གི་མཆོད་རྟེན་འདི་ཚུ་ཨར་སྐྱོན་ཤོར་བའི་གི་དུས་ཚོད་ལུ་ཏེ་ད་ཁོང་ར་གིས་དེ་ནང་ལུ་ལྟ་རྟོག་འབད་ནི་ལུ་ཕན་ལེགས་ཤོམ་སྦེ་ཐོགས་པས་ཟེར་སླབ་ཞིནམ་ལས་ད་ང་བཅས་ཀྱིས་ཨ་ནི་ཐོ་བཀོད་འདི་ཚུ་འབད་ནི་གི་དེ་སྦེ་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། ལྷན་ཁག་གིས་ནང་རྟེན་གཙོ་བོ་ཚུ་གི་སྐོར་ལས་ཁ་གསལ་སྦེ་ཐོ་བཀོད་འབད་དོ་ཡོདཔ་མ་ཚད་དཀོན་གཉེར་ཚུ་གིས་ནང་འཁོད་རྐྱེན་ངན་བཀག་ཐབས་དང་བྱ་ངན་སྙན་ཞུ་འབད་ཐངས་ཀྱི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ད་རུང་རྫོང་གཞིས་དང་ལམ་སྲོལ་གྱི་ས་གནས་རྩ་ཆེན་ཚུ་ནང་མེ་གསད་ནིའི་འཕྲུལ་ཆས་དང་ཉེན་བརྡའི་ལམ་ལུགས་ཚུ་བཙུགས་དོ་ཡོདཔ་མ་ཚད་ཉམས་གསོའི་འཆར་གཞི་བརྩམ་ད་ལུ་མེ་རྐྱེན་ལས་ཉེན་སྲུང་འབད་ནིའི་ཐབས་ལམ་ཚུ་ཡང་སྒྲིག་དོ་ཡོདཔ་ཨིན་མས། འཕྲལ་འཕྲལ་ནགས་ཚལ་མེ་རྐྱེན་བྱུང་སྦེ་འབདཝ་ད་ལུ་ནགས་ཚལ་མེ་རྐྱེན་ལས་བརྟེན་ཞིནམ་ལས་ང་བཅས་ཀྱི་ལྷ་ཁང་དགོན་སྡེ་ལུ་མེ་བཤེར་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཕ་ཡར་ལའིན་ཟེར་སླབ་མས། ད་ང་བཅས་ར་རྫོང་ཁ་ནང་འབད་བ་ཅིན་མེ་གི་ར་བ་ཟེར་མེ་ར་བ་ཨིན་པས། ད་ཨ་ནི་གི་མེ་གི་ར་བ་འདི་ཚུ་རྐྱབ་དགོ་པས། ཏེ་ང་བཅས་ར་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་ད་དྲག་ཤོས་རྫོང་དང་ཆ་ཁྱབ་ལུ་ཡིག་ཚང་གི་བཀའ་རྒྱ་དང་ད་ཁྱེད་ཨིན་ཅི་མིན་ཅི་ཏེ་ད་ང་བཅས་ར་གི་ལྷ་ཁང་དགོན་སྡེ་སྐོར་ར་རྐྱབ་སྟེ་སྦེ་འབད་ཞིནམ་ལས་ཏེ་ད་ཕ་ཡར་ལའིན་འདི་བཟོ་དགོ་ཟེར་ཏེ་ཅིག་ང་བཅས་ཀྱིས་ཏེ་ད་ལྟོ་བཀའ་རྒྱ་དང་ཏེ་ལ་ལུ་ཅིག་གིས་ད་ཧ་ལམ་འབད་ཚར་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་བྱིན་ཅན་གྱི་ས་གོ་ཚུ་གི་སྦོ་ལོགས་ཁར་ཆུ་མཛོད་རྐྱབ་ནི་གི་ལཱ་ཚུ་ཡང་འབད་བའི་བསྒང་ར་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་རྩིས་ལོ་2025དང་2026ལོའི་འཆར་དངུལ་བགོ་བཀྲམ་གུ་གྲོས་འདེབས་ཕུལ་མི་ཚུ་རྒྱལ་ཡོངས་ཚོགས་འདུ་གི་ཧོངས་ལས་ཆ་འཇོག་མ་གནངམ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱལ་སྤྱི་གི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་བགོ་བཀྲམ་འབད་དེ་ཡོད་པའི་འཆར་དངུལ་དེ་ཆ་མེད་གཏང་དགོཔ་སྦེ་གྲོས་འདེབས་ཕུལ་ཏེ་དེ་བཟུམ་མའི་གི་ལཱ་དེ་སྒེར་གྱི་ལས་སྡེ་ཚུ་ལུ་འབད་བཅུག་དགོ་པའི་གི་བསམ་འཆར་ཞུ་ཡོདཔ་ཨིན་མས། དེ་མ་ཚད་གཙོ་རིམ་ཅན་གྱི་གོང་འཕེལ་མ་དངུལ་ནང་དངུལ་ཀྲམ་ས་ཡ་94བགོ་བཀྲམ་འབད་དེ་ཡོད་མི་དེ་ནང་འདེམས་ཁོངས་རེ་ལུ་དངུལ་ཀྲམ་ས་ཡ་གཉིས་གཉིས་རེ་ཐོབ་ནི་ཨིན་མི་དེ་ཡང་ཆ་མེད་གཏང་དགོཔ་སྦེ་གྲོས་འདེབས་ཕུལ་ནུག། ཏེ་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་དངུལ་འབྲེལ་གྱི་བཅའ་ཡིག་ཚུ་གུ་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཕུལ་མི་ཚུ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ནི་དང་ཡང་ན་ཆ་མེད་གནང་ཆོགཔ་སྦེ་ཡོདཔ་ཨིན་མས། ཏེ་ད་ལས་ཕར་བཅའ་ཡིག་དེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱལ་ཡོངས་ཚོགས་སྡེ་གིས་འབྲུག་གི་ནང་ཁྲོལ་ཁྲལ་གྱི་བཅའ་ཡིག་2025ཅན་མ་དེ་མོས་མཐུན་གྱི་ཐོག་ལས་ཆ་འཇོག་གནང་ཡི། ཏེ་བཅའ་ཡིག་དེ་ནང་ལུ་ཁྲལ་གྱི་ལམ་ལུགས་ཚུ་དུས་མཐུན་བཟོ་ནི་དང་ཁྲལ་ལས་ཟུར་སྡོད་དོ་ཡོད་མི་གི་དཀའ་ངལ་ཚུ་སེལ་དགོཔ་སྦེ་ཚུད་དེ་ཡོདཔ་ཨིན་མས། ཏེ་ཚོགས་ཁང་གིས་འབྲུག་གི་མི་མང་གནས་ཚུལ་འཕྲི་སྣོན་བཅའ་ཁྲིམས་2021ཅན་མ་དང་འཁྲིལ་ཏེ་ཁྲལ་གྱི་ལམ་ལུགས་གསརཔ་ཚུ་རྒྱལ་ཡོངས་ཚོགས་འདུ་ནང་ངོ་སྤྲོད་ཕུལ་བའི་ཉིནམ་ལས་བསྟར་སྤྱོད་འབད་ཚུགསཔ་སྦེ་བཟོ་དགོ་པའི་གི་གྲོས་འདེབས་ཕུལ་ནུག། ཏེ་དེ་བཞིན་ད་རེས་ཀྱི་བཅའ་ཡིག་ནང་ལུ་ལམ་ལུགས་དེ་སང་ཕོད་སྤྱི་ཟླ་དང་པའི་ནང་ལས་བསྟར་སྤྱོད་འབད་ནི་སྦེ་བཀོད་དེ་ཡོདཔ་ཨིན་མས། ད་ལས་ཕར་བཅའ་ཡིག་དེ་དང་གྲོས་འདེབས་ཚུ་བསྐྱར་གྲོས་ཀྱི་དོན་ལས་ལོག་སྟེ་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིན་མས། རྒྱལ་ཡོངས་ཚོགས་སྡེ་གིས་གཏན་འཇགས་ཀྱི་གསོག་འཇོག་གུ་ལས་སྐྱེད་འབུམ་4 དང་བགོ་བཤའ་གུ་ལས་སྐྱེད་འབུམ་2 ལས་དམའཝ་སྦེ་ཐོབ་མི་ཚུ་ལུ་ཁྲལ་མི་བཀལ་ནི་སྦེ་ཞལ་འཆམ་ནུག། ཏེ་གནད་དོན་འདི་ཁ་ཙ་འོང་འབབ་ཁྲལ་གྱི་འཕྲི་སྣོན་བཅའ་ཡིག་གུ་གསུང་གྲོས་གནང་བའི་སྐབས་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་གྲོས་འདེབས་ཕུལ་ཡོདཔ་ཨིན། ཚོགས་ཁང་ནང་འཐུས་མི་ལ་ལུ་ཅིག་གིས་གཏན་འཇགས་ཀྱི་གསོག་འཇོག་དང་བགོ་བཤའ་གུ་ལས་སྐྱེད་ཐོབ་མི་ལུ་དགོངས་ཡངས་ག་ནི་ཡང་མེད་པར་ཁྲལ་བརྒྱ་ཆ་10བཀལ་དགོ་པའི་ཞུ་ཡི། ཨིན་རུང་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ཚོགས་འདུ་གིས་གྲོས་འདེབས་བཀོད་དོ་བཟུམ་སྦེ་གཏན་འཇགས་ཀྱི་གསོག་འཇོག་དང་བགོ་བཤའ་གུ་ལས་སྐྱེད་འབུམ་གསུམ་ལས་དམའཝ་སྦེ་ཐོབ་མི་ཚུ་ལུ་ཁྲལ་མི་བཀལ་ནི་ཨིན་མི་དེ་ལུ་རྒྱབ་སྐྱོར་ཕུལ་ནུག། ཏེ་དཔྱད་ཡིག་འདི་བསྐྱར་གྲོས་ཀྱི་དོན་ལས་ལོག་སྟེ་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིནམ་ད་དཔྱད་ཡིག་འདི་དངུལ་འབྲེལ་གྱི་དཔྱད་ཡིག་ཅིག་འབདཝ་ལས་རྒྱལ་ཡོངས་ཚོགས་སྡེ་ཧོངས་ལས་གྲོས་འདེབས་ཕུལ་མི་ཚུ་ཆ་འཇོག་གནང་ནི་དང་ཡང་ཅིན་ཆ་མེད་བཏང་ནི་ཨིན་ན་འདི་རྒྱལ་ཡོངས་ཚོགས་འདུ་གིས་ཐག་བཅད་ནི་ཨིན་མས། དེ་ལས་དཔྱད་ཡིག་འདི་ཆ་འཇོག་གནང་ཞིནམ་ལས་ཉིནམ་15གི་ནང་འཁོད་བཀའ་གྲོས་ཀྱི་དོན་ལུ་ཕུལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གི་གྲོས་བསྐོའི་ལས་རིམ་ནང་བློན་ཆེན་གྱིས་ཞུ་མི་ནང་ད་རེས་གཞུང་ལུ་མི་རྒན་རྒས་ཚུ་བལྟ་སའི་ས་གོ་རྐྱབ་ནི་གི་འཆར་གཞི་མེད་ཟེར་ཨིན་མས། ཏེ་ཨིན་རུང་བློན་ཆེན་གྱིས་འབྲུག་མི་ལེ་ཤ་ཅིག་ར་ཕྱི་རྒྱལ་ལུ་དེ་བཟུམ་མའི་སྒེར་གྱི་ཞབས་ཏོག་བྱིན་སའི་ས་གོ་ཚུ་ནང་ལཱ་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱི་ཤུལ་ལས་འབྲུག་ལུ་ཞབས་ཏོག་འགོ་བཙུགས་ནི་གི་ལཱ་འབད་ཚུགས་ནི་ཨིནམ་ལས་གནད་དོན་འདི་བསྟུན་གྲོས་འབད་བཏུབ་པས་ཟེར་ཞུ་ཡི། རྒྱལ་ཁབ་ནང་སྤྱི་ལོ་2047ལས་མི་རྒན་རྒས་ཀྱི་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། གནད་དོན་འདི་ལུ་གཞི་བཞག་སྟེ་སྐྱེས་མཁར་ཝེ་རིང་ལ་གི་འཐུས་མི་གིས་འབྲུག་ལུ་མི་རྒན་རྒས་ཚུ་བལྟ་སའི་སྒེར་གྱི་ཞབས་ཏོག་འགོ་བཙུགས་ནིའི་སྐོར་ལས་དྲི་བ་ཞུ་ཡོདཔ་ཨིན། ད་རུང་ཕྱི་རྒྱལ་ལས་ཕར་འབད་བ་ཅིན་རུང་རྒན་ཤོས་འདི་ཚུ་གི་དོན་ལུ་ཨོལཌ་ཨེཇ་ཧོམ་ཟེར་ལགས། ཏེ་རང་གི་ད་བཟའ་ཚང་གིས་འབད་རུང་ར་བལྟ་མི་མེད་པ་ཅིན་ཏེ་ཏི་རུ་འདི་རང་གིས་སྤྲོད་ཞིནམ་ལས་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཡང་ད་གོ་ལེ་གོ་ལེ་འབད་དེ་ཨ་ནི་བཟུམ་མི་དགོ་ག་ཟེར་བའི་གི་ང་ར་ཏེ་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་གཞུང་གི་ཧོངས་ལས་ད་གོ་ལེ་སྦེ་ང་བཅས་ར་གི་ཨོལཌ་ཨེཇ་ཧོམ་འདི་ཚུ་ཡང་བཟོ་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག། ཨིན་རུང་བློན་ཆེན་གྱིས་ད་རེས་དེ་བཟུམ་མའི་ལས་འགུལ་ག་ནི་ཡང་མེད་ཟེར་ཞུ་ཡི། ཡང་བསྐྱར་དུ་གཞུང་གི་ཧོངས་ལས་ད་ལྟོ་མེད་ཟེར་ཞུ་ནི། ང་བཅས་ར་གི་འབྲུག་པའི་མི་ཕྱི་རྒྱལ་ལས་ཕར་བཞུགས་མི་ཏི་རུ་ཨོ་ཏོ་ཏོ་སྦེ་གསོག་འཇོག་འབད་བའི་ཁར་ཉམས་མྱོང་ཏེ་ཐོབ་ཚར་མི་ཆ་ཁྱབ་ཀྱིས་ག་དེ་ཅིག་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ལོག་འོང་སྟེ་གིས་སྦེ་ཏེ་ཨ་ནི་བཟུམ་སྦེ་རྒན་ཤོས་ཚུ་ལུ་དམིགས་བསལ་གྱི་ཞབས་ཏོག་བྱིན་ནི་གི་ཏེ་ཚོང་ལཱ་ཐོན་ཏེ་གིས་སྦེ་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་གསུང་གྲོས་གནང་གེ་ཟེར་ཞུ་ནི། ད་རུང་བློན་ཆེན་གྱིས་ད་རེས་རྒྱལ་ཁབ་ནང་དེ་བཟུམ་མའི་ཞབས་ཏོག་བྱིན་སའི་ས་གོ་གཉིས་ཡོད་ཟེར་ཞུ་ཡི། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་མར་ཝང་སི་སི་ནང་ལུ་ཏེ་རྒན་ཤོས་མཚམས་ཁང་དང་དེ་ལས་སྐྱབས་རྗེ་རིན་པོ་ཆེ་མཆོག་གིས་ཏེ་གླིང་མུ་ཁ་ལུ་སྤུ་ན་ཁ་གླིང་མུ་ཁ་ལུ་ཏེ་ཨ་ནི་འདི་ཏེ་རྒན་ཤོས་ཟེརཝ་ད་ལུ་དམིགས་བསལ་དུ་བླམ་ཆོསཔ་ཚུ་གི་དོན་ལུ་ཨིན་མས། ཨ་ནི་རྒན་ཤོས་སྐྱེ་འཕེལ་གླིང་ཏེ་འགོ་བཙུགས་གནང་མི་འདི་ཨ་ནི་གཉིས་རྐྱངམ་ཅིག་ཨིན་ཟེར་ཞུ་ནི་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2022ལུ་རྒྱལ་ཁབ་ནང་མི་རྒན་རྒས་50000ལྷགཔ་ཅིག་ཡོདཔ་སྦེ་བཀོད་ནུག། གྱངས་ཁ་འདི་ཤུལ་མའི་ལོ་གཉིས་ཀྱི་ནང་འཁོད་60000མ་ལངམ་ཅིག་ལུ་ཡར་སེང་འགྱོ་ནི་དང་སྤྱི་ལོ་2047ལས་འབུམ་གཅིག་ལྷགཔ་སྦེ་འོང་ནི་ཨིན་པའི་ཕོ་ཚོད་དཔག་སྟེ་འདུག། ཏེ་ད་རེས་གཞུང་གིས་མི་རྒན་རྒས་ཚུ་གི་དོན་ལུ་ལོ་ལྔའི་འཆར་གཞི་13པའི་ནང་མི་སྡེ་ཉེན་སྲུང་ལམ་ལུགས་གསརཔ་ཅིག་ལག་ལེན་འཐབ་ཚུགས་ནིའི་དོན་ལས་དངུལ་ཀྲམ་ཐེར་འབུམ་གཉིས་བཞག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་སྐབས་རྒྱལ་ཡོངས་སྤུས་ཚད་གཙུག་སྡེ་ཅིག་གཏན་འཇགས་སྦེ་བཙུགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་ལན་ལུ་བློན་ཆེན་གྱིས་ཞུ་མི་ནང་བློན་ཆེན་ཡིག་ཚང་གི་འོག་ལུ་ཡོད་མི་སྤུས་ཚད་ཅན་གྱི་ལྟ་རྟོག་ཡིག་ཚང་གིས་བཟོ་སྐྲུན་དང་གཞི་རྟེན་མཁོ་ཆས་གོང་འཕེལ་གྱི་ལས་འགུལ་ཚུ་སྤུས་ཚད་ངེས་གཏན་བཟོཝ་ཨིན་ཟེར་ཞུ་ཡི། དེ་མ་ཚད་ཡིག་ཚང་དེ་འཁོར་ལམ་ཚུ་གི་སྤུས་ཚད་ལྟ་རྟོག་འབད་དེ་ངེས་གཏན་བཟོ་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཅིག་ཨིནམ་ད་ལོ་ལྔའི་འཆར་གཞི་13པ་དེ་མཇུག་བསྡུ་བའི་སྒང་ལས་ཡིག་ཚང་དེ་ཡང་སྒོ་བསྡམ་ནི་ཨིན་ཟེར་ཞུ་ཡི། མ་འོངས་པ་ལུ་རྒྱལ་ཡོངས་སྤུས་ཚད་བརྟག་དཔྱད་ཟེར་ལམ་ལུགས་སྦེ་ར་ང་བཅས་ར་གི་ཡིག་ཚང་སྦེ་ར་གསརཔ་དགོ་པས་ག་ཟེར་བ་ཅིན་ངེ་གི་ཧོངས་ལས་འབད་བ་ཅིན་ཐེ་ཚོམ་ཡོད་ཟེར་ཞུ་ནི། གཙུག་སྡེ་གསརཔ་བཙུགས་ནི་འདི་འཇམ། དེ་ལས་འབདན་ཤུལ་ལས་ང་བཅས་ར་གི་རེ་བ་དང་འཁྲིལ་ཏེ་གིས་ལཱ་འབད་མ་བཏུབ་པ་ཅིན་ཞི་གཡོག་འདི་འཇོན་ཐང་ཅན་དང་ཏེ་ཆུང་ཀུ་སྦེ་བཞག་ནི་གི་ཚབ་མ་གནམ་མེད་ས་མེད་ཏེ་ཕར་གནམ་མེད་ས་མེད་ཕན་ནི་གི་ཉེན་ཁ་ཡོད་ཟེར་ཞུ་ནི། ཀུ་ཝེཊ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་འཁྲིལཝ་ད་ད་རེས་མི་ཌལ་ཨིསཊ་གི་ལུང་ཕྱོགས་ནང་སྡོད་མི་འབྲུགཔ་ཚུ་ག་ར་ཉེན་སྲུང་དང་ལྡནམ་སྦེ་ཡོད་ཟེར་བཤད་ཅི། ཏེ་གནས་ཚུལ་དེ་ཡང་ཁ་ཙ་ཕྱི་རུ་ཀ་ཊར་ལུ་ཡོད་པའི་ཡུ་ཨེསི་གི་དམག་གི་གནམ་གྲུ་བཞག་སའི་ས་གོ་ནང་ཨི་རན་གྱི་མི་ཟའིལ་ཚུ་བཀོ་བའི་གི་ཤུལ་ལུ་ཐོབ་ཡོདཔ་ཨིན་མས། ཏེ་ད་རེས་ལུང་ཕྱོགས་དེ་ནང་ལུ་འབྲུགཔ་10000ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཕར་ལུ་སྡོད་མི་འབྲུགཔ་དག་པ་ཅིག་དང་ཁ་སླབ་བལྟ་བའི་སྐབས་ཁོང་ཆ་ཁྱབ་ད་རེས་ཨ་རྟག་ཧ་ལུགས་སྦེ་ལཱ་འབད་དེ་ར་ཡོད་ཟེར་ཨིནམ་ད་ལཱ་འབད་ས་གི་ལས་སྡེ་ཚུ་གིས་ག་དེམ་ཅིག་སྦེ་ཉེན་བརྡའི་སྐད་ཚུ་གོ་བ་ཅིན་ཉེན་སྲུང་གི་སྒྲིག་གཞི་དང་འཁྲིལ་ཏེ་འབད་དགོཔ་དང་དྲནམ་བཏོན་ཏེ་ར་སྡོད་དགོཔ་སྦེ་བཤད་དེ་ཡོད་ཟེར་ཨིན་མས། ད་རེས་དྲོ་པ་ཀ་ཏར་རྒྱལ་ཁབ་ཀྱི་བདེ་སྒྲིག་གི་ཐོག་ལས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གྲོས་གྲུབ་འབྲས་ལེགས་ཤོམ་ཐོནམ་ལས་ཡུ་ཨེསི་སྲིད་འཛིན་ཌོ་ནལ་ཇེ་ཊརམཕ་མཆོག་གིས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གནང་ཡི། ནཱ་ལས་ཕར་ཡང་རྒྱལ་ཁབ་ཨིས་ར་ཨེལ་དང་ཨི་རན་གཉིས་ཀྱི་བར་ན་དམག་འཛིང་ནམ་ཡང་མི་ཐོན་འོང་ཟེར་བའི་གསུང་བཤད་ཡང་གནང་ཡི། ད་ལྟོ་ཚུན་ཚོད་འབྲུག་པའི་མི་སེར་ལུ་སྟབས་མ་བདེཝ་ག་ནི་ཡང་མ་ཐོན། འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་དོ་ཡོད་མི་ལུ་འཛམ་གླིང་དངུལ་ཁང་གིས་ཡིད་ཆེས་དང་ངལ་རངས་ཚུ་བཤད་མི་དང་བསྟུན་དཔལ་འབྱོར་ཡར་དྲག་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་གཞི་རྟེན་མཁོ་ཆས་ཚུ་སྒྲིག་ནི་ལུ་གཙོ་བོ་བཏོན་དགོ་པའི་བསྐུལ་ནུག། འབྲུག་རྒྱལ་ཁབ་ཀྱི་མ་འོངས་པའི་འཆར་གཞི་ཚུ་ལེགས་ཤོམ་སྦེ་བརྩམ་ཚུགས་ནི་གི་དོན་ལུ་ད་རེས་ཐིམ་ཕུག་ལུ་སྦེ་འཛམ་གླིང་དངུལ་ཁང་གིས་འབྲུག་གི་གནམ་གཤིས་དང་གོང་འཕེལ་གྱི་སྙན་ཞུ་འདི་གསར་བཏོན་འབད་ཡི། ཏེ་སྙན་ཞུ་འདི་ནང་རྒྱལ་ཁབ་ཀྱི་དཔལ་འབྱོར་འདྲ་མཉམ་སྦེ་ཡར་དྲག་གཏང་ནི་གི་དོན་ལུ་གློག་མེ་ལས་འགུལ་གྱིས་མ་དོ་བར་སོ་ནམ་དང་ནགས་ཚལ་དེ་ལས་ལྟ་བཤལ་ལས་སྡེ་བཟུམ་ཚུ་ལུ་ཡང་གཙོ་བོ་བཏོན་དགོཔ་འདུག་ཟེར་ཨིན་མས། དེ་མ་ཚད་གཞུང་དང་སྒེར་གྱི་ལས་སྡེ་གཉིས་མཉམ་འབྲེལ་འབད་ཞིནམ་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་ལས་འགུལ་ཚུ་ནང་མ་རྩ་གཞི་བཙུགས་དགོཔ་འདུག་ཟེར་ཨིན་མས། Bhutan needs to consider integrated climate risk management and འབྲུག་རྒྱལ་ཁབ་ཀྱི་གཞི་རྟེན་མཁོ་ཆས་ཚུ་གྲུབ་ད་ལུ་གནམ་གཤིས་ལུ་བརྟེན་པའི་ཉེན་ཁ་འཛིན་སྐྱོང་དང་དཔལ་འབྱོར་ལུ་ཕན་ཐོགས་པའི་གློག་མེའི་ལས་འགུལ་དང་ལྟ་བཤལ་དེ་ལས་གནམ་གཤིས་དང་མཐུན་པའི་སོ་ནམ་དང་ནགས་ཚལ་གྱི་ལཱ་ཚུ་ཡང་སེམས་ཁར་བསྐྱེད་དེ་སྒྲིང་སྒྲིང་བཟོ་དགོཔ་འདུག། Hydropower, tourism, climate smart agriculture and forestry. ད་རུང་སྙན་ཞུ་འདི་ནང་རྒྱལ་ཁབ་ནང་རང་བཞིན་དང་གནམ་གཤིས་དང་འབྲེལ་བའི་ལཱ་གཡོག་དང་མ་དངུལ་བཟོ་ནི་གི་འོས་འབབ་ཚུ་ཡོདཔ་སྦེ་བཀོད་ནུག། Civil engineers who play a very critical role in hydro. གློག་མེའི་ལས་འགུལ་ཚུ་ནང་ཆུ་མཛོད་བཟོ་བཀོད་འབད་ནི་གི་དོན་ལུ་ཞི་བའི་བཟོ་རིགཔ་ཚུ་གིས་ཁག་ཆེ་བའི་འགན་ཁུར་འབག་ཚུགས། དེ་བཟུམ་སྦེ་ས་ཁམས་ཁྱད་ཆོས་དང་གནམ་གཤིས་གྲོས་སྟོན་པ་ཚུ་བརྩིས་ཏེ་ང་བཅས་ཀྱིས་ངོས་འཛིན་འབད་ཡོད་པའི་ལཱ་གཡོག་ཚུ་གིས་དཔལ་འབྱོར་ལུ་ལྷན་ཐབས་འབད་ཚུགས། ད་རེས་ཁོང་གིས་དེ་ཚུ་འབད་མི་ཚུགས་པས། ལཱ་འདི་ཚུ་མི་མང་དང་སྒེར་སྡེ་གཉིས་ཆ་ར་གིས་འབད་ཚུགས་པའི་ལཱ་ཨིན། That again is a job that the private and the public sectors both can do. སྙན་ཞུ་འདི་གིས་འབྲུག་ལུ་ནགས་ཚལ་ཚད་འཛིན་འབད་ནི་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དེ་ལས་དཔལ་འབྱོར་ཡར་དྲག་གཏང་ནི་ལུ་ལམ་སྟོན་འབད་ཚུགས་པའི་རེ་བ་འདུག། They are really a foundational piece to look at both the ཨ་ནི་འདི་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་དང་གོ་སྐབས་ཚུ་ངོས་འཛིན་འབད་ནི་གི་གོ་སྐབས་ཅིག་ཨིན། ཏེ་གནམ་གཤིས་འགྱུར་བ་འགྱུར་མི་དང་བསྟུན་སྙན་ཞུ་འདི་གིས་སོ་ནམ་དང་ལྟ་བཤལ་གྱི་དོན་ལུ་ཁེ་ཕན་སྦོམ་འབྱུང་། The changes in climate. སྙན་ཞུ་འདི་གིས་གནམ་གཤིས་དང་འབྲེལ་བའི་ལས་འགུལ་གྱི་དོན་ལུ་མ་དངུལ་འཚོལ་ནི་དང་འཛམ་གླིང་དངུལ་ཁང་གིས་ད་ལས་ཕར་འབྲུག་ལུ་གྲོགས་རམ་ག་དེ་སྦེ་ར་འབད་ནི་ཨིན་ན་ལམ་སྟོན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ལོག་ཅི་ནང་གི་མི་སེར་ཚུ་མི་རབས་ལས་བཅད་དེ་འཚོ་བ་འདི་ས་དགའ་ལུ་བརྟེན་ཏེ་སྐྱོང་སྡོད་ནུག། ཏེ་ཨིན་རུང་དུས་ཅི་ས་དགའི་གོང་མར་ཕབ་སོང་ཡོདཔ་ལས་ད་རེས་ས་དགའ་ལེ་ཤ་ཅིག་ར་བཙོང་མ་ཚུགས་པར་ལ་ལུ་ཅིག་རུལ་དོ་ཡོདཔ་ཨིན་མས། སྐྱེས་ལོ་30་ལང་མི་བི་ཀཱཤ་རའི་གིས་ཁོ་རའི་ཕ་མའི་ཤུལ་བཟུང་སྟེ་ལོ་ན་ཆུང་ཀུའི་སྒང་ལས་ས་དགའ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནུག། ཧེ་མ་འབད་བ་ཅིན་ས་དགའ་གི་ལཱ་འདི་ཁེབ་ས་ཅན་ཅིག་སྦེ་སྡོད་ཡོདཔ་ཨིན་མས། ཏེ་དུས་ཅི་ས་དགའ་གི་གོང་འདི་ཀེ་ཇི་གང་ལུ་དངུལ་ཀྲམ་10་གུ་བུད་ཡོད་རུང་ད་རེས་སྐབས་ཅིག་དངུལ་ཀྲམ་20་དེ་རེ་གུ་འཛེགས་ཡོདཔ་ཨིན་མས། བི་ཀཱཤ་གིས་ས་དགའ་ཀེ་ཇི་3000་དེ་ཅིག་བསྡུ་ཡོདཔ་ད་ད་རེས་འདི་ཚུ་རུལ་དོ་ཡོདཔ་མ་ཚད་ལ་ལུ་ཅིག་གུ་ལས་ལྕུག་གུ་ཡང་འཇག་དོ་ཡོདཔ་ཨིན་མས། ལཱསཊ་ཊའིམ་འབད་བ་ཅིན་གོང་ around 130ཨ་ནེམ་ཅིག་ཨིན་ལགས། ཏེ་དུས་ཅི་འབད་བ་ཅིན་འདི་ནཱ་ལས་མར་ཕུན་ཚོགས་གླིང་སྐྱེལཝ་ད་ག་རི་ལག་4་རུ་པིས་ལེན་འོང་ལགས། ཏེ་ནཱ་ལས་ཁ་ཙ་ཧེ་མ་ནི་ཊའིཔ་ཊའིཔ་སྦེ་འོང་ལགས། ཆུང་ཀུ་སྦོམ་སྦེ། ཏེ་ཆུང་ཀུ་འདི་ཚུ་འདི་མར་སྐྱེལ་རུང་སྐྱེལ་སྦེ་བཙོང་མ་ཚུགས་པར་ལོག་སྟེ་ནཱ་ད་རུང་ལོག་སྟེ་ཨ་ནི་བཟུམ་སྦེ་ར་འབག་དགོཔ་ཐོན་ལགས། ཏེ་ཨ་ནི་བཟུམ་སྦོམ་སྦོམ་གྱི་འདི་ལ་ལུ་ཅིག་12་རུ་པིས་ཨ་ནི་འབད་ནི་འདི་ཨ་ནི་འདི་ཚུ་འདི་ད་ལྟོ་བཙོང་ཡང་མི་ཚུགས་པས་ལགས། མར་ལེན་ནི་གི་ས་གོ་ཡང་གནམ་མེད་ས་མེད་མིན་འདུག་ལགས། བི་ཀཱཤ་བཟུམ་སྦེ་རམ་དཱན་རའི་གིས་ཡང་ཁྱིམ་གྱི་རྩ་བ་དང་ཞིང་ཁ་ལུ་ས་དགའ་ལེ་ཤ་བསྡུ་སྟེ་བཞག་ནུག། ཏེ་ཁོ་གིས་འོང་འབབ་ཀྱི་གཞི་ཟེར་རུང་ས་དགའ་རྐྱངམ་གཅིག་འབདཝ་ལས་སྐྱིན་འགྲུལ་ཚུ་ཡང་ག་དེ་སྦེ་ལོག་བཏབ་ཚུགས་ག་ཟེར་བའི་ཚ་གྱང་ལངས་ཏེ་འདུག། डेटमा90%चाहिँ अदुवाले नै खानुपर्छ हो। तर ས་དགའ་ལུ་བརྟེན་ཏེ་སྐྱོང་མི་ཨིན། དུས་ཅི་ས་དགའ་ལས་འོང་འབབ་མེད་ནི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཁར་ཁྱིམ་ནང་གི་རྒྱགས་སྐྱེལ་ཉོ་ནི་དང་ཨ་ལུ་ཚུ་སློབ་གྲྭ་བཏང་ནི་ཟད་འགྲོ་ཡང་ཐོན་མི་ཚུགས་པས། ཧེ་མ་ས་དགའ་ཀེ་ཇི་50་བཙོང་པ་ཅིན་ཆུམ་ཀེ་ཇི་50་ཐོབ། ད་རེས་ས་དགའ་ཀེ་ཇི་200་དེ་ཅིག་བཙོངམ་ད་ལས་བརྒལ་ཆུམ་ཀེ་ཇི་50་མི་ཐོབ་པས། 50 केजी अदुवाले 50 केजी चामल साटेर खानु सक्दै थियो। अदुवाको चाहिँ मार्केट एकदमै कम्ती। དུས་ཅི་ས་དགའ་གི་ཚོང་ལམ་མིན་འདུག། དེ་འབདཝ་ལས་ང་བཅས་ཚ་གྱང་ལངས་ཏེ་ཡོད། ཏེ་ཚོང་ལམ་མེད་པའི་སྒང་ལས་ཐོན་སྐྱེད་ཚུ་མེདཔ་ཐལཝ་མས། हेर अब कति कति तल मार्केटिङ न नै आयस्ता भन्छ अब। त्यस्तै हाम्रो मेन དུས་ཅི་གི་གནས་སྟངས་འདི་ནད་ཡམས་ཐོན་པའི་སྒང་བཟུམ་ཨིན་པས། ང་བཅས་ཀྱི་དོན་ལུ་དངུལ་ཐོག་གཙོ་བོ་ར་ས་ག་འདི་ཨིན། མི་ལེ་ཤ་ཅིག་གིས་ས་ག་གི་ལཱ་འབད་ནི་གི་དོན་ལས་སྐྱིན་འགྲུལ་ཡང་ཞུ་རུང་ད་རེས་སྐྱིན་འགྲུལ་ལོག་བཏབ་མ་ཚུགས་པར་འདུག། किनभने अब लोन त अब पाउनु त पायो, तर अब रेट के कमाइ बाट गर्छौँ भने चाहिँ अब यो बेसी མི་ཚུ་འཚོ་བ་ར་ས་ག་ལུ་བརྟེན་ཏེ་སྐྱོང་མི་ཨིན། ཏེ་དངུལ་ཐོག་གཞན་ཚལ་ལུ་དང་ཨ་ལན་ཅི་ཚུ་ལོ་མི་ལེགས་པས། ད་རེས་ས་ག་ཡང་གོང་ལེགས་ཤོམ་མེདཔ་ལས་ག་ར་ཚ་གྱང་ལང་སྟེ་ཡོད། मर्‍यो र अलैँचीहरू अलिअलि थियो पहिले, अहिले ཏེ་ས་ག་གི་གོང་མར་ཕབ་འགྱོ་མི་གི་དོན་དག་ག་ཅི་ཨིན་ན་མི་ཤེས་དོ་ཡོད་རུང་མི་སེར་ཚུ་གིས་སླབ་མི་ནང་དུས་ཅི་རྒྱ་གར་ལས་ས་ག་ཉོ་མི་དག་པ་ཅིག་ར་ཨིན་མས་ཟེར་བཤད་ཅི། ཁོང་གིས་སླབ་མི་ནང་ཆོག་ཐམ་དང་འབྲེལ་བའི་གཡོ་སྒྱུའི་ལཱ་ཚུ་དམ་དམ་སྦེ་ལྟ་རྟོག་འབད་མི་ལུ་བརྟེན་རྒྱ་གར་ལས་ཐོན་སྐྱེད་ཉོ་མི་གྱངས་ཁ་ཡང་ལེ་ཤ་གིས་མར་ཕབ་སོང་ཡི་ཟེར་ཨིན་མས། ང་བཅས་ཀྱིས་ཡར་དང་མར་དྲི་སྦེ་འབདཝ་ད་ལུ་ཧེ་མ་བཟུམ་ཅིག་འབད་བ་ཅིན་ལོ་ཀཱལ་ཝེན་ཌར་ཟེར་སླབ་མས་པ་ལགས། ཏེ་ཡར་གྱི་ག་ཅི་ལོ་ཨིན་ཌི་ཡན་འདི་ཚུ་འོང་སྟེ་ཕུན་ཚོགས་གླིང་ནང་ལས་རོགས་ཀྱི་ལའི་སེནསི་འདི་ཚུ་ལེན་སྦེ་ཁོང་འདི་ཚུ་གིས་ཨ་ནི་ས་ག་འདི་ཚུ་ལེན་དོ་བ་ལགས། ཁོང་ཉོ་དོ་བ་ལགས། ཨ་ནི་འདི་ཚུ་ཡང་ད་ང་བཅས་གཞུང་གི་ལམ་ལུགས་དང་འཁྲིལ་སྦེ་འབདཝ་ད་ལུ་མ་ཐོབ་ཅིག་ཨིན་མས། ཁོང་སོང་ཟེར་སླབ་ད་ལུ་ཨ་ནི་ནང་ལས་ཏེ་ང་བཅས་ཀྱིས་ཏེ་མར་ཀེཊ་མ་ཐོབ་མི་འདི་འདི་ལས་བརྟེན་ཏེ་མེན་ན་ཟེར། ཁོ་གིས་སླབ་མི་ནང་གཞུང་གི་ཁ་ཐུག་ལས་ཐོན་སྐྱེད་འདི་ཚུ་གི་དོན་ལུ་ཚོང་ལམ་འདི་རྒྱ་གར་དང་བང་ལ་དེཤ་གིས་མ་དོ་བར་གཞན་ཁ་ལས་ཕར་འཚོལ་རན་ནུག་ཟེར་ཨིན་མས། ད་རུང་རྒཔོ་གིས་གནད་དོན་འདི་གི་སྐོར་ལས་སོ་ནམ་དང་ནགས་ཚལ་བློན་པོ་ལུ་ཞུ་ཡིག་ཅིག་ཡང་ཕུལ་ཡོདཔ་ཨིན་མས། ད་རེས་མི་སེར་ཚུ་གཞུང་གི་ཁ་ཐུག་ལས་ཐབས་ལམ་སྟོན་ནི་ལུ་སྒུག་པའི་བར་ན་ཁོང་ར་ཟླཝ་ལས་བཅད་དེ་ལཱ་རྩ་འགེངས་ཏེ་འབད་བའི་འབྲས་བུ་ཚུ་རེག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུང་མང་རྒེད་འོག་གི་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ཚུགས་ནི་གི་དོན་ལས་བཟའ་འཐུང་གི་རིགས་སྣ་ཚོགས་སྦེ་བཟོ་ནི་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཏེ་སྦྱོང་བརྡར་འདི་ཧེ་མའི་བདུན་ཕྲག་ནང་འགོ་འདྲེན་འཐབ་སྟེ་ཡོདཔ་ད་དེ་ནང་ལུ་གྲལ་ཁར་གཏོགས་མི་27ཐོན་ཡོདཔ་ཨིན་མས། སྦྱོང་བརྡར་དེ་ནང་གྲལ་ཁར་གཏོགས་མི་ཚུ་གིས་ནང་འཁོད་ལས་ཐོན་པའི་སོ་ནམ་གྱི་ཐོན་སྐྱེད་འབྲུ་སྣ་དང་ཚོད་བསྲེ་དེ་ལས་ཤིང་འབྲས་ཚུ་ལག་ལེན་འཐབ་སྟེ་བཟའ་འཐུང་གི་རིགས་རྣམ་པ་སྣ་ཚོགས་སྦེ་བཟོ་ནི་ལྷབ་ནུག། སྦྱོང་བརྡར་འདི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ཡིག་ཚང་ལས་འགོ་དཔོན་ཚུ་དང་འབྲུ་སྣ་དགུ་ཟེར་མི་ལས་སྡེའི་ཇོ་བདག་འདི་གིས་རྒྱབ་སྐྱོར་འབད་དེ་བྱིན་ནུག། ཡོངས་གྲགས་ཚ་ཚིབ་རམ་དང་མི་ལ་འོ་ནུ་བ་ཡུས། ནང་འཁོད་ཀྱི་ཕྱེ་དང་ཨོམ་དེ་ལས་རྒུན་ཆང་ཚུ་ལག་ལེན་འཐབ་སྟེ་ཁབ་ཟས་དང་གུ་རམ་གྱི་རིགས་ཚུ་བཟོ་ཚུགསཔ་ལས་ཐོན་སྐྱེད་ལྷག་ལུས་ཐོན་མི་ཚུ་ཆུད་ཟོས་མ་བཏང་བར་འོང་འབབ་བཟོ་ནི་གི་ལཱ་ཚུ་འབད་བཏུབ་པས། མང་པོ་ར་ཇོས་པི་ལ། འོ་ནུ་འབྲུ་སྣ་དགུ་ཚོང་ནི་མོམ་སེ་དང་འོ་ནུ་པུ་ར། ནཱ་ལུ་འབྲུ་སྣ་ནང་ཚོད་བསྲེ་གི་རིགས་ལེ་ཤ་ཅིག་ར་ཚོངམ་ཨིན་རུང་ཚོང་ལམ་གྱི་སྟབས་མ་བདེཝ་ཡོདཔ་ལས་སོ་ནམ་གྱི་ཐོན་སྐྱེད་ལྷག་ལུས་ཚུ་ནོར་གྱི་ཆགས་སྦེ་བྱིན་ཏེ། ཨིན་རུང་ད་རེས་སྦྱོང་བརྡར་གསརཔ་ཐོབ་མི་ལས་ང་བཅས་ཀྱིས་ཐོན་སྐྱེད་མ་འདྲཝ་ཚུ་བཟོ་ནི་ལྷབ་ཚུགས་ཡི། ག་པ་པུ་ར་འུ་ཐུ་བ་གུ་ཏེ་བི་ནི། ཚོང་འབྲེལ་འཐབ་ས་གི་ས་གོ་ཡང་ང་བཅས་ཁོ་ཕར་འབྲུ་སྣ་དགུ་གི་ཨམ་དང་ཏེ་ང་བཅས་ནཱ་ལས་ཐོན་མི་གི་མི་སེར་དང་གཅིག་ཁར་ལུ་གྲོས་བསྟུན་འབད་ཁོ་ཆ་ཁྱབ་གཅིག་ཁར་ལུ་ཏེ་མཉམ་འབྲེལ་འབད་འབད་གཅིག་གིས་ནཱ་ལས་བཟོ་དེ་ལས་གཅིག་གིས་ཕར་ལུ་བཙོང་འབད་དེ་སྦེ་འབད་ནི་གི་མཐུན་འགྱུར་གྱི་ཡི་གུ་འདི་ཚུ་ཡང་བཟོ་ད་ལས་ཕར་ལཱ་ཡང་དེ་སྦེ་འབད་ནི་གི་ཏེ་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལོ་རེ་ཆད་མེད་པར་ལུང་མང་རྒེད་འོག་ལས་འབྲུ་སྣ་མེ་ཊིག་ཊོན་1500དང་ཚོད་བསྲེ་མེ་ཊིག་ཊོན་150དེ་ཅིག་ཐོན་དོ་ཡོདཔ་ཨིན་མས། སྦྱོང་བརྡར་ལས་རིམ་དེ་ལས་བརྟེན་བཟའ་འཐུང་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་དང་སོ་ནམ་པ་ཚུ་གི་འོང་འབབ་བཟོ་ནི་ལུ་ཕན་ཐོགས་བྱུང་སྟེ་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལྷ་ཁང་དང་མཆོད་རྟེན་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་ནང་སྲིད་ལྷན་ཁག་གིས་ལམ་སྲོལ་དང་རྒྱལ་རབས་ཀྱི་རྩ་ཆེ་ཧིང་གུ་གཞི་བཞག་སྟེ་དབྱེ་ཁག་སྦེ་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་ད་རེས་གཞུང་ལུ་མི་རྒན་རྒས་ཚུ་བལྟ་སའི་ས་གོ་རྐྱབ་ནི་གི་འཆར་གཞི་མེད་རུང་གནད་དོན་འདི་བསྟུན་གྲོས་འབད་ནི་གི་དོན་ལུ་གཞུང་གི་ཧོངས་ལས་རྒྱབ་སྐྱོར་ཡོད་ཟེར་ཞུ་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་དཔལ་འབྱོར་ཡར་དྲག་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་གཞི་རྟེན་མཁོ་ཆས་ཚུ་སྒྲིག་ནི་ལུ་གཙོ་བོ་བཏོན་དགོཔ་སྦེ་བཀོད་ནུག། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བཞི་པའི་གནམ་གང་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་བའི་ཁར་མར་ངོའི་དུས་བཟང་ཡང་ཕོགཔ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་ལྷ་མོའི་ཚོགས་བརྒྱ་ཕུལ་ནི་རྒྱལ་བའི་གསུང་རབ་ལྷག་ནི་རྣམ་རྒྱལ་སྟོང་མཆོད་བཏང་ནི་ཁྱིམ་གསརཔ་ནང་འཛུལ་ནི་གོ་གནས་གསརཔ་བསྐོ་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་རྐྱབ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲུབ་མཆོད་མཛད་གནང་ཟེར་ཞུ་ནི། ཏེ་རྒྱུ་ནོར་ཕྱི་ཁར་བཙོང་ནི་དང་འཛོམས་འདུ་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མའི་ཆུ་ཚོད་2་དང་སྐར་མ་25་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་1་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་རྒྱན་ཆ་བཏགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོག་པའི་ཁར་དེ་གི་ནང་ལས་ཡང་ཟླ་ནག་ཡང་ཕོགཔ་ལས་སྒྲུབ་མཆོད་མཛད་གནང་ཟེར་ཞུ་ནི། དེ་བཞིན་ལྷ་སྲུང་གསོལ་ནི་དང་མགྱོནམ་སྐྱེལ་ལེན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མའི་ཆུ་ཚོད་12་དང་སྐར་མ་49་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་ BTS ཚུན་ HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་9་ཉིན་མ་ཆུ་ཚོད་12་ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714888་དང་ཐད་ཀར་ཨང་40027་དེ་ལས་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10་ལས་12་ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14་ལས་16་ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18་དང་19་ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21་ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23་དང་24་ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25་དང་26་ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30་དང་31་ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1་དང་2་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་ BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10་བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་ 8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090་ལས་1200་གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་ དབང་ཕྱུག་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2328773 དང་33་0788 དེ་ལས་33་0787 དང་ཡང་ན་གློག་འཕྲིན་ཁ་བྱང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་བི་ཊི་ཨེསི་ཚུན་ཨེཆ་ཌི་པི་ཨི་ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714880དང་ཐད་ཀར་ཨང་4_27དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། གློག་ལྡན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་བི་ཝའི་ཌི་སི་ལའི་ཡོན་6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ང་བཅས་ར་ལྷ་མི་སྲིད་སྡེ་གི་ཚོགས་ཁང་ནང་ལུ་ཚོགས་ཁང་ཕན་ཚུན་གཉིས་ནང་ལུ་ཏེ་གསུང་གྲོས་ཀྱི་རིམ་པ་ཚུ་ང་བཅས་མི་སྡེ་ལུ་ཕན་པའི་གི་གྲོས་གཞི་ཚུ་སྦུག་ན་བཙུགས་ཏེ་གི་སྦེ་གྲོས་བསྡུར་ཁྲིམས་ཀྱི་དཔྱད་ཡིག་ཚུ་གསུང་གྲོས་གནང་བའི་སྒང་ར་ཡོད་ཟེར། ད་རེས་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་ཨིནམ་བཟུམ་ཅིག་འབད་བ་ཅིན་ཁ་ཙ་ང་བཅས་ར་མི་སྡེ་ནང་ལུ་ཕར་ཏེ་སྟབས་བདེཝ་མ་བདེ་བའི་གི་གནད་དོན་ཅིག་གུ་གཞི་བཟུང་སྟེ་གི་སྦེ་གྲོས་དོན་གྱི་རིམ་པ་ཅིག་ཕུལ་ཏེ་གི་སྦེ་ཡོད་ཟེར། ད་གྲོས་དོན་འདི་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ཟློས་སྐྱོན་གྱི་གློག་བརྙན་དང་པར་ཨིན་པས། དེ་བཟུམ་སྦེ་ཀུན་སྤྱོད་དང་མ་མཐུན་པའི་གི་སྤྱོད་པ་རྣམ་པ་སྣ་ཚོགས་འབད་མི་དང་དེ་ལས་ཚུལ་དང་མ་མཐུན་རྩུབ་སྤྱོད་ཀྱི་རིགས་འདྲ་མི་འདྲ་ཚུ་ཏེ་འདི་ཚུ་ལུ་བཟོད་བསྲན་མེད་པའི་གི་སྲིད་བྱུས་ཅིག་དགོ་པའི་གི་གྲོས་དོན་ཅིག་འདི་ནང་ལུ་བྱུང་ཡི་ཟེར། ད་ད་རེས་འདི་གུ་གྲོས་བསྡུར་འབད་ནི་གི་དོན་ལུ་དྲི་ལན་འབད་ནི་གི་དོན་ལུ་ང་ར་གི་སྐུ་མགྲོན་འདི་གྲོས་དོན་ཕུལ་མི་གི་འཐུས་མི་ར་ནཱ་བཞུགས་ཏེ་གི་སྦེ་ཡོད་ཟེར། འཐུས་མི་ཁོ་ར་བཟུམ་ཅིག་འབད་བ་ཅིན་སྤྱི་ཚོགས་ཀྱི་འཐུས་མི་བསོད་ནམས་བཀྲ་ཤིས། ད་རེས་བཟུམ་ཅིག་འབད་བ་ཅིན་ལམ་གོང་དབང་ཆེན་གྱི་འཐུས་མི་ཡང་ཨིན་ཟེར། ད་དུས་ཚོད་བཏོན་གནང་ང་བཅས་རྒྱང་བསྒྲགས་ཀྱི་ལས་རིམ་ནང་ལུ་བཅའ་མར་གཏོགས་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་གྲོས་དོན་ཟེར་བའི་སྒང་ལས་དཀའ་ངལ་ཅིག་ལུ་གཞི་བཞག་སྟེ་གི་སྦེ་བཙུགས་དགོ་པས་ཟེར། ད་ད་རེས་ང་བཅས་ར་འཕྲུལ་རིག་ཡར་རྒྱས་འགྱོ་བའི་གི་དུས་ཚོད་ནང་འབདཝ་ད་མི་གཅིག་གིས་འབད་མི་འདི་གཅིག་གི་མིག་ཏོ་ཁ་ལུ་མ་བཅར་གཅིག་གིས་འབད་མི་འདི་གཅིག་ལུ་མ་བཏུབ་པའི་གི་འདྲ་མི་འདྲ་ཡང་ལེ་ཤ་ཐོནམ་ཨིན་པས་ཟེར། ཨིན་རུང་ཡང་དེ་དང་བསྟུན་ཏེ་སྦེ་གི་གོ་སྐབས་ཡང་ལེ་ཤ་ཐོན་འབདཝ་ད་དང་པ་ར་གྲོས་འདོན་མ་ཕུལ་གྱི་ཧེ་མ་ལུ་མི་སྡེ་གི་མཐོང་སྣང་ནང་ལུ་ཐུགས་ཀྱི་ས་ཆ་ཅིག་ག་ཅི་བཟུམ་ཅིག་བཞེས་ཏེ་གི་སྦེ་གྲོས་འདོན་ཕུལ་ནི་གི་རང་དབང་བཞག་ཡི་ག་ཟེར་མི་ཅིག་ནི་ཅིག། ལགས་བཀའ་དྲིན་ཆེ་ལགས། སློབ་དཔོན་ཕུན་ཚོགས། ད་རེས་དམིགས་བསལ་གྱི་ཁ་ཙ་ཕར་གྲོས་འདོན་ཕུལ་ཏེ་ད་རེས་ནཱ་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་ཨིན་པས། གོ་སྐབས་གནང་སྦེ་ཏེ་མི་མང་ལུ་ཏེ་ད་ང་བཅས་ར་འཇིག་རྟེན་པའི་དཔྱེ་གཏམ་ལས་སླབ་ནི་ཡོད། རྨ་ཁ་ཕནམ་ཅིག་རོ་ཁྱི་ཚིལ་ལུ་ཨིན་རུང་འུ་ཟེར། ཏེ་མི་སྡེ་ནང་ལུ་ཕན་ཅིག་ཐོགས་པ་ཅིན་ཟེར་མནོ་སྟེ་གི་ཁ་ཙ་ང་ཕར་གྲོས་འདོན་ཅིག་བཙུགས་ཡི་ལགས། ཏེ་གྲོས་འདོན་འདི་ང་བཅས་ར་སྤྱི་ཚོགས་ཀྱི་ཏེ་ཐབས་བྱུས་ལེ་ཤ་ཡོད་པའི་གི་ནང་ལས་ཏེ་ཐབས་བྱུས་གཅིག་འདི་ང་བཅས་ར་གྲོས་འདོན་ཨིན་ཟེར་ཞུ་ནི་སྦེ་ཨིན། ཏེ་གྲོས་འདོན་འདི་བཙུགསཔ་ད་ལུ་ཡང་ཏེ་དེ་ནང་ལུ་ང་བཅས་ར་གི་ཚོགས་ཁང་གི་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་ཡོད། དེ་བཟུམ་སྦེ་བྱ་བའི་གི་གནད་སྤྱོད་ཡོད། འབད་ཆོགཔ་མ་ཆོགཔ་གྲོས་འདོན་འདི་ཆ་འཇོག་གྲུབ་མ་གྲུབ་ཀྱི་ཏེ་ལམ་ལུགས་ཟེར་ཡོད། ཨ་ནི་འབདཝ་ད་ང་ར་གིས་གྲོས་འདོན་འདི་བཙུགས་ནི་སྦེ་ཏེ་མི་རྗེ་ཚོགས་དཔོན་ལུ་ཕུལཝ་ད་རུང་དང་པ་མི་རྗེ་ཚོགས་དཔོན་གྱིས་ཏེ་གནང་བ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་བཙུགས་དགོ་མི་གི་གནད་དོན་ངོ་མ་འདི་ར་ཏེ་ད་ང་བཅས་ར་ད་རེས་ནངས་པ་འཛམ་གླིང་གཅིག་གྱུར་གྱི་སྦེ་ད་འཛམ་གླིང་ང་བཅས་ར་པ་རི་སྦུག་ལུ་ལྷོདཔ་མས་ལགས། ཏེ་ད་ག་ཏེ་གི་གནས་སྟངས་ཡང་ང་བཅས་ར་ཏེ་ད་འགྲུལ་འཕྲིན་མོ་བཱའིལ་ནང་ལས་བལྟ་ཚུགས་པས་ཟེར་ཞུ་ནི་སྦེ་ཨིན། དེ་གི་ནང་ལས་ད་ད་རེས་ནངས་པ་ད་དེང་སང་གི་མི་སྡེ་བརྡ་བརྒྱུད་ཀྱི་ཏེ་ད་རིམ་ལུགས་འདི་ཚུ་མ་འདྲཝ་མ་འདྲཝ་མ་འདྲཝ་སྦེ་འོང་བའི་སྒང་ལས་ཏེ་ད་ཆོས་ཟབ་ས་ལུ་དུས་ཟབ་ཟེར། ཏེ་ཕན་པ་ཡང་གནམ་མེད་ས་མེད་འདུག་ལགས། ཕན་པ་དང་གཅིག་ཁར་ལུ་ཏེ་ད་དེ་དང་བསྟུན་ཏེ་གནོད་པ་ཡང་ལེ་ཤ་འདུག་ལགས། ཏེ་དེ་ཚུ་ང་བཅས་ར་ཕར་བཟའ་ཚང་ནང་བཤད་ཐོ་བཏང་བའི་ཤོག་ཁར་དེ་བཟུམ་སྦེ་ཕྱི་ཁ་ལས་ཕར་མི་དང་གཅིག་ཁར་ཕྱད་པའི་གི་ཤོག་ཁར་ང་བཅས་ར་སྤྱི་ཚོགས་ཀྱི་འཐུས་མི་ཆ་ཁྱབ་ཏེ་ལོ་རྒྱུས་རེ་སླབ་སྦེ་འབདཝ་ད་ལུ་ཏེ་ད་ད་རེས་ནངས་པ་གནས་སྟངས་ཨ་ནི་སྦེ་བལྟ་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ལུ་ལ་ལུ་གིས་ཏེ་ད་ཀུན་སྤྱོད་ཏེ་ད་རྣམ་གཞག་ང་བཅས་ར་གི་ལམ་སྲོལ་ལས་འགལ་བ། དེ་བཟུམ་སྦེ་ལ་ལུ་གིས་ལུང་ཕྱོགས་དབྱེ་བ་ཕྱེ། ལ་ལུ་གིས་མི་རིགས་དབྱེ་བ་ཕྱེ། ཨ་ནི་སྦེ་འབདཝ་ད་ལུ་ཏེ་མི་འདི་ད་ལྟོ་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ར་བསད་ཚུགས་པ་ཅིན་ཏེ་ད་དྲག་ནི་མས་ཟེར་མནོ་སྦེ་ང་ར་གིས་མནོ་བསམ་ཅིག་བཏང་། མི་རྗེ་ཚོགས་དཔོན་ལུ་བཀའ་ཡི་གནང་བ་ཅིག་ཞུ། ཁོ་གིས་ཏེ་རོགས་ཆ་འཇོག་ཡང་འབད་སྦེ་ཏེ་ཚོགས་ཁང་ནང་ལུ་གྲོས་འདོན་ཕུལ་ནི་གི་ཏེ་གོ་སྐབས་ཅིག་ཨ་ནི་སྦེ་གནང་གནངམ་ཨིན། གནང་ཚར་བའི་ཤུལ་ལུ་རོགས་ཚོགས་ཁང་ནང་འབད་དེ་འབད་རུང་འཐུས་མི་ག་ར་གིས་ཏེ་རྒྱབ་སྐྱོར་བརྒྱ་ཆ་ལས་བརྒྱ་ཆ་གནང་སྦེ་ཏེ་ཨ་ནི་སྦེ་འབད་བཀའ་དྲིན་བསྐྱངས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་གིས་ཕར་ཕུལ་ཅིག་གྲོས་འདོན་ཕུལ་སྦེ་ང་བཅས་ཚོགས་ཁང་ནང་ལས་ཆ་འཇོག་གྲུབ་ཅི། ཏེ་ཟུར་ཁ་ལུ་མེ་མདའ་རེ་དོ་བཟུམ་སྦེ་ད་ལྟོ་དང་ད་ལྟོ་ཏེ་མི་ལུ་ཁྲིམས་བཀལ་ནི་ལོ་ཟེར་མེན་པར་འབད་ཞིན་ན་ད་ལྟོ་ང་ར་གིས་ཕར་འགོ་བཙུགས་མི་འདི་ཏེ་ཆུང་ཀུ་ཅིག་ཨིན་ལགས། ད་ང་ར་མི་སེར་གྱི་འཐུས་མི་ཅིག་སྦེ་སྤྱི་ཚོགས་ཀྱི་འཐུས་མི་ཅིག་སྦེ་སྤྱི་ཚོགས་ནང་ལུ་ཁྲིམས་བཟོ་གི་འགན་ཁུར་བ་ལྷག་པའི་གི་ང་བཅས་ལུ་ཏེ་ད་ཨོ་ཝར་སའིཊ་ཕང་ཤཱན་ཟེར་ལྟ་རྟོག་གི་འགན་ཁུར་ཅིག་ཡོད། དེ་བཟུམ་སྦེ་ཅེཀ་ཨེནཌ་བེ་ལེནསི་ཟེར་ང་བཅས་ར་དགག་བཤེར་དང་ཚད་མཉམ་གྱི་འགན་ཁུར་ཅིག་ཡོད་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་འབྲུག་གི་རྩ་ཁྲིམས་ཆེན་མོ་གི་ཏེ་རྩ་ཚན་བདུན་པ་ནང་ལུ་ཏེ་གཞི་རྟེན་གྱི་ཐོབ་དབང་ཅིག་ཡོད་ལགས། ཏེ་ད་རིས་ནངས་པ་མི་གིས་ད་ཐོབ་དབང་དང་འབྲེལ་འབྲེལ་གྱི་གཞི་རྟེན་གྱི་འགན་ཁུར་འདི་ཏེ་ད་མཁྱེན་མི་མཁྱེན་མི་ར་འདུག། ཏེ་མ་མཁྱེན་མི་མ་མཁྱེན་མི་ར་འདུག་ལགས། ད་ཨ་ནི་འབདཝ་ད་མི་སྡེ་བརྡ་བརྒྱུད་ནང་ལ་ལུ་གིས་མ་མཁྱེན་པར་ཏེ་མཛད་དོ་འོང་། ལ་ལུ་གིས་མཁྱེན་ཏེ་འབད་རུང་ཡང་ཏེ་ཨ་ཙི་རེ་ཏེ་སེམས་བག་ཡངས་ཤོར་སྦེ་ཏེ་མཛད་མཛདཔ་འོང་ག་ཡང་མི་ཤེས་ལགས། ཏེ་ཨིན་རུང་དུས་ཚོད་ད་ལྟོ་ཨ་ནེམ་ཅིག་ཁར་ང་བཅས་ཀྱིས་དྲན་གསོ་ཅིག་ཕུལ་ཚུགས་པ་ཅིན་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་གི་ཏེ་འགན་ཁུར་ཅིག་ཨིན་པས། ཏེ་འབག་སྟེ་གིས་སྦེ་དྲན་གསོ་ཅིག་ཕུལཝ་ད་ལུ་དེ་དང་བསྟུན་ཏེ་མི་གི་འགན་ཁུར་འདི་སྤྱིར་བཏང་གི་ང་བཅས་འབྲུག་པའི་མི་སེར་ག་ར་ལུ་ཕོགཔ་ཨིན་ལགས། དེ་གི་ནང་ལས་ཏེ་དམིགས་བསལ་གྱི་ཏེ་ད་ཁྲིམས་བདག་འཛིན་འབད་མི་གི་གཙུག་སྡེ་སོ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 ་ཡོད་ལགས། ལྷན་ཁག་སོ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 ་ཡོད། དེ་ཚུ་ལུ་ད་ང་བཅས་ར་འབྲུག་རྒྱལ་ཁབ་འདི་པར་ལི་མེན་ཊ་རི་ཌེ་མོ་ཀི་རེ་སི་ཟེར་སྤྱི་ཚོགས་ཀྱི་འཐུས་མི་གི་འགན་ཁུར་སྤྱི་ཚོགས་ཀྱི་འགན་ཁུར་འདི་ར་ཏེ་ང་བཅས་ཀྱིས་དགག་བཤེར་དང་ཚད་མཉམ་གྱི་མེད་པའི་སྒོ་ལས་ཏེ་ད་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་འདི་ང་བཅས་ཀྱིས་ཕོགཔ་འབདཝ་ད་ལུ་ཏེ་དུས་དང་བསྟུན་ཏེ་གིས་ཏེ་འབད་ནི་གི་དུས་ཚོད་ཅིག་རན་ཆི་ནུག་ཟེར་མནོ་སྦེ་ཏེ་ཁ་ཙ་ང་ར་ཨ་ནི་གི་གྲོས་འདོན་ཕུལ་ནི་གི་ཏེ་མནོ་བསམ་འདི་ཨ་ནི་སྦེ་བཏང་བཏངམ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་ང་བཅས་ར་མི་སྡེ་གི་དཀའ་ངལ་མི་སྡེ་ནང་ལུ་སྟབས་བདེཝ་མ་བདེཝ་ཡོད་པ་ཅིན་ཏེ་སྤྱི་ཚོགས་ཀྱི་འཐུས་མི་ཚུ་གིས་འགན་ཁུར་ཨ་ནི་སྦེ་བསྣམས། ད་རིས་གྲོས་འདོན་ཨ་ནི་བཟུམ་མའི་གི་གདོང་ཁར་བཀོ་བཞག་གོ་སྐབས་ཨ་ནི་སྦེ་བཞག་མི་འདི་ང་ར་གི་ཁ་ཐུག་ལས་འབད་རུང་གནམ་མེད་ས་མེད་ངལ་རངས་ཨིན་ཟེར། འཐུས་མི་ཁྱོད་ར་བཟུམ་ཅིག་འབད་རུང་མི་སེར་གྱི་ས་ཆ་དང་མི་སྡེ་གི་དཀའ་ངལ་ཚུ་ལུ་གཞི་བཟུང་སྟེ་གིས་སྦེ་གནམ་མེད་ས་མེད་རྩ་འགེངས་ཕྱག་ཞུ་མི་ཅིག་ཨིན་པས་ཟེར། ད་གསུང་གྲོས་ཀྱི་རིམ་པ་འདི་ཚུ་ང་ར་གིས་མཇལ་ཡི་ལགས། མཇལ་འབདཝ་ད་ལུ་གཅིག་འདི་ད་རྨ་དང་བསྟུན་པའི་སྤུ་རས་ཟེར་རུང་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་སྦེ་ཏེ་འདི་དང་བསྟུན་ཏེ་སྦེ་གི་འབྲེལ་བ་ཡོད་པའི་གི་ཁྲིམས་འདི་ཚུ་གིས་སྔོན་འགོག་འབད་ཚུགས་པའི་གི་ཐབས་ལམ་ཡོད་དེ་གིས་སྦེ་འབད་རུང་བསྟར་སྤྱོད་འབད་ནི་ནང་ལུ་ཐང་ཐིག་ཤོར་ཤོར་བའི་གི་ལོ་རྒྱུས་ས་གི་ཤེས་མི་ལེ་ཤ་ཐོན་ཡི་ཟེར། ཨ་ནི་འབདཝ་ད་ད་རེས་དུས་ཚོད་དང་བསྟུན་འབདཝ་ད་འཕྲུལ་རིག་གི་འགྱུར་བ་འདི་ཚར་གཅིག་བ་ཚར་གཅིག་མང་སུ་མང་སུ་སྦེ་ཐོན། ཏེ་ང་བཅས་ར་གི་ཁྲིམས་འདི་ཚུ་ཧེ་མ་ལས་བརྩམས་བརྩམས་སྦེ་འབདཝ་ད་ ཁྲིམས་ཀྱིས་སྦེ་ད་རེས་ཀྱི་གནས་སྟངས་ཚུ་ད་རེས་ཀྱི་སྟབས་མ་བདེཝ་ཚུ་བཀག་ཚུགས་པའི་གི་ཐབས་ཤེས་ཡོདཔ་སྦེ་མ་གཟིགས་ག་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ཁྲིམས་ཡོད་ཟེར་བ་ཧ་ཟེར་རྒྱུ་མིན་འདུག་པ་ལགས། ལག་ལེན་མ་འཐབ་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་མི་གི་གནས་སྟངས་ཡང་ལེ་ཤ་ཡོད་ཟེར། ཨ་ནི་འབདཝ་ད་ཧེ་མ་ཡོད་པའི་གི་ཁྲིམས་དང་ད་རེས་ཀྱི་གནས་སྟངས་ཀྱི་བར་ན་གསར་དུ་ཅིག་ག་དེ་སྦེ་ར་ཐོན་ཏེ་འདུག་ག་ཟེར་མི་ཅིག། ད་ཐད་ཀར་གྱི་ཁྲིམས་ལག་ལེན་འཐབ་ནི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་འདི་ཏེ་ང་ར་གིས་དབྱེ་བ་ཅིག་མ་དཔྱད་ལགས། དེ་འབདཝ་ད་ལུ་ཁྲིམས་ག་དེ་སྦེ་ཡོདཔ་ཡོད་ག་གི་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ང་བཅས་ར་བིག་མ་གི་ཨེཀཊ་2018ཅན་མ་འདི་ལགས། འབྲུག་བརྡ་བརྒྱུད་དང་བརྡ་དོན་གྱི་ཏེ་བཅའ་ཁྲིམས་2018ཅན་མ་གི་དོན་ཚན་58པ་ནང་ལུ་འདི་ཏེ་འགན་འཁྲི་ཅིག་ཏེ་གཙུག་སྡེ་ཁོང་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ད་མི་སྡེ་བརྡ་བརྒྱུད་ཨིན་ཏེ་འབད་རུང་འདྲ་མེན་སི་ཊ੍రీམ་མི་ཌི་ཡ་ད་རེས་ནཱ་བི་བི་ཨེསི་བཟུམ་འབད་དེ་འབད་རུང་འདྲ་བརྡ་བརྒྱུད་ཀྱི་ད་ཡོངས་འབྲེལ་གྱི་ཐོག་ལས་ཏེ་ག་ཅི་བཟུམ་བཏང་སྟེ་འབད་རུང་དེ་ནང་ལུ་བཏང་བཏུབ་མ་བཏུབ་བཏང་ཆོགཔ་མ་ཆོགཔ་ང་བཅས་ར་རྩ་ཁྲིམས་ནང་ལུ་ཡང་ཏེ་བཀོད་དེ་འདུག་ལགས། གཞི་རྟེན་གྱི་འགན་ཁུར་གཞི་རྟེན་གྱི་ཐོབ་དབང་དེ་ནང་ལུ་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ད་ཁ་ཙ་ང་ར་ཕར་ཚོགས་ཁང་ནང་ལུ་ཡང་ཞུ་ཡི་ལགས། ང་བཅས་ཀྱིས་གོང་མ་གིས་འོག་མ་ལུ་བརྩི་བཀུར་འོག་མ་གིས་གོང་མ་ལུ་གུས་ཞབས། རྒྱལ་ཁབ་ནང་ག་ཅི་ར་འབད་རུང་ལས་རྒྱུ་འབྲས་ཐ་དམ་ཚིག་ཏེ་གཙོ་བོ་བཏོན་ཏེ་འབད་མི་གི་མི་སེར་ཅིག་ཨིན། དེ་ནང་བསྟུན་ནི་ལས་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཀ་ཆེན་ཅིག་ལམ་སྲོལ་འདི་བདག་འཛིན་འབད་དགོཔ་སྦེ་ཨིན་པས། ཨ་ནི་སྦེ་འབདཝ་ད་ལུ་ང་བཅས་ར་བརྡ་བརྒྱུད་ནང་ཕར་ག་ཅི་ར་བཏང་ས་ཅི་རུང་ལམ་སྲོལ་དང་མཐུན་ག་མི་མཐུན་ག། རྒྱལ་ཁབ་ཀྱི་ཏེ་ད་བདེ་སྲུང་རང་བཙན་གཅིག་མཐུན་གཅིག་སྒྲིལ་ལུ་གནོད་ག་མི་གནོད་ག་ཏེ་བལྟ་ནི་གི་འགན་ཁུར་འདི་གཅིག་འདི་ཏེ་གཙུག་སྡེ་འདི་བིག་མང་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཁྲིམས་འདི་ཧེ་མ་ལས་བརྩམས་ད་སྦེ་དེང་སང་གི་ད་རེས་ནངས་པ་འཕྲུལ་རིག་གི་གོང་འཕེལ་འདི་ཏེ་ད་ལོ་དང་ལོ་སྦེ་མེན་པར་ཟླཝ་དང་ཟླཝ་གི་ནང་འཁོད་ནང་ར་ཏེ་གནམ་མེད་ས་མེད་འགྱུར་བཅོས་སྦོམ་འགྱོ། དེ་ནང་བསྟུན་ནི་ལས་བཅོས་རིག་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཚུ་གི་ལས་ཏེ་ཁ་ཙ་ཁ་ཉིནམ་ཨིན་ན་ཅིག་ང་བཅས་ར་ཐིམ་ཕུག་ལུ་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་འབདཝ་ད་མར་ཨོ་ལ་ཁ་གི་ཏེ་ས་གོ་ནང་ལུ་ཆུ་འོང་ས་ལུ་དེ་འཕྲལ་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་ནང་ལས་སྦེ་འབད་ག་ལས་དེ་ནང་ལུ་ཏེ་གྲུ་བཙུགས་མི་རྩལ་རྐྱབ་སྟེ་བཙུགས་ཉ་མར་ལས་ཐོན་སྦེ་བཟོ་འབདཝ་ད་ལུ་ད་ཤེས་མི་གིས་འབད་བ་ཅིན་ཏེ་ཨ་དེ་མི་གིས་བཟོ་བཟོཝ་མས་ཟེར་མི་ཅིག་ཧ་གོ་ནི་མས། མ་ཤེས་མི་གིས་འབད་བ་ཅིན་ཏེ་ཝའི་དེ་ད་ཐེར་པ་རི་ཨིན་མས་ཟེར་བའི་ག་བཟུམ་སྦེ་མནོ་བསམ་བཏང་ཞིནམ་མནོ་བསམ་བཏང་ནི་གི་ཉེན་ཁ་ཡང་གནམ་མེད་ས་མེད་སྲིད་ནི་མས་ལགས། ཨ་ནི་འབདཝ་ད་ད་མ་པ་ལས་མེདཔ་བཟོ་ཚུགས་ག་ཟེར་བ་ཅིན་ཏེ་བཟོ་མི་ཚུགས་ལགས། ཏེ་ད་འཕྲུལ་རིག་གི་མེན་རུང་འཛམ་གླིང་ནང་ལུ་རྒྱལ་ཁབ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ནང་ལུ་ཡང་དེ་གི་གདོང་ལེན་སྟབས་མ་བདེཝ་གནམ་མེད་ས་མེད་ཐོན་ཏེ་འདུག། དེ་འབདཝ་ད་སྔོན་འགོག་ང་བཅས་ཀྱིས་མི་ལུ་གོ་བ་བརྡ་སྤྲོད་འབད་དགོཔ་འདི་ཚུ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཨ་ནི་འབདཝ་ད་ཁ་ཙ་ང་ར་གི་གྲོས་དོན་ནང་ལུ་ཡང་ད་ལྟོ་ཡོད་མི་གི་ཁྲིམས་འདི་གིས་ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་སྟབས་མ་བདེཝ་འདི་ཚུ་ལུ་གབ་མ་ཚུགསཔ་བཟུམ་ཅིག་འབད་བ་ཅིན་ཁྲིམས་འདི་འཕྲི་སྣོན་འབད་དགོ་འདི་འབད་རུང་འབད་རུང་འཕྲི་སྣོན་ནང་བཙུགས་གནང་ཟེར་བའི་གི་ཁ་ཙ་ང་ར་གི་གྲོས་དོན་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་མ་གཞི་ད་ཅི་མེ་འདི་ཆུང་དུས་ལས་སེལ་བ་ཅིན་མ་འོངས་པའི་གི་ཉེན་ཁ་འདི་དེ་གིས་སྔོན་འགོག་དང་བཀག་ཐབས་འབད་ཚུགས་པའི་གི་ལོ་རྒྱུས་ཧམ་ཆ་ཅིག་ད་ཅི་ལས་འཐུས་མི་གིས་གསུངས་དེས་ཟེར། གཞི་འདི་གུ་བཟུང་སྟེ་གིས་སྦེ་ར་ཞུ་དགོ་ནི་མས་ཟེར། ཏེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཟེར་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་བའི་གི་མིང་གཏམ་སྙན་གྲགས་ཚུ་འཛམ་གླིང་ཐེམ་ཐད་ཁ་ལས་ཕར་ཁྱབ་སྟེ་གིས་སྦེ་ཡོད་ཟེར། ཏེ་ལོགས་གཅིག་ཁ་ལས་འཕྲུལ་རིག་གི་འགྱུར་བ་ཚུ་ཡང་ང་བཅས་ར་གི་རྒྱལ་ཁབ་ནང་དགོཔ་ཏན་ཏན་ཨིན་པས་ཟེར། དེ་དང་བསྟུན་བསྟུན་པའི་གི་ལག་ལེན་འདི་ད་རེས་དུས་ཚོད་སྟབས་གཅིག་ཁར་སྦེ་འགྱོ་མ་ཚུགས་པ་ཅིན་ཏེ་ལོག་ཤུལ་ལས་དེ་བཟུམ་མའི་གི་ཉེན་ཁ་སྦོམ་སུ་སྦོམ་སུ་ཐོནམ་ད་ལུ་ཉེན་ཁ་འདི་འདྲ་མི་འདྲ་ལེ་ཤ་ཐོན་འོང་ཟེར་མི་འདི་ང་བཅས་ར་གིས་མནོ་བསམ་བཏངམ་ཨིན་པས་ཟེར། དེ་འབདཝ་ད་ནཱ་གྲོས་དོན་ཕུལ་མི་ནཱ་ཨིནམ་ལས་བརྟེན་ཏེ་གིས་སྦེ་ད་ལྟོ་ཨ་ནི་བཟུམ་མའི་གི་ཉེན་ཁ་འདི་ང་བཅས་ཀྱིས་ད་ལྟོ་ལས་ར་བཀག་ཐབས་ཀྱི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་གདོང་ལེན་འབད་མ་ཚུགས་པ་ཅིན་མ་འོངས་པའི་ནང་ལུ་ང་བཅས་ར་གི་ཆོས་དང་ལམ་སྲོལ་ལུ་འབད་རུང་འདྲ་མི་སྡེ་ནང་འབད་རུང་དེ་དང་བསྟུན་བསྟུན་པའི་གི་ཉེན་ཁ་འདྲ་མི་འདྲ་ག་ཅི་ར་ཐོན་ནི་ཨིན་པས་ག་ཟེར་ཁ་གསལ་རྐྱབ་ནི་གི་གོ་སྐབས་ཅིག། ལགས་ལགས། ད་མ་གཞི་གི་འདི་ག་ར་གིས་མཁྱེན་དོ་འོང་ལགས། ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་བ་མེད་ལགས། དེ་ནང་ལུ་མི་རློབས་ཀྱི་གྱངས་ཁ་ལས་བཅད་པ་ཅིན་མི་འབུམ་བདུན་དང་སྟོང་ཕྲག་50དེ་ཅིག་ར་མས་ལགས། ད་ན་ཧིང་དཔེ་བཟུམ་ཅིག་སྦེ་ཞུ་བ་ཅིན་ཚ་གྱང་འདི་འབྲུག་མི་ག་ར་ལུ་ལང་ལངམ་སྨོ་ལགས། ང་བཅས་བཙག་འཐུ་གི་རིམ་པ་འདི་མཇུག་བསྡུ་ཞིནམ་ལས་ཏེ་ད་གཞན་སྡེ་བཞི་གིས་འདི་དེ་སྦེ་སྟོནམ་མ་རུངམ་ཅིག་ཨིན་པས། ཏེ་འཐུས་མི་བཙག་འཐུ་གྲུབ་མ་གྲུབ་པའི་གི་ཏེ་ངོ་རྟགས་ཧོནམ་དང་ཨ་ནི་སྦེ་བཅའ་མ་འདྲཝ་མ་འདྲཝ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་ཁྲ་འདི་ནང་ཨ་ནི་སྦེ་བཀལ་འབདཝ་ད་ལུ་ང་ར་ལུ་འདི་གནམ་མེད་ས་མེད་བློ་ཕམ་བྱུང་ཡི་ལགས། ཨ་ནི་འབདཝ་ད་ལུང་ཕྱོགས་ཅིག་འགྱོ་དོ་བཟུམ་སྦེ་ལགས། རྒྱལ་ཁབ་ནང་ལུ་མི་སེར་འབུམ་བདུན་དེ་ཅིག་སྦེ་མིན་ནུག། ང་བཅས་ལུ་གཅིག་སྒྲིལ་དང་གཅིག་མཐུན་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་མི་འབུམ་བདུན་བརྒལ་བ་མིན་ནུག་ས་ལུང་ཕྱོགས་དབྱེ་བ་ཕྱེ་མི་རིགས་དབྱེ་བ་ཕྱེ་འབད་ད་པ་ཅིན་འདི་ཏེ་ང་བཅས་ཀྱི་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་འགྲུབ་ཚུགས་པར་ལཱ་ཁག་ཅིག་འོང་ལགས། དེ་གི་ནང་དོན་ཉིད་ལས་ད་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལུ་སྟབས་བདེཝ་མ་བདེཝ་འདི་ཏེ་ད་ཚབས་ཆེན་ཅིག་གུ་ག་དེ་སྦེ་འགྱུར་ཏེ་ཡོདཔ་ཨིན་ན་འདི་ག་ར་གིས་མཁྱེན་ས་ཨིན། ང་བཅས་ར་གནས་ཚུལ་གསར་ཤོག་དེ་བཟུམ་སྦེ་ནཱ་འབྲུག་རྒྱང་བསྒྲགས་ཀྱི་གནས་ཚུལ་ནང་ཕར་ཐོན་ཏེ་ལ་ལུ་རང་སྲོག་བཅད་པའི་གི་ལ་ལུ་ང་བཅས་ར་སེམས་ཁམས་ཀྱི་ནད་གཞི་ཐོབ་པའི་གི་ད་ཨ་ནི་སྦེ་འབདཝ་ད་ད་ལྟོ་ལས་འབད་མ་ཚུགསཔ་སྦེ་འབད་བ་ཅིན་ཏེ་ད་ལྟོ་ཨ་ནི་གི་ཁ་ཙ་ཕར་ནང་སྲིད་བློན་པོ་གིས་གསུངས་ཏེ་ཏེ་ད་དེ་གི་སྟབས་བདེཝ་མ་བདེཝ་གྱངས་ཁ་ག་དེ་སྦེ་ཐོན་ཏེ་ཡོདཔ་ཨིན་ན། ཤེས་རིག་བློན་པོ་གིས་གསུངས་ཏེ་སློབ་གྲྭ་ནང་ཕར་སྟབས་བདེཝ་མ་བདེཝ་ག་དེ་སྦེ་ཐོན་ཏེ་ཡོདཔ་ཨིན་ན། ཨ་ནི་འབདཝ་ད་སྔོན་འགོག་ཐབས་ཤེས་འདི་ད་ལྟོ་ལས་སྟོན་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ད་ཅི་གསུངས་ཞུ་དོ་བཟུམ་སྦེ་མི་འདི་ཆུང་དུས་ལས་མ་བསད་པ་ཅིན་ད་མ་རིའི་རྒྱལ་པོ་རི་རབ་སྦེ་ཚིག་ཟེར་ཏེ་དེ་ག་ལས་ཏེ་སྐྱེ་ས་སྐྱེ་འོང་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཨ་ནེམ་ཅིག་ལས་ཏེ་ཁ་ཙ་གྲོས་དོན་འདི་འབད་ཚ་ཏེ་ང་ར་སྤྱི་ཚོགས་ཀྱི་འཐུས་མི་ཅིག་སྦེ་འབྲུག་པའི་མི་ཅིག་སྦེ་རྩ་ཁྲིམས་དང་འཁྲིལཝ་ད་ལུ་ང་ར་ལུ་ཕོག་པའི་གི་གཞི་རྟེན་གྱི་འགན་ཁུར་ཅིག་ཨིན་པས། ཏེ་གཞི་རྟེན་གྱི་ཐོབ་དབང་ཅིག་ཨིན་པས། ཏེ་ང་གིས་ཕར་ཕུལ་ཕུལ་ཚོགས་མི་ཡོངས་ཀྱིས་རྒྱབ་སྐྱོར་མཛད་གནང་ཡི། དེ་བཟུམ་སྦེ་ཏེ་ང་ར་གིས་གྲོས་དོན་ཕུལ་ཚར་བའི་གི་ཤུལ་ལུ་ང་ལུ་དགའ་ཚོར་སྐྱེ་མི་ལེ་ཤ་ཐོན་ཡི། ཨ་ནི་འབདཝ་ད་དུས་དང་བསྟུན་བསྟུན་མི་གིས་ཏེ་ད་རེས་ཏེ་ཁྱོད་ཀྱིས་འགོ་བཙུགས་གནང་ཡི། དེ་འབདཝ་ད་འགན་ཁུར་འདི་ད་ང་བཅས་ཀྱི་ཚོགས་ཁང་གི་ཕར་ལས་ཏེ་ང་བཅས་ཀྱིས་འབད་མི་འདི་ཆུང་ཀུ་ཅིག་ཨིན་ལགས། ལགས། ནཱ་ལས་ཕར་ད་ཅིག་ད་འབྲུག་མི་ག་ར་གིས་ཐུགས་བཞེད་གནང་སྟེ་གིས་སྦེ་བཟའ་ཚང་ནང་འབད་བ་ཅིན་ཕ་མ་གི་འགན་ཁུར་ཅིག་འབག་དགོ་ལགས། སློབ་གྲྭ་ནང་འབད་བ་ཅིན་སློབ་དཔོན་གྱི་འགན་ཁུར་ཅིག་འབག་དགོ། ཡིག་ཚང་ནང་ཕར་ཏེ་རང་རང་སོ་རའི་འགན་ཁུར་ཅིག་འབྲུག་པའི་མི་ཁུངས་ཆགས་མི་ཅིག་འབདཝ་ལས་བརྟེན་ག་ར་གིས་གཞི་རྟེན་གྱི་འགན་འཁྲི་ཅིག་ཐེབས་སྦེ་འབག་ཞིནམ་ལས་དང་པ་རང་གི་ལམ་སྲོལ་ལུ་མ་འདོནམ་ཅིག་རྒྱལ་ཁབ་ཀྱི་གཅིག་མཐུན་དང་གཅིག་སྒྲིལ་ལུ་ཕན་ཐོགསཔ་ཅིག་སྦེ་འབད་ཚུགས་པ་ཅིན་ཏེ་འབྲུག་རྒྱལ་ཁབ་འདི་སྔར་ག་ཨིནམ་སྦེ་ཏེ་ང་བཅས་ར་ག་ར་ཏེ་ད་སྤྲིན་པ་ནང་གི་ཉིམ་སྲོ་གངས་པ་ནང་གི་ཆུ་འཐུང་ཟེར་ཏེ་ཞི་བདེ་གི་ངང་ལུ་གནས་ཚུགསཔ་འོང་ཟེར་མནོཝ་མས། དེ་མེན་པ་ཅིན་འདི་ཏེ་ད་དེ་ནང་ལུ་ཏེ་ག་ར་གིས་ད་ནཱ་ལུ་ངོ་རྐྱང་སྦེ་ཐད་རི་བ་རི་སྦེ་དེ་གིས་འབད་དེ་དེ་སྦེ་བཅའ་དེ་ཟེར་ཞུ་མི་དགོ་པས། འབྲུག་མི་ག་ར་གིས་མཁྱེན་ས་ཨིན། ལ་ལུ་གིས་ལུང་ཕྱོགས་དབྱེ་བ་ཕྱེཝ་མས། ལ་ལུ་གིས་མི་རིགས་དབྱེ་བ་ཕྱེཝ་མས། དེ་ནང་དོན་ཉིད་ལས་ལ་ལུ་གིས་མདའ་བཟུང་བཟུངམ་གི་སྐད་འདི་ཏེ་དེ་ནང་ལུ་རྣམ་འགྱུར་མ་འདྲཝ་སྦེ་སྟོན་ཏེ་གིས་སྦེ་གནམ་མེད་ས་མེད་ཡོངས་གྲགས་བཟོ་བའི་སྒང་ལས་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་གཅིག་འདི་ང་བཅས་ར་ཏེ་མི་གི་ལ་ལུ་གིས་མི་རྫུན་མ་བཟོ་སྟེ་གིས་སྦེ་མི་སྡེ་བརྡ་བརྒྱུད་ནང་ཕར་ཁ་བཏང་མི་ཐོན་ནི་འདུག། ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་ག་ཅི་བཟུམ་ར་ཡོད་དེ་འབད་རུང་ད་རིས་ང་གིས་ཕུལ་མི་གྲོས་དོན་བཟུམ་སྦེ་ཡོད་པ་ཅིན་ང་བཅས་མི་སེར་གྱི་སྐུ་ཚབ་སྦེ་སྤྱི་ཚོགས་ནང་ལུ་བཅའ་མར་གཏོགས་དོ། ང་བཅས་ལུ་དྲི་བཀོད་ཀྱི་ལས་རིམ་ཡོད། ང་བཅས་ལུ་ཁྲིམས་བཟོ་གི་འགན་ཁུར་བ་ལྷག་སྟེ་གིས་སྦེ་ང་ད་ཅི་ཞུ་དོ་བཟུམ་སྦེ་ལྟ་རྟོག་གི་འགན་ཁུར་དེ་བཟུམ་སྦེ་དགག་བཤེར་དང་ཚད་མཉམ་གྱི་འགན་ཁུར་ཡོད་པ་ལས་བརྟེན་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་རུང་ཏེ་ང་བཅས་ལུ་ཡི་གུ་གི་ཐོག་ལས་སྦེ་ཞུ་བ་ཕུལ་ན་ང་བཅས་ཀྱིས་ཏེ་འགན་ཁུར་འདི་ང་བཅས་ཀྱིས་འབག་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་གཉིས་སྦེ་མནོ་བསམ་བཏང་དགོ་ནི་མས་ཟེར། གཅིག་འདི་ནཱ་འཐུས་མི་ཁྱོད་ར་གི་ཐུགས་ཀྱི་ས་ཆ་བཞེས་གྲོས་དོན་ཅིག་ཕུལ་ན་ཚུ་འཐུས་མི་ཡོད་ཚད་ཅིག་པ་གིས་རྒྱབ་སྐྱོར་གནང་ཐངས་དང་ས་གི་བཤད་ཐངས་ཚུ་ལྟ་བུ་དང་བཅས་ཡིད་ཆེས་དང་ངོས་ལེན་སྦོམ་སྦེ་བསྐྱེད་ཅི་ཟེར། ཏེ་ལོགས་གཅིག་ཁ་ལས་ད་རེས་རྒྱལ་ཁབ་འདི་གནམ་ལངས་པའི་སྒང་སྦེ་གོང་འཕེལ་ཐལ་བའི་སྒང་གི་རྒྱལ་ཁབ་སྦེ་དེ་ནང་ལུ་གོང་འཕེལ་འགྱོ་དགོ་པ་ཅིན་མེད་ཐབས་མེད་པའི་གི་གཞི་རྟེན་གཙོ་བོ་ཅིག་འདི་བརྡ་དོན་འཕྲུལ་རིག་འདི་ར་ཨིན་པས་ཟེར། ཏེ་བརྡ་དོན་འཕྲུལ་རིག་ཟེར་བའི་སྒང་ལས་ད་ཅི་ནཱ་ལས་ར་བཀའ་གནང་དེ་ལགས། ཉིནམ་གཅིག་བ་ཉིནམ་གཅིག་ཟླཝ་གཅིག་གི་ནང་འཁོད་ལུ་ར་འདྲ་མི་འདྲ་གནམ་མེད་ས་མེད་གོམ་པ་མདུན་དུ་སྤོ། དེ་ལས་འདྲཝ་མ་འདྲཝ་ལེ་ཤ་ཐོན་པའི་སྒང་ལས་གནས་སྟངས་ཨ་ནི་ཚུ་ཤུགས་ཆེ་སུ་ཆེ་སུ་འོང་། མཐུན་རྐྱེན་ཨ་ནི་ཚུ་སྤྱོད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ལུ་ལོགས་གཅིག་ཁ་ལས་ཐུགས་ཀྱི་ས་ཆ་འདི་རང་གི་ལམ་སྲོལ་ལུ་རྒྱལ་ཁབ་ཀྱི་རང་དབང་གཅིག་མཐུན་བདེ་སྲུང་ཚུ་ལུ་ཐུགས་ཀྱི་ས་ཆ་ཡོདཔ་སྦེ་གསུངས་ཏེ། ཨ་ནི་འབདཝ་ད་ལུ་ད་རེས་ཐུགས་ཀྱི་ས་ཆ་ཨ་ནི་བཞེས་མི་འདི་དང་འཕྲུལ་རིག་གི་འགྱུར་བ་ནི་སྟབས་གཅིག་ཁར་སྦེ་འོང་འབདཝ་ད་ལུ་དཀའ་ངལ་དང་ཐབས་ལམ་གཉིས་ཆ་ར་གཅིག་ཁར་སྦེ་འོང་དོ་བཟུམ་ཅིག་ཨིན་པས་ཟེར། དེ་འབདཝ་ད་འཕྲུལ་རིག་གི་འགྱུར་བ་འགྱོ་ཐངས་ཚུ་གཟིགས་འབདཝ་ད་ལུ་ང་བཅས་ར་གིས་ཐབས་ཤེས་བཏོན་མི་འདི་གིས་འདི་ཚུ་སྔོན་འགོག་འབད་ཚུགས་པས་ཟེར། བཀག་ཚུགས་པའི་གི་འོས་འབབ་ཅིག་འོང་ནི་མས་ཟེར་གྱི་ཐུགས་བཞེད་ཅིག་ག་དེ་སྦེ་གནང་ཡི་ག་ཟེར། ད་མ་པ་ལས་འབད་མི་ཆོག། ད་ཕྱི་གླིང་པའི་ཁ་སྐད་ནང་འབད་བེན་ཟེར་སླབ་མི་བཀག་དམ་འབད་ནི་འདི། དེ་འདི་གཅིག་དང་མི་གི་རྣ་བར་ཡང་མི་འཛུལ་ལགས། དེ་ནང་དེ་ཉིད་ལས་འགྲོ་བ་མིའི་དབང་ཆ་ཨིན་པས། དེ་འབད་ཆོག། ང་བཅས་ར་རྩ་ཁྲིམས་ནང་ཡང་བཀོད་དེ་འདུག། འབྲུག་མི་མི་སེར་སྤྱི་ལུ་ཁ་སླབ་ནི་དང་བསམ་འཆར་བཀོད་ནི་གསལ་སྟོན་འབད་ནི་གི་དལ་དབང་འདི་ཏེ་ང་བཅས་ར་རྩ་ཁྲིམས་ནང་ར་ཏེ་བཀོད་དེ་གི་སྦེ་ཕྱི་ལུ་བྱིན་དགོ་པས། དེ་འབདཝ་ད་ཏེ་ད་ཅི་ང་ཞུ་དོ་བཟུམ་སྦེ་ཆོས་ཟབ་ས་ལུ་བདུད་ཟབ་ཟེར། བཟང་པོ་ཅིག་དང་ངན་པ་ཅིག་འདི་ཏེ་གཅིག་ཁར་སྦེ་ར་ཐོན་འོང་ལགས། ཏེ་ག་ཏེ་ར་འབད་དེ་འབད་རུང་ག་ཅི་ར་འབད་དེ་འབད་རུང་ཏེ་དེ་སྦེ་ར་ཐོན་འོང་། དེ་འབདཝ་ད་ལུ་ཏེ་ད་སྟབས་བདེཝ་དང་གཅིག་ཁར་འགྱོ་མི་དང་གཅིག་ཁར་སྟབས་མ་བདེཝ་འདི་ཐོན་པ་ཅིན་དེ་སེལ་ནི་གི་གདོང་ལེན་འབད་ནི་གི་ཐབས་ཤེས་སྟོན་ནི་འདི་ཏེ་ག་ར་རང་སོ་རའི་གི་འགན་འཁྲི་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་འདི་ད་རེས་དེང་སང་ལམ་ལུགས་དང་འཁྲིལ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་འཛམ་གླིང་པར་རིས་སྦུག་ལུ་ཨིན་པས། ད་ཧེ་མ་ཟླཝ་ཟླཝ་སྦེ་འགོར་མི་འདི་ད་རེས་ནངས་པ་ཏེ་དུས་ཡུན་སྐར་མ་གཉིས་གསུམ་དེ་ཅིག་ནང་གི་ནང་ལུ་གནས་ཚུལ་འབད་དེ་འབད་རུང་ག་ཅི་འབད་རུང་ཐོབ་པས་ལགས། དེ་ནང་དོན་ཉིད་ལས་ད་ང་ར་གི་མཐོང་སྣང་ལུ་འདི་ད་ལྟོ་ག་དེ་སྦེ་མཐོངམ་མས་ཟེར་བ་ཅིན་འདི་མེན་སི་ཊིམ་མི་ཌི་ཡ་ཟེར་ང་བཅས་ཀྱི་གསར་ཤོག་དེ་བཟུམ་སྦེ་ནཱ་འབྲུག་རྒྱང་བསྒྲགས་བཟུམ་གྱི་གནས་ཚུལ་མ་འོངམ་ལས་མི་སྡེ་བརྡ་བརྒྱུད་ཀྱི་གནས་ཚུལ་འདི་གནམ་མེད་ས་མེད་ཡོངས་གྲགས་བྱུངམ་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཤེས་མི་མི་གིས་ཡར་སྦེ་སླབ། མ་ཤེས་མི་མི་གིས་མར་སྦེ་སླབ། ཏེ་ནཱ་བརྟེན་རྒྱུ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ནི་ཝི་ཅེཊ་དང་ཊིཀ་ཊོཀ་འདི་གནམ་མེད་ས་མེད་ཡོངས་གྲགས་འགྱོ་དོ་ལགས། ཏེ་ད་འདི་གཡོག་བཀོལ་གནམ་མེད་ས་མེད་འཇམ་ཏོང་ཏོ་སྦེ་ཐ་ན་ཏེ་ཤེས་ཡོན་ག་ནི་མེད་མི་ཅིག་གིས་ཏེ་ལེགས་ཤོམ་སྦེ་ར་ལཱ་འགན་འཐབ་ཤེས་པས་ལགས། ཨ་ནི་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ལ་ལུ་གིས་རོགས་ཀྱི་འདྲ་བཟོ་བཟུམ་འདི་རང་གི་རྣམ་འགྱུར་ཅིག་སྟོན་བཅུག། ལ་ལུ་གིས་དེ་ནང་ལུ་ཏེ་གནམ་མེད་ས་མེད་ཀྱི་ད་ཨ་ནི་རྩ་ཁྲིམས་དང་འཁྲིལ་ཏེ་གིས་སྦེ་གཞི་རྟེན་གྱི་ཐོབ་དབང་ཨིན་ཟེར་ག་ལས་སླབ་བཏུབ་མ་བཏུབ་ག་ར་སླབ། ཨ་ནི་སྦེ་འབདཝ་ད་ལུ་གནས་ཚུལ་ངོ་མ་བརྟན་ཏོག་ཏོ་དང་ཧི་ཧི་སྦེ་ནང་འཁོད་ནང་ར་ཨ་ནི་འདི་ཚུ་ནང་ལུ་ཏེ་མ་བདེ་མི་གཏམ་ཁྲེ་ཁྲེ་སྤེལ་དཔ་མས། དེ་ལས་ལ་ལུ་གིས་ཏེ་ཕེསི་བུཀ་ནང་ཕར་ང་བཅས་ར་མི་ངོམ་རྫུན་མ་བཟོ་སྦེ་ཏེ་མ་རུངམ་སྦེ་གཏམ་སླབ། ཏེ་ཁ་ཙ་ང་བཅས་ར་འཐུས་མི་ཅིག་གིས་ཞུ་ཡི་ལགས་ཕར་ལུ། རང་ལུ་གཞི་རྟེན་གྱི་ཐོབ་དབང་དང་གཞི་རྟེན་གྱི་འགན་ཁུར་ཡོད་དོ་བཟུམ་ཅིག་རང་གི་ཕ་ལུམ་གྱི་མི་འདི་ལུ་ཡང་ཅོག་ར་གཅིགཔ་སྦེ་ཕ་ལུམ་གྱི་མི་འདི་ལུ་གཞི་རྟེན་གྱི་ཐོབ་དབང་ཅིག་དང་གཞི་རྟེན་གྱི་འགན་ཁུར་ཅིག་ཡོད། ཨ་ནི་འབདཝ་ད་རང་གི་ཐོབ་དབང་འདི་གིས་རོགས་ཀྱི་ཐོབ་དབང་འདི་མེདཔ་བཏང་མ་ད་ཟེར། ཨ་ནི་འབདཝ་ད་ད་རིས་ང་བཅས་ར་ནཱ་ད་སློབ་དཔོན་ཕུན་ཚོགས་གཅིག་ཁར་ལས་རིམ་ནང་བཅའ་མར་གཏོགས་འབདཝ་ད་ལུ་གོ་བ་བརྡ་སྤྲོད་བཟུམ་ཅིག་སྦེ་འགྱོ་ནི་མས། མ་མཁྱེནམ་འདི་མེད་ལགས། འབྲུག་པའི་མི་ག་ར་གིས་མཁྱེན་དང་མཁྱེན་བཞིན་པ་ཨིན། ཨ་ནི་འབདཝ་ད་ལུ་ནམ་ར་འབད་རུང་ག་ཅི་ར་འབད་དེ་འབད་རུང་མི་སྡེ་བརྡ་བརྒྱུད་ནང་ལུ་བཏངམ་ད་ལུ་མནོ་བསམ་ཚར་གཉིས་དེ་ཅིག་འདི་ཏེ་ལེགས་ཤོམ་སྦེ་ཏེ་ཐུགས་ཞིབ་གནང་སྟེ་བཏང་གནང་ཟེར། ཏེ་ང་རའི་ཧོངས་ལས་ད་རིས་ད་འབྲུག་པའི་མི་ལུ་གསོལཝ་བཏབ་ནི་ཟེར་རུང་ཨ་ནི་ཟེར་ཞུ་ནི་སྦེ་ཨིན། ལགས་སོ། ད་དཀའ་ངལ་གནས་སྟངས་ས་ཆ་འདི་ཚུ་གུ་ང་བཅས་ཨེམ་ཅིག་སྦེ་བཞག་སྦེ་ཞུ་ད་ནཱ་ལས་ཕར་གྱི་ཐབས་ཤེས་གུ། ད་ཐབས་ཤེས་ཟེརཝ་ད་ལུ་གྲོས་འདེབས་ཕུལ་མི་ཁྱོད་ར་གི་ཁ་ཐུག་ལས་ར་གྲོས་འདེབས་ཁག་ལྔ་དེ་ཅིག་བཀོད་དེ་གིས་སྦེ་འདུག། གྲོས་འདེབས་འདི་ཚུ་གུ་རྒྱབ་སྐྱོར་གནང་སྟེ་གིས་སྦེ་གྲོས་ཆོད་སྦེ་བྱུང་ཡི་ཟེར། ད་ཨིནམ་ད་ལུ་ད་ལྟོ་གྲོས་འདེབས་ཁག་ལྔ་སྦེ་བཀོད་མི་གི་བཅུད་འདི་གཅིག་ཁར་སྦེ་བཏོན་ཚུགས་དགོ་ནི་མས་ཟེར། ཨ་ནི་གྲོས་འདེབས་ཕུལ་མི་ལྔ་པོ་འདི་ཏེ་འབྲེལ་བ་ཡོད་པའི་གི་གཙུག་སྡེ་འབྲེལ་བ་ཡོད་པའི་གི་འགོ་དཔོན་ཚུ་གིས་ཕྱག་འགན་བསྣམས་ཏེ་གིས་སྦེ་འདི་ཚུ་ལག་ལེན་འཐབ་པ་ཅིན་ད་ལྟོ་ཡོད་པའི་གི་དཀའ་ངལ་འདི་མར་ཕབ་ནི་མས་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་ཅི་ག་ཟེར། ད་འགན་ཁུར་ངོ་མ་འདི་འབག་དགོ་མི་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་འབྲུག་བརྡ་དོན་དང་བརྡ་བརྒྱུད་དབང་འཛིན་བིག་མ་ཅིག་འདི་ཁོང་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་གི་ནང་ལུ་ད་ལྟོ་ལག་པ་ལུ་བཅའ་ཁྲིམས་ཡང་འདུག་ཕྱག་ལུ། དེ་ལས་དེ་དང་བསྟུན་བསྟུན་མི་གི་ཏེ་བཅའ་ཡིག་དང་སྒྲིག་གཞི་འདུག། ཨ་ནི་གུ་གནས་ཞིནམ་ལས་ཏེ་ཁ་ཙ་ཕར་ལས་ང་བཅས་ཀྱིས་ང་གིས་ཕུལ་མི་གི་གྲོས་དོན་ཁག་ལྔ་པོ་འདི་གུ་ལུ་ཏེ་གྲོས་ཆོད་ཅིག་འདི་ད་ལྟོ་ཡོད་མི་གི་ཁྲིམས་འདི་ཚུ་ཏེ་དེ་འཕྲོ་ལས་ར་ཏེ་ལེགས་ཤོམ་སྦེ་ར་ད་ད་རིས་མེན་ཟེར་ནངས་པ་ལས་ར་ཏེ་ལེགས་ཤོམ་སྦེ་ར་ཏེ་ལག་ལེན་འཐབ་དགོ་པས་ལགས། དེ་བཟུམ་སྦེ་ང་བཅས་ར་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་381 382 དེ་ལས་476དང་477ནང་ལུ་ཏེ་དེ་ཚུ་གི་ཉེས་པ་འདི་ཉེས་པ་ཡང་ཕྲ་ཉེས་པ་ཉེས་ཕྲ་སྦེ་བཀོད་དེ་འདུག། དེ་ཚུ་ཡང་མི་སེར་ལུ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་འབད་དགོ་པས། དེ་བཟུམ་སྦེ་ཤེས་རིག་ལྷན་ཁག་གིས་འབད་དེ་འབད་རུང་དེ་ཚུ་གི་ཏེ་གནས་སྟངས་ཀྱི་ནང་ལས་ཏེ་སྟབས་བདེཝ་མ་བདེཝ་འབད་ཆོགཔ་མ་ཆོགཔ་རྒྱལ་ཁབ་ནང་ལུ་ཁྲིམས་ག་དེ་སྦེ་ཡོདཔ་ཨིན་ན་ད་མི་སེར་ལུ་གོ་བ་བརྡ་སྤྲོད་ཅིག་འདི་ཏེ་ལེགས་ཤོམ་སྦེ་ར་འབད་དགོ་པས། ཁ་ཙ་གྲོས་དོན་ཅིག་ཨ་ནི་ཅིག་འདི་ང་བཅས་ར་ནང་སྲིད་ལྷན་ཁག་གི་འོག་ལུ་བཀོད་ཁྱབ་བཀའ་འཛིན་གྱིས་ད་ལྟོ་མ་པ་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་འདུག་ལགས། ང་ར་གིས་ཨ་ནི་སྦེ་ཁོང་གི་ཁྱབ་བསྒྲགས་འདི་ཚུ་བལྟ་འབདཝ་ད་ལུ་འབད་ཆོག་པ་གི་ཨ་ནེམ་ཅིག་འབད་མ་ཆོག་པ་གི་ཨ་ནེམ་ཅིག་ཨ་ནི་བཟུམ་འབད་བ་ཅིན་ཉེས་ཁྲིམས་ཨ་ནི་སྦེ་ཕོག་ཟེར་མི་འདི་བཀོད་ཁྱབ་བཀའ་འཛིན་ཏེ་ང་བཅས་ར་Department of Law and Order གི་ཧོངས་ལས་འདི་གནམ་མེད་ས་མེད་ཤུགས་སྦེ་འབད་དེ་ལགས། ཨ་ནི་བཟུམ་སྦེ་ད་ཁྲིམས་སྲུང་གི་ཧོངས་ལས་འབད་དེ་འབད་རུང་ཁོང་ར་གི་ལག་པ་ལུ་བཅའ་ཁྲིམས་ཡོད། ཁོང་ར་གི་ཏེ་ཁྲིམས་དང་འཁྲིལ་འཁྲིལ་གྱི་འདི་ཚུ་དེ་འཕྲོ་ལས་ར་ད་ད་ལྟོ་ལས་ཏེ་གཅིག་ལུ་དགོངས་ཡངས་བཏང་གཉིས་ལུ་དགོངས་ཡངས་བཏང་འབད་བ་ཅིན་ཏེ་ཡར་བསྐྱལ་ཏེ་འབད་རུང་ཨ་ནེམ་ཅིག་མས་ཟེར་ག་ལས་མི་གིས་ཨ་ནི་ཤུམ་ཚུགས་ཏེ་གིས་སྦེ་སྦྱང་བ་ཚུད་པའི་ག་ལས་ཏེ་དེ་ལུ་སྒྲུབ་བྱེད་དང་འཚེར་སྣང་འདི་མི་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ད་གཅིག་གུ་གཅིག་དང་གཉིས་གུ་གཉིས་ང་བཅས་ཀྱིས་ཏེ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ད་ང་བཅས་ད་འབྲུག་པའི་འབྲུགཔ་འབད་ཞིནམ་ལས་ག་ར་ནང་ན་ལུ་ཨ་ནི་ཆོས་སེམས་ཀྱི་ཅིག་འདི་ཨའེ་ད་ཚར་གཅིག་མས་བཞག་ད་ཟེར་བའི་གི་ཨ་ནེམ་ཅིག་འདི་ད་ཁྲིམས་བསྟར་སྤྱོད་འབད་མི་འབད་དེ་འབད་རུང་ག་ར་ལུ་ཨ་ནི་ཅིག་འོང་མས་པ། ཨའེ་ཟེར་མི་འདི་གིས་ར་ཏེ་ཕྱི་གླིང་པའི་ཁ་ནང་འབདན་ཀམ་པ་ལེ་སེནཊ་བཞག་ད་ཝའེ་ཟེར་མི་འདི་གིས་ར་ཏེ་སྐྱེ་ས་ར་ཨ་ནི་གིས་སྐྱེ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདན་གང་ཕོག་ས་གང་དོ་ཕོག་ས་དོ་ད་ལྟོ་ལས་ར་ད་སྒྲིང་སྒྲིང་སྦེ་འབད་དགོཔ་འདི་ཏེ་ང་རའི་ཧོངས་ལས་ད་གསོལཝ་བཏབ་ནི་ཟེར་རུང་ཨ་ནི་ཁ་ཙ་ང་བཅས་ཚོགས་ཁང་ནང་ལས་འབད་དེ་འབད་རུང་ཏེ་ད་འཛོལ་སེལ་མེད་པའི་གི་སྲིད་བྱུས་ཟེར་ད་ཨ་ནི་བཟུམ་སྦེ་ཐོན་མི་འདི་ལུ་འགོ་དང་འགོ་ལས་ར་ཏེ་ད་འཛོལ་སེལ་མེད་པར་སྦེ་ཏེ་ད་ལྟོ་ཡོད་མི་ཁྲིམས་འདི་ཚུ་དེ་འཕྲོ་ལས་ར་ལག་ལེན་འཐབ། དེ་ལས་ད་ལྟོ་ཡོད་མི་གི་ཁྲིམས་འདི་གི་ལག་ལེན་འཐབ་ད་ལུ་བསྟར་སྤྱོད་འབདཝ་ད་ལུ་སྟབས་མ་བདེཝ་ཐོན་པ་ཅིན་ཏེ་དེ་འཕྲོ་ལས་ར་ཏེ་འཕྲི་སྣོན་ནང་བཙུགས་གནང་ཟེར་ཁ་ཙ་གྲོས་དོན་འདི་ཏེ་ད་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན། བཅུད་འདི་ཉེས་ཅན་ལུ་ཡངས་ཆག་མེདཔ་ཅིག་ཉེས་མེད་ལུ་སྡུག་སྦྱོང་མེདཔ་ཅིག་སྦེ་བཀའ་དྲིན་བསྐྱང་དགོ་པས་ཟེར་གཙུག་སྡེ་ཁག་གིས། ད་ཅི་ཨ་ནི་འཛོལ་སེལ་མེད་པའི་གི་སྲིད་བྱུས་ཟེར་ཡངས་ཆག་མེད་པའི་གི་སྲིད་བྱུས་ཅིག་དགོཔ་ཨིན་པས་པ་ལགས། ད་ལྟོ་ནཱ་གི་གྲོས་འདེབས་ཕུལ་མི་ཁག་ལྔ་ནང་ལུ་ཡངས་ཆག་མེད་པའི་གི་སྲིད་བྱུས་འདི་ཨ་ནི་གྲོས་འདེབས་ཚུ་ག་ར་ལག་ལེན་འཐབ་པ་ཅིན་འབྱུང་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རེས་ཞལ་བཞུགས་པའི་གི་གཞུང་གི་ཁ་ཐུག་ལས་ར་དེ་གི་དོན་ལུ་སྲིད་བྱུས་ཅིག་ལོགས་སུ་སྦེ་དགོཔ་སྦེ་མ་གཟིགས་ག་ཟེར། ད་མ་པ་ང་བཅས་ར་གི་ ཕར་ཁ་ཙ་གྲོས་བསྟུན་གྱི་གྲོས་བསྡུར་འབད་ཨ་ནི་འབདཝ་ད་འཐུས་མི་དམངས་ཀྱིས་ར་འབད་དེ་འབད་རུང་ད་ལྟོ་ཡོད་པའི་གི་ཁྲིམས་འདི་གིས་ཧ་ལམ་ཏེ་དགའ་ནི་མས་ཟེར་ཏེ་ཕར་ལུ་ང་བཅས་གྲོས་ཆོད་ཨ་ནི་སྦེ་བྱུང་ཡི། ཨིན་རུང་ད་དེང་སང་འཕྲུལ་རིག་གི་ལམ་ལས་བརྟེན་ཏེ་གིས་སྦེ་ད་ད་རེས་ནངས་པ་འདི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་བཅོས་རིག་ཨ་ནི་འདི་ད་རུང་རྒྱལ་ཁབ་ནམ་ལངས་ལངམ་ནང་ལུ་ཡང་ཏེ་སྟབས་མ་བདེཝ་ཅིག་ཨ་ནི་གིས་ར་བཟོ་དེས་ལགས། ཏེ་ཨིན་རུང་ད་ང་བཅས་ཀྱིས་མ་པ་ལས་མེདཔ་བཟོ་ཚུགས་ག་ཟེར་བ་ཅིན་འདི་ཏེ་ལཱ་ཁག་རྐྱབ་ནི་མས། རང་དབང་དྲག་པའི་གི་རྒྱལ་ཁབ་རང་དབང་ཕྱུག་པའི་གི་ང་བཅས་ར་འབྲུག་རྒྱལ་ཁབ་བ་ཕྱུག་པའི་གི་རྒྱལ་ཁབ་ཀྱིས་དེ་ལུ་ད་ལྟོ་གདོང་ལེན་ཅན་ཅིག་སྦེ་ར་སྡོད་ནུག་ལགས། ཨིན་རུང་ཏེ་ད་ལྟོ་ང་བཅས་ར་གི་ཏེ་ཁྲིམས་འདི་གིས་དགབ་མ་ཚུགས་པ་ཅིན་འདི་ཏེ་དགབ་ཚུགས་ག་མི་ཚུགས་ག་འདི་ཏེ་ཁ་ཙ་ང་བཅས་ཀྱིས་ཕར་ལས་ཏེ་གྲུབ་འབྲས་འདི་ཏེ་ཁ་ཙ་གི་གསུང་གྲོས་ད་ཨ་ནི་གུ་བྱུང་ཡི་ལགས། དགབ་པ་ཅིན་ཨིན་ཅི་མིན་ཅི་ད་ལྟོ་གི་ཁྲིམས་འདི་གིས་ག་ཨིནམ་སྦེ་ར་འབད་དགོ་པས། མ་དགབ་པ་ཅིན་ཏེ་ད་གནས་སྟངས་དང་འཁྲིལ་ཞིནམ་ལས་ཁྲིམས་ག་དེ་སྦེ་བཟོ་དགོཔ་ཨིན་ན་ཨ་ནི་འདི་ཏེ་ལྷན་ཁག་གི་ཧོངས་ལས་འབད་དགོ་པས། ཏེ་ཁ་ཙ་ང་བཅས་ཀྱིས་ཕར་ལས་ཨ་ནི་སྦེ་ཏེ་གྲོས་གཞི་བྱུང་ཡི་ཟེར་ཞུ་ནི་ཨིན། ལགས། ད་འདི་ནང་ལུ་གསུང་གྲོས་ཀྱི་རིམ་པ་ཚུ་གསུང་གྲོས་ཀྱི་བཅུད་འདི་ཚུ་བལྟ་འབདཝ་ད་ལུ་གནས་སྟངས་ལ་ལུ་ཅིག་ནང་འདི་དཔྱེ་འབད་བ་ཅིན་ཀུན་སྤྱོད་དང་མ་མཐུན་པའི་གི་རྣམ་འགྱུར་རེ་འདྲཝ་སྤྱོད་པ་ག་ངམ་སི་སི་རྩུབ་སྤྱོད་ཀྱི་རིགས་འདི་ཚུ་ཏེ་རྩིས་ད་བཏང་མི་ལེ་ཤ་ཐོནམ་ཨིན་པས་ཟེར། ཅིག་འདི་པོར་ནོ་ག་ར་ཕི་ག་ཅི་ལོ་པོར་ནོ་ག་ར་ཕི་ཟེར་ཨིན་སྨོ་ལགས། འདོད་སྤྱོད་ཀྱི། འདོད་སྤྱོད་ཀྱི་ཨིན་པས་པ་ལགས། ཏེ་འདོད་སྤྱོད་ཀྱི་གློག་བརྙན་དང་པར་འདི་ཚུ་གི་ཐད་ཁར་ལྷོདཔ་ད་ལ་ལུ་ཅིག་འདི་གནམ་མེད་ས་མེད་ལང་ཤོར་ཐལ་དོ་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་འདུག་ལགས། ཚོགས་ཁང་ནང་འདི་གནམ་མེད་ས་མེད་ཕྱི་གསལ་ནང་གསལ་རྐྱབ། གནམ་མེད་ས་མེད་གསུང་གྲོས་གནང་ཡང་མ་གནང་ཟེར། ཨིན་དེ་གིས་སྦེ་འབད་རུང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་བཀག་ཚུགསཔ་ཅིག་འོང་ག་ཟེར། ཏེ་ང་འབད་དོ་ང་འབད་མི་ཨིན་ཟེར། ང་གིས་སྦེ་བལྟ་དོ་ཟེར། ང་གིས་དར་ཁྱབ་བཏང་དོ་ཟེར། གདོང་ཁར་ཁས་བླངས་ཀྱི་སྒོ་ལས་ཐོན་མི་ག་ཡང་མི་འོང་ཟེར། མང་ཤོས་ཅིག་གསང་བ་སྦེ་རང་རྐྱངམ་ཅིག་སྦེ་སྡོདཔ་ད་ཨ་ནི་ཚུ་གི་ཐད་ཁར་འགྱོཝ་ད་ད་ལྟོ་ཤུགས་འདི་ཕྱི་གླིང་པའི་གི་ཁ་ཐུག་ལས་ཕྱི་ཁ་ལས་སྦེ་འོང་པའི་ཡོདཔ་ཅིག་ཁ་ལས་ང་བཅས་ར་གི་ནང་དོན་ཡང་ཐོན་ནི་གི་ཉེན་ཁ་ཚུ་ཏེ་ཡོདཔ་སྦེ་ས་ཆ་ཤེས་མི་ལེ་ཤ་འདུག་ཟེར། ཨ་ནི་འབདཝ་ད་འདི་ཚུ་གི་ཐད་ཁར་ལྷོདཔ་ད་ལུ་ག་དེ་སྦེ་ཅིག་གཟིགས་ཅི་ག་ཟེར། ད་ནཱ་གིས་གསུང་དོ་བཟུམ་སྦེ་ད་འདོད་སྤྱོད་ཀྱི་རིགས་འདི་ཚུ་ང་གིས་བལྟ་དོ་ང་གིས་འབད་དོ་ཟེར་མི་འདི་ཏེ་ད་དེ་སྦེ་ཏེ་དམངས་ཁ་ལུ་ཐོན་སྦེ་སླབ་མི་དང་ཞུ་མི་འདི་ག་ཡང་མི་ཐོན་མས། ཨིན་རུང་ད་ནི་མི་སྡེ་བརྡ་བརྒྱུད་ནང་ཕར་ང་བཅས་ཀྱི་སྤྱིར་བཏང་གི་མཐོང་ཚུལ་ལུ་བལྟ་འབདཝ་ད་འདི་གནམ་མེད་ས་མེད་ཡོངས་གྲགས་འགྱོ་དེས་པ་ལགས། ཏེ་སྟབས་བདེ་ཏོག་ཏོ་སྦེ་ཏེ་ནཱ་གི་པར་རིས་འདི་ཚུ་ཕར་བཏང་ཕར་གྱི་པར་རིས་འདི་ཚུ་ཚུར་བཏང་། དེ་བཟུམ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རེ་རེ་གཉིས་གཉིས་ཏེ་ད་ང་བཅས་ཕོ་སྐྱེས་ཅིག་འབད་འབདཝ་ད་ལུ་ཁྲེ་ཁྲེ་སྡེ་ཚན་ཝི་ཅེཊ་གུ་རུབ་ནང་ཕར་ཡོད་འབདཝ་ད་ཏེ་ག་མེད་གོ་མེད་བཏང་མི་རེ་ལེ་ཤ་ཐོནམ་མས་ལགས། ང་བཅས་ར་འབྲུག་ནང་འཁོད་ལུ་ཡང་ཏེ་ད་སྨད་འཚོང་ཟེར་སླབ་མས་སྨོ་ལགས། དེ་ཚུ་ཡང་མེད་ཟེར་སླབ་མས། ཏེ་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་འདི་ཏེ་ད་ལྟོ་ཨ་ནི་འདི་ཏེ་གནམ་མེད་ས་མེད་ཉེན་ཁ་ཅན་ཅིག་གུ་འགྱུར་ཏེ་འདུག་ཟེར་ཞུ་ནི་ཨིན། དེ་ཚུ་ཡང་རུང་མེད་ཐབས་མེད་པ་འབད་དོ་མས་ལགས། ང་བཅས་ཀྱི་ཀུན་གསལ་གསར་ཤོག་གི་ནང་ཕར་ཁོང་གི་གསུང་རེ་ཏེ་ལྷབ་བལྟ་འབདཝ་ད་ལུ་ལ་ལུ་མེད་ཐབས་མེད་པ་ར་ཏེ་ཨ་ནི་སྦེ་འབད་མི་རེ་ཐོནམ་མས། ཨ་ནི་སྦེ་འབདཝ་ད་ལུ་འདོད་སྤྱོད་ཀྱི་རིགས་འདི་རོགས་མར་རྒྱལ་ཁབ་ཨིན་ཌི་ཡ་བཟུམ་ཅིག་འབད་བ་ཅིན་འདི་ང་བཅས་དང་ཕྱདཔ་ད་གནམ་མེད་ས་མེད་རྒྱལ་ཁབ་སྦོམ་དཔལ་འབྱོར་གྱིས་འབད་དེ་འབད་རུང་མར་ལུ་སྟབས་བདེ་དྲགས་ག་ཅི་ར་འབད་དེ་འབད་རུང་ཁོང་ར་གིས་ལྕོགས་ཁོང་ར་གིས་གྲུབ་པས། ཨ་ནི་བཟུམ་གྱི་རྒྱལ་ཁབ་ནང་ལུ་ཡང་དང་པ་ཨ་ནི་བཟུམ་འདི་ཁ་ཙ་ང་བཅས་ར་ཕར་གངས་ཟུར་སྨན་དཔྱད་ཀྱི་འཐུས་མི་གིས་ཞུ་ཡི། ཆུ་སྙོགས་མ་འོང་མི་འདི་ཀ་ཁ་ལས་ར་བཅད་ད་པ་ཅིན་དེ་གིས་མར་གནོད་པ་མི་རྐྱབ་ཟེར། ཏེ་རྒྱལ་ཁབ་ནང་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨིན་ཊར་ནེཊ་སར་བིསི་པྲོ་བའི་ཌར་འདི་ཏེ་ད་ང་ར་གིས་ཤེས་པ་གིས་འདི་ཏེ་ང་བཅས་ར་ཁོང་འབྲུག་བརྒྱུད་འཕྲིན་དང་ཏེ་བཀྲ་ཤིས་ཀྱི་བརྒྱུད་འཕྲིན་འདི་ཨིན་པས། ཨ་ནི་འདི་ཚུ་གི་ཏེ་ཡོངས་འབྲེལ་འདི་ཁོང་གིས་བཀྲམ་སྤེལ་འབདཝ་ལུ་བརྟེན་ཏེ་ཁོང་གིས་ཨ་ནི་འདི་ཨིན་ཊར་ནེཊ་སར་བིསི་པྲོ་བའི་ཌར་འདི་ཚུ་གིས་འགོ་དང་འགོ་ལས་ར་ཏེ་ཨ་ནི་ཆུ་སྙོགས་མ་འདི་ཀ་ཁ་ལས་ར་བཅད་ད་པ་ཅིན་འདི་གནམ་མེད་ས་མེད་མར་མི་སྡེ་ནང་ལུ་ཁྱབ་སྤེལ་འགྱོ་མི་ཚུགས་ཟེར་ཞུ་ནི་ཨིན་ལགས། དེ་གི་ནང་ལས་ད་ཨ་ནི་བཟུམ་གྱི་དཀའ་ངལ་འདི་ག་ཅི་འདུག་ཟེར་བ་ཅིན་འདི་ཏེ་ད་ང་བཅས་ད་རེས་ནངས་པ་ད་ཨ་ཁུ་གིས་ཁོང་ར་གི་བུ་ཡ་ཟེར་སླབ་མས་སྨོ་ལགས། ཨ་ནི་བཟུམ་ཚུ་ལུ་ཏེ་ད་འདོད་སྤྱོད་ཀྱི་འབད་འབདཝ་སྟབས་བདེཝ་མ་བདེཝ་ཐོན་ཐོནམ། བཟའ་ཚང་ནང་ལུ་སྟབས་བདེཝ་མ་བདེཝ་ཐོན་ཐོནམ། ཨ་ནི་བཟུམ་འདི་ཚུ་ག་ར་མ་པ་བྱུང་ས་གི་རྩ་བོ་འདི་ཚུ་ད་ཨ་ནི་བཟུམ་གྱི་པར་རིས་དང་བཅོས་རིག་ལས་བརྟེན་ཏེ་ར་ཨིན་ཟེར་མནོཝ་མས་ལགས་ང་འབད་ནི་འདི། ཏེ་མིག་གིས་མ་མཐོང་མིག་ཏོ་སྐྱིབས། རྣམ་ཅོ་གིས་མ་མཐོང་རྣམ་ཅོ་སྐྱིབས་ཟེར་ང་བཅས་ར་ད་དང་ཕུ་གི་ཏེ་སླབ་སྲོལ་ཅིག་འདུག། ཏེ་ཨ་ནི་འདི་ཚུ་ག་ཅི་ར་མཐོང་འབདཝ་ད་ཏེ་མི་གི་སེམས་འབད་ག་ལས་ཏེ་དཀྲུགས་ཞིནམ་ལས་ཏེ་ཁྲེ་ཁྲེ་ང་བཅས་ར་མི་རྒན་ཤོས་ཀྱིས་མར་ལོ་ན་ཆུང་ཀུ་ལོ་7 དང་8 འབད་མི་ཏེ་ང་བཅས་ཀྱིས་ད་ཕྱི་གླིང་པའི་ཁ་ནང་འབད་རེཔ་རྐྱབ་པའི་ལོ་ཟེར་གོ་མི་འདི་ཚུ་ག་ར་ཨ་ནི་བཟུམ་ད་རེས་ནངས་པ་མི་སྡེ་བརྡ་བརྒྱུད་ཀྱི་ཐོག་ལུ་འབད་འབདཝ་ད་ལུ་མི་གི་སེམས་ལང་ཤོར་ཐལ་ཞིནམ་ལས་ཏེ་མི་གི་སྤྱོད་པ་མེདཔ་བཏང་མི་འདི་འདི་ཚུ་ག་ར་ཨ་ནི་ལས་བརྟེན་ནི་ཨིན་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་རེས་ཀྱི་དུས་ཚོད་འདི་ཨ་ནེམ་ཅིག་སྦེ་ཚངམ་ཨིན་པས་ཟེར་ང་ར་གི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་མེད་ལགས། ནཱ་འཐུས་མི་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ གདངས་བཟུམ་ཅིག་སྦེ་མི་སེར་ལུ་ནཱ་ལས་རིམ་གཟིགས་མི་ཚུ་ལུ་མ་བཏུབ་བཏུབ་སྦེ་ཞུ་གནང་དེས་ཟེར། ནཱ་འཐུས་མི་གིས་ཞུ་མི་ཚུ་ཐུགས་ཁར་བསྣམས་ཏེ་གིས་སྦེ་ཨིན་རུང་གི་འཐུས་མི་གཅིག་གིས་ཞུ་བའི་དེ་འབདཝ་ད་ང་བཅས་ར་རྒྱལ་ཁབ་གཅིག་གི་དཀའ་ངལ་ཨིན་པས། མི་སྡེ་གཅིག་གི་དཀའ་ངལ་མེན་ཟེར། ང་བཅས་ར་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་རང་གི་རྒྱལ་ཁབ་ཀྱི་ཆོས་དང་ལམ་སྲོལ་རང་གི་རྒྱལ་ཁབ་ཀྱི་སྒྲིག་ལམ་ཆོས་གསུམ་རང་གི་རྒྱལ་ཁབ་ཀྱི་བཟའ་བཅའ་འགྲོ་གསུམ་ཚུ་ལུ་མནོ་བསམ་བཏང་སྟེ་གིས་སྦེ་དེ་ཚུ་བཏུབ་མ་བཏུབ་དེ་མི་རང་རང་སོ་སོ་གིས་ཏེ་ཐུགས་ཁར་བསྣམས་ཏེ་གིས་སྦེ་སེམས་ཀྱི་ཚོར་སྣང་གི་སྒོ་ལས་སྤང་ནི་ག་ཅི་ཨིན་ན་ང་བཅས་ར་གིས་ལག་ལེན་འཐབ་དགོཔ་ག་ཅི་ཨིན་ན་ཚུ་སེམས་ཁར་བཞག་སྟེ་གིས་སྦེ་འབད་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནཱ་བྱོན་གནང་མི་ལུ་བཀའ་དྲིན་ཆེ། ལགས་སོ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་ BTS ཚུན་ HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714888དང་ཐད་ཀར་ཨང་407དེ་ལས་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། གློག་འཐེན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་ BYD Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡེ་ཚན་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་Bhutan Overseas JINZAI, Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལྷ་ཁང་དང་མཆོད་རྟེན་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་ནང་སྲིད་ལྷན་ཁག་གིས་ལམ་སྲོལ་དང་རྒྱལ་རབས་ཀྱི་རྩ་ཆེ་ཧིང་གུ་གཞི་བཞག་སྟེ་དབྱེ་ཁག་སྦེ་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་ད་རེས་གཞུང་ལུ་མི་རྒན་རྒས་ཚུ་ལྟ་སའི་ས་གོ་རྐྱབ་ནི་གི་འཆར་གཞི་མེད་རུང་གནད་དོན་འདི་བསྟུན་གྲོས་འབད་ནི་གི་དོན་ལུ་གཞུང་གི་ཧོངས་ལས་རྒྱབ་སྐྱོར་ཡོད་ཟེར་ཞུ་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་དཔལ་འབྱོར་ཡར་དྲག་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་གཞི་རྟེན་མཁོ་ཆས་ཚུ་སྒྲིག་ནི་ལུ་གཙོ་བོ་བཏོན་དགོ་པའི་སྐུལ། ད་གནས་ཚུལ་ཁ་གསལ། རྒྱལ་ཁབ་ནང་གི་ལྷ་ཁང་དང་མཆོད་རྟེན་ཚུ་བྱིན་རླབས་ཅན་དང་རྩ་ཆེ་ཏོག་ཏོ་འབདཝ་ལས་དེ་ཚུ་ཉེན་སྲུང་འབད་དེ་ཡོད་རུང་ཨརཝ་ཤོར་ནི་དང་མེ་རྐྱེན་བཟུམ་མའི་རང་བཞིན་གྱི་རྐྱེན་ངན་ཚུ་གིས་གནོདཔ་བཀལ་ནིའི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་ནང་སྲིད་བློན་པོ་གིས་ཞུ་མི་ནང་བྱིན་ཅན་གྱི་ས་གོ་དེ་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་རྒྱལ་ཁབ་ནང་འཁོད་ཀྱི་ལྷ་ཁང་དང་མཆོད་རྟེན་ཚུ་ཁོང་རའི་ལམ་སྲོལ་དང་རྒྱལ་རབས་ཀྱི་རྩ་ཆེ་ཧིང་གུ་གཞི་བཞག་སྟེ་དབྱེ་ཁག་སྦེ་བཟོ་དོ་ཟེར་ཨིན་མས། ཧེ་མའི་ལོ་12ནང་ལྷ་ཁང་དང་མཆོད་རྟེན་1300ལྷགཔ་ཅིག་ཨརཝ་ཤོར་ཡོདཔ་ད་དེ་ལས་བརྟེན་དུས་ཅི་ལས་གཞུང་གིས་ཁག་ཆེ་བའི་བྱིན་ཅན་གྱི་ས་གོ་ཚུ་དབྱེ་ཁག་སྦེ་བཟོ་ནི་འགོ་བཙུགས་ནུག། ཏེ་རྒྱལ་ཁབ་ནང་འཁོད་ཀྱི་ལྷ་ཁང་དང་མཆོད་རྟེན་ཚུ་ཡང་རྩ་ཆེ་ཧིང་གུ་གཞི་བཞག་སྟེ་དབྱེ་བ་ཕྱེ་དོ་ཡོདཔ་ཨིན་མས། དེ་ཡང་ལྷ་ཁང་221དང་མཆོད་རྟེན་1600ལྷགཔ་ཅིག་གཙོ་རིམ་ཅན་དང་ལྷ་ཁང་དང་མཆོད་རྟེན་སྟོང་ཕྲག་ལྷགཔ་ཅིག་རྒྱལ་ཡོངས་དང་མི་སྡེའི་གནས་ཚད་ཁར་ཁག་ཆེ་ཏོག་ཏོ་ཨིནམ་སྦེ་ངོས་འཛིན་འབད་ནུག། རྒྱལ་གཞུང་འབྲུག་གི་འགག་སྡེ་དང་ང་བཅས་ར་ནང་སྲིད་ལྷན་ཁག་གཅིག་ཁར་སྡོད་དེ་སྦེ་ད་ཨ་ནི་བཟུམ་གྱི་ང་བཅས་ཀྱི་ལྷ་ཁང་གི་དབྱེ་བ་འདི་ཚུ་ཕྱེ་ཚུགསཔ་འདྲཝ་ཅིག་འབད་བ་ཅིན་ད་རུང་རྒྱལ་གཞུང་འབྲུག་གི་འགག་སྡེ་ལུ་ཏེ་ཁོང་གིས་ང་བཅས་ར་གི་མཆོད་རྟེན་འདི་ཚུ་ཨར་སྐྱོན་ཤོར་བའི་གི་དུས་ཚོད་ལུ་ཏེ་ད་ཁོང་ར་གིས་དེ་ནང་ལུ་ལྟ་རྟོག་འབད་ནི་ལུ་ཕན་ལེགས་ཤོམ་སྦེ་ཐོགས་པས་ཟེར་སླབ་ཞིནམ་ལས་ད་ང་བཅས་ཀྱིས་ཨ་ནི་ཐོ་བཀོད་འདི་ཚུ་འབད་ནི་གི་དེ་སྦེ་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། ལྷན་ཁག་གིས་ནང་རྟེན་གཙོ་བོ་ཚུ་གི་སྐོར་ལས་ཁ་གསལ་སྦེ་ཐོ་བཀོད་འབད་དོ་ཡོདཔ་མ་ཚད་དཀོན་གཉེར་ཚུ་གིས་ནང་འཁོད་རྐྱེན་ངན་བཀག་ཐབས་དང་བྱ་ངན་སྙན་ཞུ་འབད་ཐངས་ཀྱི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། ད་རུང་རྫོང་གཞིས་དང་ལམ་སྲོལ་གྱི་ས་གནས་རྩ་ཆེན་ཚུ་ནང་མེ་གསད་ནིའི་འཕྲུལ་ཆས་དང་ཉེན་བརྡའི་ལམ་ལུགས་ཚུ་བཙུགས་དོ་ཡོདཔ་མ་ཚད་ཉམས་གསོའི་འཆར་གཞི་བརྩམ་ད་ལུ་མེ་རྐྱེན་ལས་ཉེན་སྲུང་འབད་ནིའི་ཐབས་ལམ་ཚུ་ཡང་སྒྲིག་དོ་ཡོདཔ་ཨིན་མས། འཕྲལ་འཕྲལ་ནགས་ཚལ་མེ་རྐྱེན་བྱུང་སྦེ་འབདཝ་ད་ལུ་ནགས་ཚལ་མེ་རྐྱེན་ལས་བརྟེན་ཞིནམ་ལས་ང་བཅས་ཀྱི་ལྷ་ཁང་དགོན་སྡེ་ལུ་མེ་བཤེར་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཕ་ཡར་ལའིན་ཟེར་སླབ་མས། ད་ང་བཅས་ར་རྫོང་ཁ་ནང་འབད་བ་ཅིན་མེ་གི་ར་བ་ཟེར་མེ་ར་བ་ཨིན་པས། ད་ཨ་ནི་གི་མེ་གི་ར་བ་འདི་ཚུ་རྐྱབ་དགོ་པས། ཏེ་ང་བཅས་ར་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་ད་དྲག་ཤོས་རྫོང་དང་ཆ་ཁྱབ་ལུ་ཡིག་ཚང་གི་བཀའ་རྒྱ་དང་ད་ཁྱེད་ཨིན་ཅི་མིན་ཅི་ཏེ་ད་ང་བཅས་ར་གི་ལྷ་ཁང་དགོན་སྡེ་སྐོར་ར་རྐྱབ་སྟེ་སྦེ་འབད་ཞིནམ་ལས་ཏེ་ད་ཕ་ཡར་ལའིན་འདི་བཟོ་དགོ་ཟེར་ཏེ་ཅིག་ང་བཅས་ཀྱིས་ཏེ་ད་ལྟོ་བཀའ་རྒྱ་དང་ཏེ་ལ་ལུ་ཅིག་གིས་ད་ཧ་ལམ་འབད་ཚར་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་བྱིན་ཅན་གྱི་ས་གོ་ཚུ་གི་སྦོ་ལོགས་ཁར་ཆུ་མཛོད་རྐྱབ་ནི་གི་ལཱ་ཚུ་ཡང་འབད་བའི་བསྒང་ར་ཡོད་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་རྩིས་ལོ་2025དང་2026ལོའི་འཆར་དངུལ་བགོ་བཀྲམ་གུ་གྲོས་འདེབས་ཕུལ་མི་ཚུ་རྒྱལ་ཡོངས་ཚོགས་འདུ་གི་ཧོངས་ལས་ཆ་འཇོག་མ་གནངམ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱལ་སྤྱི་གི་སློབ་གྲྭ་གཞི་བཙུགས་འབད་ནི་གི་དོན་ལུ་བགོ་བཀྲམ་འབད་དེ་ཡོད་པའི་འཆར་དངུལ་དེ་ཆ་མེད་གཏང་དགོ་པའི་གྲོས་འདེབས་ཕུལ་ཏེ་དེ་བཟུམ་མའི་ལཱ་དེ་སྒེར་གྱི་ལས་སྡེ་ཚུ་ལུ་འབད་བཅུག་དགོ་པའི་བསམ་འཆར་ཞུ་ཡོདཔ་ཨིན་མས། དེ་མ་ཚད་གཙོ་རིམ་ཅན་གྱི་གོང་འཕེལ་གྱི་མ་དངུལ་ནང་དངུལ་ཀྲམ་ས་ཡ་94བགོ་བཀྲམ་འབད་དེ་ཡོད་མི་དེ་ནང་འདེམས་ཁོངས་རེ་རེ་ལུ་དངུལ་ཀྲམ་ས་ཡ་གཉིས་གཉིས་རེ་ཐོབ་ནི་ཨིན་མི་དེ་ཡང་ཆ་མེད་གཏང་དགོ་པའི་གྲོས་འདེབས་ཕུལ་ནུག། ཏེ་རྩ་ཁྲིམས་ཆེན་མོ་དང་འཁྲིལ་བ་ཅིན་དངུལ་འབྲེལ་གྱི་བཅའ་ཡིག་ཚུ་གུ་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཕུལ་མི་ཚུ་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་ནི་དང་ཡང་ན་ཆ་མེད་གནང་ཆོགཔ་སྦེ་ཡོདཔ་ཨིན་མས། ཏེ་ད་ལས་ཕར་བཅའ་ཡིག་དེ་བཀའ་འཁྲོལ་གྱི་དོན་ལས་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་མས། རྒྱལ་ཡོངས་ཚོགས་སྡེ་གིས་འབྲུག་གི་ནང་ཁྲལ་ཁྲལ་གྱི་དཔྱད་ཡིག་2025ཅན་མ་དེ་མོས་མཐུན་གྱི་ཐོག་ལས་ཆ་འཇོག་གནང་ཡི། ཏེ་དཔྱད་ཡིག་དེ་ནང་ལུ་ཁྲལ་གྱི་ལམ་ལུགས་ཚུ་དུས་མཐུན་བཟོ་ནི་དང་ཁྲལ་ལས་ཟུར་སྡོད་དོ་ཡོད་མི་གི་དཀའ་ངལ་ཚུ་སེལ་དགོ་པའི་ཚུད་དེ་ཡོདཔ་ཨིན་མས། ཏེ་ཚོགས་ཁང་གིས་འབྲུག་གི་མི་དམངས་དངུལ་རྩིས་འཕྲི་སྣོན་བཅའ་ཁྲིམས་2021ཅན་མ་དང་འཁྲིལ་ཏེ་ཁྲལ་གྱི་ལམ་ལུགས་གསརཔ་ཚུ་རྒྱལ་ཡོངས་ཚོགས་འདུ་ནང་ངོ་སྤྲོད་ཕུལ་བའི་ཉིནམ་ལས་བསྟར་སྤྱོད་འབད་ཚུགསཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ནུག། ཏེ་དེ་བཞིན་ད་རེས་ཀྱི་དཔྱད་ཡིག་ནང་ལུ་ལམ་ལུགས་དེ་སང་ཕོད་སྤྱི་ཟླ་དང་པའི་ནང་ལས་བསྟར་སྤྱོད་འབད་ནི་སྦེ་བཀོད་དེ་ཡོདཔ་ཨིན་མས། ཏེ་ད་ལས་ཕར་དཔྱད་ཡིག་དེ་དང་གྲོས་འདེབས་ཚུ་བསྐྱར་བཅོས་ཀྱི་དོན་ལས་ལོག་སྟེ་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིན་མས། རྒྱལ་ཡོངས་ཚོགས་སྡེ་གིས་གཏན་འཇགས་ཀྱི་གསོག་འཇོག་གུ་ལས་སྐྱེད་འབུམ་བཞི་དང་བགོ་བཤའ་གུ་ལས་སྐྱེད་འབུམ་གཉིས་ལས་དམའཝ་སྦེ་ཐོབ་མི་ཚུ་ལུ་ཁྲལ་མི་བཀལ་ནི་སྦེ་ཞལ་འཆམ་ནུག། ཏེ་གནད་དོན་འདི་ཁ་ཙ་འོང་འབབ་ཁྲལ་གྱི་འཕྲི་སྣོན་དཔྱད་ཡིག་གུ་གསུང་གྲོས་གནང་བའི་སྐབས་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་གྲོས་འདེབས་ཕུལ་ཡོདཔ་ཨིན། ཚོགས་ཁང་ནང་འཐུས་མི་ལ་ལུ་ཅིག་གིས་གཏན་འཇགས་ཀྱི་གསོག་འཇོག་དང་བགོ་བཤའ་གུ་ལས་སྐྱེད་ཐོབ་མི་ལུ་དགོངས་ཡངས་ག་ནི་ཡང་མེད་པར་ཁྲལ་བརྒྱ་ཆ་10བཀལ་དགོ་པའི་ཞུ་ཡི། ཨིན་རུང་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ཚོགས་འདུ་གིས་གྲོས་འདེབས་བཀོད་དོ་བཟུམ་སྦེ་གཏན་འཇགས་ཀྱི་གསོག་འཇོག་དང་བགོ་བཤའ་གུ་ལས་སྐྱེད་འབུམ་གསུམ་ལས་དམའཝ་སྦེ་ཐོབ་མི་ཚུ་ལུ་ཁྲལ་མི་བཀལ་ནི་ཨིན་མི་དེ་ལུ་རྒྱབ་སྐྱོར་ཕུལ་ནུག། ཏེ་དཔྱད་ཡིག་འདི་བསྐྱར་གྲོས་ཀྱི་དོན་ལས་ལོག་སྟེ་རྒྱལ་ཡོངས་ཚོགས་འདུ་ལུ་ཕུལ་ནི་ཨིནམ་ད་དཔྱད་ཡིག་འདི་དངུལ་འབྲེལ་གྱི་དཔྱད་ཡིག་ཅིག་འབདཝ་ལས་རྒྱལ་ཡོངས་ཚོགས་སྡེའི་ཧོངས་ལས་གྲོས་འདེབས་ཕུལ་མི་ཚུ་ཆ་འཇོག་གནང་ནི་དང་ཡང་ཅིན་ཆ་མེད་བཏང་ནི་ཨིན་ན་འདི་རྒྱལ་ཡོངས་ཚོགས་འདུ་གིས་ཐག་བཅད་ནི་ཨིན་མས། དེ་ལས་དཔྱད་ཡིག་འདི་ཆ་འཇོག་གནང་ཞིནམ་ལས་ཉིནམ་15གི་ནང་འཁོད་བཀའ་གྲོས་ཀྱི་དོན་ལུ་ཕུལ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུ་གི་དྲི་བཀོད་ལས་རིམ་ནང་བློན་ཆེན་གྱིས་ཞུ་མི་ནང་ད་རེས་གཞུང་ལུ་མི་རྒན་རྒས་ཚུ་བལྟ་སའི་གི་ས་གོ་རྐྱབ་ནི་གི་འཆར་གཞི་མེད་ཟེར་ཨིན་མས། ཏེ་ཨིན་རུང་བློན་ཆེན་གྱིས་འབྲུག་མི་ལེ་ཤ་ཅིག་ར་ཕྱི་རྒྱལ་ལུ་དེ་བཟུམ་མའི་གི་སྒེར་གྱི་ཞབས་ཏོག་བྱིན་སའི་ས་གོ་ནང་ལཱ་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་ཤུལ་ལས་འབྲུག་ལུ་ཞབས་ཏོག་འདི་ཚུ་འགོ་བཙུགས་ནི་གི་ལཱ་འབད་ཚུགས་ནི་ཨིནམ་ལས་གནད་དོན་འདི་བསྟུན་གྲོས་འབད་དོ་བས་ཟེར་ཞུ་ཡི། རྒྱལ་ཁབ་ནང་སྤྱི་ལོ་2047ལས་མི་རྒན་རྒས་ཀྱི་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། གནད་དོན་འདི་ལུ་གཞི་བཞག་སྟེ་སྐྱེས་མཁར་ཝེ་རིང་ལ་གི་འཐུས་མི་གིས་འབྲུག་ལུ་མི་རྒན་རྒས་ཚུ་བལྟ་སའི་སྒེར་གྱི་ཞབས་ཏོག་འགོ་བཙུགས་ནིའི་སྐོར་ལས་དྲི་བ་ཞུ་ཡོདཔ་ཨིན། ད་རུང་ཕྱི་རྒྱལ་ལས་ཕར་འབད་བ་ཅིན་རུང་རྒན་ཤོས་འདི་ཚུ་གི་དོན་ལུ་ཨོལཌ་ཨེཇ་ཧོམ་ཟེར་ལགས། ཏེ་རང་གི་ད་བཟའ་ཚང་གིས་འབད་རུང་ར་བལྟ་མི་མེད་པ་ཅིན་ཏེ་ཏི་རུ་འདི་རང་གིས་སྤྲོད་ཞིནམ་ལས་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་ར་འདུག་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཡང་ད་གོ་ལེ་གོ་ལེ་སྦེ་ཏེ་ཨ་ནི་བཟུམ་མི་དགོ་ག་ཟེར་བའི་གི་ང་ར་ཏེ་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་གཞུང་གི་ཧོངས་ལས་ད་གོ་ལེ་སྦེ་ང་བཅས་ར་གི་ཨོལཌ་ཨེཇ་ཧོམ་འདི་ཚུ་ཡང་བཟོ་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག། ཨིན་རུང་བློན་ཆེན་གྱིས་ད་རེས་དེ་བཟུམ་མའི་ལཱ་འགོ་ག་ནི་ཡང་མེད་ཟེར་ཞུ་ཡི། ཡང་བསྐྱར་དུ་གཞུང་གི་ཧོངས་ལས་ད་ལྟོ་མེད་ཟེར་ཞུ་ནི། ང་བཅས་ར་གི་འབྲུག་པའི་མི་ཕྱི་རྒྱལ་ལས་ཕར་བཞུགས་མི་ཏི་རུ་ཨོ་ཏོ་ཏོ་སྦེ་གསོག་འཇོག་འབད་བའི་ཁར་ཉམས་མྱོང་ཏེ་ཐོབ་ཚར་མི་ཆ་ཁྱབ་ཀྱིས་ག་དེ་ཅིག་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ལོག་འོང་སྟེ་གིས་སྦེ་ཏེ་ཨ་ནི་བཟུམ་སྦེ་རྒན་ཤོས་ཚུ་ལུ་དམིགས་བསལ་གྱི་ཞབས་ཏོག་བྱིན་ནི་གི་ཏེ་ཚོང་ལཱ་ཐོན་ཏེ་གིས་སྦེ་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་གསུང་གྲོས་གནང་གེ་ཟེར་ཞུ་ནི། ད་རུང་བློན་ཆེན་གྱིས་ད་རེས་རྒྱལ་ཁབ་ནང་དེ་བཟུམ་མའི་ཞབས་ཏོག་བྱིན་སའི་ས་གོ་གཉིས་ཡོད་ཟེར་ཞུ་ཡི། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་མར་ཝང་སི་སི་ནང་ལུ་ཏེ་རྒན་ཤོས་མཚམས་ཁང་དང་དེ་ལས་སྐྱབས་རྗེ་རིན་པོ་ཆེ་མཆོག་གིས་ཏེ་གླིང་མུ་ཁ་ལུ་སྤུ་ན་ཁ་གླིང་མུ་ཁ་ལུ་ཏེ་ཨ་ནི་འདི་ཏེ་རྒན་ཤོས་ཟེརཝ་ད་ལུ་དམིགས་བསལ་དུ་བླམ་ཆོསཔ་ཚུ་གི་དོན་ལུ་ཨིན་མས། ཨ་ནི་རྒན་ཤོས་སྐྱེ་འཕེལ་གླིང་ཏེ་འགོ་བཙུགས་གནང་མི་འདི་ཨ་ནི་གཉིས་རྐྱངམ་ཅིག་ཨིན་ཟེར་ཞུ་ནི་ལགས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྤྱི་ལོ་2022ལུ་རྒྱལ་ཁབ་ནང་མི་རྒན་རྒས་50000ལྷགཔ་ཅིག་ཡོདཔ་སྦེ་བཀོད་ནུག། གྱངས་ཁ་འདི་ཤུལ་མའི་ལོ་གཉིས་ཀྱི་ནང་འཁོད་60000མ་ལངམ་ཅིག་ལུ་ཡར་སེང་འགྱོ་ནི་དང་སྤྱི་ལོ་2047ལས་འབུམ་གཅིག་ལྷགཔ་སྦེ་འོང་ནི་ཨིན་པའི་ཕོ་ཚོད་དཔག་སྟེ་འདུག། ཏེ་ད་རེས་གཞུང་གིས་མི་རྒན་རྒས་ཚུ་གི་དོན་ལུ་ལོ་ལྔའི་འཆར་གཞི་13པའི་ནང་མི་སྡེ་ཉེན་སྲུང་ལམ་ལུགས་གསརཔ་ཅིག་ལག་ལེན་འཐབ་ཚུགས་ནིའི་དོན་ལས་དངུལ་ཀྲམ་ཐེར་འབུམ་གཉིས་བཞག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་སྐབས་ལུ་རྒྱལ་ཡོངས་སྤུས་ཚད་གཙུག་སྡེ་ཅིག་གཏན་འཇགས་སྦེ་བཙུགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་དྲི་བ་ཞུ་བའི་ལན་ལུ་བློན་ཆེན་གྱིས་ཞུ་མི་ནང་བློན་ཆེན་ཡིག་ཚང་གི་འོག་ལུ་ཡོད་མི་སྤུས་ཚད་ཅན་གྱི་ལྟ་རྟོག་ཡིག་ཚང་གིས་བཟོ་སྐྲུན་དང་གཞི་རྟེན་མཁོ་ཆས་གོང་འཕེལ་གྱི་ལས་འགུལ་ཚུ་སྤུས་ཚད་ངེས་གཏན་བཟོཝ་ཨིན་ཟེར་ཞུ་ཡི། དེ་མ་ཚད་ཡིག་ཚང་དེ་འཁོར་ལམ་ཚུ་གི་སྤུས་ཚད་ལྟ་རྟོག་འབད་དེ་ངེས་གཏན་བཟོ་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཅིག་ཨིནམ་ད་ལོ་ལྔའི་འཆར་གཞི་13པ་དེ་མཇུག་བསྡུ་བའི་སྒང་ལས་ཡིག་ཚང་དེ་ཡང་སྒོ་བསྡམ་ནི་ཨིན་ཟེར་ཞུ་ཡི། མ་འོངས་པ་ལུ་རྒྱལ་ཡོངས་སྤུས་ཚད་བརྟག་དཔྱད་ཟེར་ལམ་ལུགས་སྦེ་ར་ང་བཅས་ར་གི་ཡིག་ཚང་སྦེ་ར་གསརཔ་དགོ་པས་ག་ཟེར་བ་ཅིན་ངེ་གི་ཧོངས་ལས་འབད་བ་ཅིན་ཐེ་ཚོམ་ཡོད་ཟེར་ཞུ་ནི། གཙུག་སྡེ་གསརཔ་བཙུགས་ནི་འདི་འཇམ། དེ་ལས་འབདན་ཤུལ་ལས་ང་བཅས་ར་གི་རེ་བ་དང་འཁྲིལ་ཏེ་གིས་ལཱ་འབད་མ་བཏུབ་པ་ཅིན་ཞི་གཡོག་འདི་འཇོན་ཐང་ཅན་དང་ཏེ་ཆུང་ཀུ་སྦེ་བཞག་ནི་གི་ཚབ་མ་གནམ་མེད་ས་མེད་ཏེ་ཕར་གནམ་མེད་ས་མེད་ཕན་ནི་གི་ཉེན་ཁ་ཡོད་ཟེར་ཞུ་ནི། ཀུ་ཝེཊ་ལུ་ཡོད་པའི་འབྲུག་གི་སྐུ་ཚབ་ཡིག་ཚང་དང་འཁྲིལཝ་ད་ད་རེས་མི་ཌལ་ཨིསཊ་གི་ལུང་ཕྱོགས་ནང་སྡོད་མི་འབྲུགཔ་ཚུ་ག་ར་ཉེན་སྲུང་དང་ལྡན་པའི་ཡོད་ཟེར་བཤད་ཅི། ཏེ་གནས་ཚུལ་དེ་ཡང་ཁ་ཙ་ཕྱི་རུ་ཀ་ཊར་ལུ་ཡོད་པའི་ཡུ་ཨེསི་གི་དམག་གི་གནམ་གྲུ་བཞག་སའི་ས་གོ་ནང་ཨི་རན་གྱི་མི་སའིལ་ཚུ་བཀོ་བའི་གི་ཤུལ་ལུ་ཐོབ་ཡོདཔ་ཨིན་མས། ཏེ་ད་རེས་ལུང་ཕྱོགས་དེ་ནང་ལུ་འབྲུགཔ་10000ལྷགཔ་ཅིག་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཕར་ལུ་སྡོད་མི་འབྲུགཔ་དག་པ་ཅིག་དང་ཁ་སླབ་བལྟ་བའི་སྐབས་ཁོང་ཆ་ཁྱབ་ད་རེས་ཨ་རྟག་ཧ་ལུགས་སྦེ་ལཱ་འབད་དེ་ར་ཡོད་ཟེར་ཨིནམ་ད་ལཱ་འབད་སའི་ལས་སྡེ་ཚུ་གིས་ག་དེམ་ཅིག་སྦེ་ཉེན་བརྡའི་སྐད་ཚུ་གོ་བ་ཅིན་ཉེན་སྲུང་གི་སྒྲིག་གཞི་དང་འཁྲིལ་ཏེ་འབད་དགོཔ་དང་ དྲནམ་བཏོན་ཏེ་ར་སྡོད་དགོཔ་སྦེ་བཤད་དེ་ཡོད་ཟེར་ཨིན་མས། ད་རེས་དྲོ་པ་ཀ་ཏར་རྒྱལ་ཁབ་ཀྱི་བདེ་སྒྲིག་གི་ཐོག་ལས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གྲོས་གྲུབ་འབྲས་ལེགས་ཤོམ་ཐོནམ་ལས་ཡུ་ཨེསི་སྲིད་འཛིན་ཌོ་ནལ་ཇེ་ཊརམཕ་མཆོག་གིས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གནང་ཡི། ནཱ་ལས་ཕར་ཡང་རྒྱལ་ཁབ་ཨིས་ར་ཨེལ་དང་ཨི་རན་གཉིས་ཀྱི་བར་ན་དམག་འཛིང་ནམ་ཡང་མི་ཐོན་འོང་ཟེར་བའི་གསུང་བཤད་ཡང་གནང་ཡི། ད་ལྟོ་ཚུན་ཚོད་འབྲུག་པའི་མི་སེར་ལུ་སྟབས་མ་བདེཝ་ག་ནི་ཡང་མ་ཐོན། འབྲུག་གི་ཧོངས་ལས་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་དོ་ཡོད་མི་ལུ་འཛམ་གླིང་དངུལ་ཁང་གིས་ཡིད་ཆེས་ངལ་རངས་ཚུ་བཤད་མི་དང་བསྟུན་དཔལ་འབྱོར་ཡར་དྲག་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་གཞི་རྟེན་མཁོ་ཆས་ཚུ་སྒྲིག་ནི་ལུ་གཙོ་བོ་བཏོན་དགོཔ་སྦེ་བཀོད་ནུག། འབྲུག་རྒྱལ་ཁབ་ཀྱི་མ་འོངས་པའི་འཆར་གཞི་ཚུ་ལེགས་ཤོམ་སྦེ་བརྩམ་ཚུགས་ནི་གི་དོན་ལུ་ད་རེས་ཐིམ་ཕུག་ལུ་སྦེ་འཛམ་གླིང་དངུལ་ཁང་གིས་འབྲུག་གི་གནམ་གཤིས་དང་གོང་འཕེལ་གྱི་སྙན་ཞུ་འདི་གསར་བཏོན་འབད་ཡི། ཏེ་སྙན་ཞུ་འདི་ནང་རྒྱལ་ཁབ་ཀྱི་དཔལ་འབྱོར་འདྲ་མཉམ་སྦེ་ཡར་དྲག་གཏང་ནི་གི་དོན་ལུ་གློག་མེ་ལས་འགུལ་གྱིས་མ་དོ་བར་སོ་ནམ་དང་ནགས་ཚལ་དེ་ལས་ལྟ་བཤལ་ལས་སྡེ་བཟུམ་ཚུ་ལུ་ཡང་གཙོ་བོ་བཏོན་དགོཔ་འདུག་ཟེར་ཨིན་མས། དེ་མ་ཚད་གཞུང་དང་སྒེར་གྱི་ལས་སྡེ་གཉིས་མཉམ་འབྲེལ་འབད་ཞིནམ་ལས་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་ལས་འགུལ་ཚུ་ནང་མ་རྩ་གཞི་བཙུགས་དགོཔ་འདུག་ཟེར་ཨིན་མས། Bhutan needs to consider integrated climate risk management and འབྲུག་རྒྱལ་ཁབ་ཀྱི་གཞི་རྟེན་མཁོ་ཆས་ཚུ་གྲུབ་ད་ལུ་གནམ་གཤིས་ལུ་བརྟེན་པའི་ཉེན་ཁ་འཛིན་སྐྱོང་དང་དཔལ་འབྱོར་ལུ་ཕན་ཐོགས་པའི་གློག་མེའི་ལས་འགུལ་དང་ལྟ་བཤལ་དེ་ལས་གནམ་གཤིས་དང་མཐུན་པའི་སོ་ནམ་དང་ནགས་ཚལ་གྱི་ལཱ་ཚུ་ཡང་སེམས་ཁར་བསྐྱེད་དེ་སྒྲིང་སྒྲི་བཟོ་དགོཔ་འདུག། Hydropower, tourism, climate smart agriculture and forestry. ད་རུང་སྙན་ཞུ་འདི་ནང་རྒྱལ་ཁབ་ནང་རང་བཞིན་དང་གནམ་གཤིས་དང་འབྲེལ་བའི་ལཱ་གཡོག་དང་མ་དངུལ་བཟོ་ནི་གི་འོས་འབབ་ཚུ་ཡོདཔ་སྦེ་བཀོད་ནུག། Civil engineers who play a very critical role in hydro. གློག་མེའི་ལས་འགུལ་ཚུ་ནང་ཆུ་མཛོད་བཟོ་བཀོད་འབད་ནི་གི་དོན་ལུ་ཞི་བའི་བཟོ་རིགཔ་ཚུ་གིས་ཁག་ཆེ་བའི་འགན་ཁུར་འབག་ཚུགས། དེ་བཟུམ་སྦེ་ས་ཁམས་ཁྱད་ཆོས་དང་གནམ་གཤིས་གྲོས་སྟོན་པ་ཚུ་བརྩིས་ཏེ་ང་བཅས་ཀྱིས་ངོས་འཛིན་འབད་ཡོད་པའི་ལཱ་གཡོག་ཚུ་གིས་དཔལ་འབྱོར་ལུ་ལྷན་ཐབས་འབད་ཚུགས། ད་རེས་ཁོང་གིས་དེ་ཚུ་འབད་མི་ཚུགས་པས། ལཱ་འདི་ཚུ་མི་མང་དང་སྒེར་སྡེ་གཉིས་ཆ་ར་གིས་འབད་ཚུགས་པའི་ལཱ་ཨིན། That again is a job that the private and the public sectors both can do. སྙན་ཞུ་འདི་གིས་འབྲུག་ལུ་ནགས་ཚལ་ཚད་འཛིན་འབད་ནི་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ནི་དེ་ལས་དཔལ་འབྱོར་ཡར་དྲག་གཏང་ནི་ལུ་ལམ་སྟོན་འབད་ཚུགས་པའི་རེ་བ་འདུག། They are really a foundational piece to look at both the ཨ་ནི་འདི་གནམ་གཤིས་འགྱུར་བ་ལུ་བརྟེན་པའི་ཉེན་ཁ་དང་གོ་སྐབས་ཚུ་ངོས་འཛིན་འབད་ནི་གི་གོ་སྐབས་ཅིག་ཨིན། ཏེ་གནམ་གཤིས་འགྱུར་བ་འགྱུར་མི་དང་བསྟུན་སྙན་ཞུ་འདི་གིས་སོ་ནམ་དང་ལྟ་བཤལ་གྱི་དོན་ལུ་ཁེ་ཕན་སྦོམ་འབྱུང་། The changes in climate. སྙན་ཞུ་འདི་གིས་གནམ་གཤིས་དང་འབྲེལ་བའི་ལས་འགུལ་གྱི་དོན་ལུ་མ་དངུལ་འཚོལ་ནི་དང་འཛམ་གླིང་དངུལ་ཁང་གིས་ད་ལས་ཕར་འབྲུག་ལུ་གྲོགས་རམ་ག་དེ་སྦེ་ར་འབད་ནི་ཨིན་ན་ལམ་སྟོན་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་ལོག་ཅི་ན་གི་མི་སེར་ཚུ་མི་རབས་ལས་བརྒྱུད་དེ་འཚོ་བ་འདི་ས་ཁ་ལུ་བརྟེན་ཏེ་སྐྱོང་སྡོད་ནུག། ཏེ་ཨིན་རུང་དུས་ཅི་ས་ཁའི་གོང་མར་བབས་སོང་ཡོདཔ་ལས་ད་རེས་ས་ཁ་ལེ་ཤ་ཅིག་ར་བཙོང་མ་ཚུགས་པར་ལ་ལུ་ཅིག་རུལ་དོ་ཡོདཔ་ཨིན་མས། སྐྱེས་ལོ་30ལང་མི་བི་ཀཱཤ་རའི་གིས་ཁོ་རའི་ཕ་མའི་ཤུལ་བཟུང་སྟེ་ལོ་ན་ཆུང་ཀུའི་སྒང་ལས་ས་ཁ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབད་ནུག། ཧེ་མ་འབད་བ་ཅིན་ས་ཁ་གི་ལཱ་འདི་ཁེབ་ས་ཅན་ཅིག་སྦེ་སྡོད་ཡོདཔ་ཨིན་མས། ཏེ་དུས་ཅི་ས་ཁ་གི་གོང་འདི་ཀེ་ཇི་གང་ལུ་དངུལ་ཀྲམ་10གུ་བུད་ཡོད་རུང་ད་རེས་སྐབས་ཅིག་དངུལ་ཀྲམ་20དེ་རེ་གུ་འཛེགས་ཡོདཔ་ཨིན་མས། བི་ཀཱཤ་གིས་ས་ཁ་ཀེ་ཇི་3000དེ་ཅིག་བསྡུ་ཡོདཔ་ད་ད་རེས་འདི་ཚུ་རུལ་དོ་ཡོདཔ་མ་ཚད་ལ་ལུ་ཅིག་གུ་ལས་བཅུ་གུ་ཡང་འཇའ་དོ་ཡོདཔ་ཨིན་མས། ལཱསཊ་ཊའིམ་འབད་བ་ཅིན་གོང་ around 130 ཨ་ནེམ་ཅིག་ཏེ་ད། ཏེ་དུས་ཅི་འབད་བ་ཅིན་འདི་ནཱ་ལས་མར་ཕུན་ཚོགས་གླིང་སྐྱེལཝ་ད་ག་རི་ལག་4་rupees ལེན་འོང་ལགས། ཏེ་ནཱ་ལས་ཁ་ས་ཨིན་མར་ཨ་ནི་ཊའིཔ་ཊའིཔ་སྦེ་འོང་ལགས། ཆུང་ཀུ་སྦོམ་སྦེ། ཏེ་ཆུང་ཀུ་འདི་ཚུ་འདི་མར་སྐྱེལ་རུང་སྐྱེལ་སྦེ་བཙོང་མ་ཚུགས་པར་ལོག་སྟེ་ནཱ་ད་རུང་ལོག་སྟེ་ཨ་ནི་བཟུམ་སྦེ་ར་འབག་དགོཔ་ཐོན་ལགས། ཏེ་ཨ་ནི་བཟུམ་སྦོམ་སྦོམ་གྱི་འདི་ལ་ལུ་ཅིག་12་rupees ཨ་ནི་འབད་ནི་འདི་ཨ་ནི་འདི་ཚུ་འདི་ད་ལྟོ་བཙོང་ཡང་མི་ཚུགས་པས་ལགས། མར་ལེན་ནི་གི་ས་གོ་ཡང་གནམ་མེད་ས་མེད་མིན་འདུག་ལགས། བི་ཀཱཤ་བཟུམ་སྦེ་རམ་དཱན་རའི་གིས་ཡང་ཁྱིམ་གྱི་རྩ་བ་དང་ཞིང་ཁ་ལུ་ས་ཁ་ལེ་ཤ་བསྡུ་སྟེ་བཞག་ནུག། ཏེ་ཁོ་གི་འོང་འབབ་ཀྱི་གཞི་ཟེར་རུང་ས་ཁ་རྐྱངམ་ཅིག་འབདཝ་ལས་སྐྱིན་འགྲུལ་ཚུ་ཡང་ག་དེ་སྦེ་ལོག་བཏབ་ཚུགས་ག་ཟེར་བའི་ཚ་གྱང་ལངས་ཏེ་འདུག། डेटमा 90% चाहिँ अदुवाले नै खानुपर्छ हो। तर ས་ཁ་ལུ་བརྟེན་ཏེ་སྐྱོང་མི་ཨིན། དུས་ཅི་ས་ཁ་ལས་འོང་འབབ་མེད་ནི་དེ་གིས་སྐྱིན་འགྲུལ་ལོག་བཏབ་མ་ཚུགས་པའི་ཁར་ཁྱིམ་ནང་གི་ཇ་སྐྱེད་ཉོ་ནི་དང་ཨ་ལུ་ཚུ་སློབ་གྲྭ་བཏང་ནི་གི་ཟད་འགྲོ་ཡང་ཐོན་མི་ཚུགས་པས། ཧེ་མ་ས་ཁ་ཀེ་ཇི་50བཙོང་པ་ཅིན་ཆུམ་ཀེ་ཇི་50ཐོབ། ད་རེས་ས་ཁ་ཀེ་ཇི་200དེ་ཅིག་བཙོངམ་ད་ལས་བརྒལ་ཆུམ་ཀེ་ཇི་50མི་ཐོབ་པས། 50 केजी अदुवाले 50 केजी चामल साटेर खानु सक्दै थियो। अदुवाको चाहिँ मार्केट एकदमै कम्ती। དུས་ཅི་ས་ཁ་གི་ཚོང་ལམ་མིན་འདུག། དེ་འབདཝ་ལས་ང་བཅས་ཚ་གྱང་ལངས་ཏེ་ཡོད། ཏེ་ཚོང་ལམ་མེད་པའི་སྒང་ལས་ཐོན་སྐྱེད་ཚུ་མེདཔ་ཐལཝ་མས། हेरौँ, अब कति कति तर मार्केटिङ न नै आयस्ता भन्छ अब त्यस्तै हाम्रो मेन དུས་ཅི་གི་གནས་སྟངས་འདི་ནད་ཡམས་ཐོན་པའི་སྒང་བཟུམ་ཨིན་པས། ང་བཅས་ཀྱི་དོན་ལུ་དངུལ་ཐོག་གཙོ་བོ་ར་ས་ག་འདི་ཨིན། མི་ལེ་ཤ་ཅིག་གིས་ས་ག་གི་ལཱ་འབད་ནི་གི་དོན་ལས་སྐྱིན་འགྲུལ་ཡང་ཞུ་རུང་ད་རེས་སྐྱིན་འགྲུལ་ལོག་བཏབ་མ་ཚུགས་པར་འདུག། किनभने अब लोन त अब पाउनु त पायो, तर अब रेट के कमाइबाट गर्छौँ भने चाहिँ अब यो बेसी མི་ཚུ་འཚོ་བ་ར་ས་ག་ལུ་བརྟེན་ཏེ་སྐྱོངམ་ཨིན། ཏེ་དངུལ་ཐོག་གཞན་ཚད་ལུ་དང་ཨ་ལན་ཅི་ཚུ་ལོག་མི་ལེགས་པས། ད་རེས་ས་ག་ཡང་གོང་ལེགས་ཤོམ་མེདཔ་ལས་ག་ར་ཚ་གྱང་ལང་སྟེ་ཡོད། मर्‍यो र अलैँचीहरू अलिअलि थियो पहिले, अहिले ཏེ་ས་ག་གི་གོང་མར་ཕབ་འགྱོ་མི་གི་དོན་དག་ག་ཅི་ཨིན་ན་མི་ཤེས་དོ་ཡོད་རུང་མི་སེར་ཚུ་གིས་སླབ་མི་ནང་དུས་ཅི་རྒྱ་གར་ལས་ས་ག་ཉོ་མི་དག་པ་ཅིག་ར་ཨིན་མས་ཟེར་བཤད་ཅི། ཁོང་གིས་སླབ་མི་ནང་ཆོག་ཐམ་དང་འབྲེལ་བའི་གཡོ་སྒྱུའི་ལཱ་ཚུ་དམ་དམ་སྦེ་ལྟ་རྟོག་འབད་མི་ལུ་བརྟེན་རྒྱ་གར་ལས་ཐོན་སྐྱེད་ཉོ་མི་གྱངས་ཁ་ཡང་ལེ་ཤ་གིས་མར་ཕབ་སོང་ཡི་ཟེར་ཨིན་མས། ང་བཅས་ཀྱིས་ཡར་དང་མར་དྲི་སྦེ་འབདཝ་ད་ལུ་ཧེ་མ་བཟུམ་ཅིག་འབད་བ་ཅིན་ལོ་ཀཱལ་ཝེན་ཌར་ཟེར་སླབ་མས་པ་ལགས། ཏེ་ཡར་གྱི་ག་ཅི་ལོ་ཨིན་ཌི་ཡན་འདི་ཚུ་འོང་སྟེ་ཕུན་ཚོགས་གླིང་ནང་ལས་རོགས་ཀྱི་ལའི་སེནསི་འདི་ཚུ་ལེན་སྦེ་ཁོང་འདི་ཚུ་གིས་ཨ་ནི་ས་ག་འདི་ཚུ་ལེན་དོ་བ་ལགས། ཁོང་ཉོ་དོ་བ་ལགས། ཨ་ནི་འདི་ཚུ་ཡང་ད་ང་བཅས་གཞུང་གི་ལམ་ལུགས་དང་འཁྲིལ་སྦེ་འབདཝ་ད་ལུ་མ་ཐོབ་ཅིག་ཨིན་མས། ཁོང་སོང་ཟེར་སླབ་ད་ལུ་ཨ་ནི་ནང་ལས་ཏེ་ང་བཅས་ཀྱིས་ཏེ་མར་ཀེཊ་མ་ཐོབ་མི་འདི་འདི་ལས་བརྟེན་ཏེ་མེན་ན་ཟེར། ཁོ་གིས་སླབ་མི་ནང་གཞུང་གི་ཁ་ཐུག་ལས་ཐོན་སྐྱེད་འདི་ཚུ་གི་དོན་ལུ་ཚོང་ལམ་འདི་རྒྱ་གར་དང་བང་ལ་དེཤ་གིས་མ་དོ་བར་གཞན་ཁ་ལས་ཕར་འཚོལ་རན་ནུག་ཟེར་ཨིན་མས། ད་རུང་རྒཔོ་གིས་གནད་དོན་འདི་གི་སྐོར་ལས་སོ་ནམ་དང་ནགས་ཚལ་བློན་པོ་ལུ་ཞུ་ཡིག་ཅིག་ཡང་ཕུལ་ཡོདཔ་ཨིན་མས། ད་རེས་མི་སེར་ཚུ་གཞུང་གི་ཁ་ཐུག་ལས་ཐབས་ལམ་སྟོན་ནི་ལུ་སྒུག་པའི་བར་ན་ཁོང་ར་ཟླཝ་ལས་བཅད་དེ་ལཱ་རྩ་འགེངས་ཏེ་འབད་བའི་འབྲས་བུ་ཚུ་རེག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་མང་རྒེད་འོག་གི་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་ཚོང་འབྲེལ་འཐབ་ཚུགས་ནི་གི་དོན་ལས་བཟའ་འཐུང་གི་རིགས་སྣ་ཚོགས་སྦེ་བཟོ་ནི་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྦྱོང་བརྡར་འདི་ཧེ་མ་གི་བདུན་ཕྲག་ནང་ལུ་འགོ་འདྲེན་འཐབ་སྟེ་ཡོདཔ་ད་དེ་ནང་གྲལ་ཁར་གཏོགས་མི་27འོང་ནུག། སྦྱོང་བརྡར་དེ་ནང་གྲལ་ཁར་གཏོགས་མི་ཚུ་གིས་ནང་འཁོད་ལས་ཐོན་པའི་སོ་ནམ་གྱི་ཐོན་སྐྱེད་འབྲུ་སྣ་དང་ཚོད་བསྲེ་དེ་ལས་ཤིང་འབྲས་ཚུ་ལག་ལེན་འཐབ་སྟེ་བཟའ་འཐུང་གི་རིགས་རྣམ་པ་སྣ་ཚོགས་སྦེ་བཟོ་ནི་ལྷབ་ནུག། སྦྱོང་བརྡར་འདི་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བའི་ཡིག་ཚང་ལས་འགོ་དཔོན་ཚུ་དང་འབྲུ་སྣ་དགུ་ཟེར་མི་ལས་སྡེའི་ཇོ་བདག་འདི་གིས་རྒྱབ་སྐྱོར་འབད་དེ་བྱིན་ནུག། ཡོངས་གྲགས་ཚ་ཚིབ་རམ་དང་མི་ལ་འོ་ནུ་བ་ཡུས། ནང་འཁོད་ཀྱི་ཕྱེ་དང་ཨོམ་དེ་ལས་རྒུན་ཆང་ཚུ་ལག་ལེན་འཐབ་སྟེ་ཁབ་ཟས་དང་གུ་རམ་གྱི་རིགས་ཚུ་བཟོ་ཚུགསཔ་ལས་ཐོན་སྐྱེད་ལྷག་ལུས་ཐོན་མི་ཚུ་ཆུད་ཟོས་མ་བཏང་བར་འོང་འབབ་བཟོ་ནི་གི་ལཱ་ཚུ་འབད་བཏུབ་པས། མང་པོ་ར་ཇོས་ཕི་ལ་ལ། འོ་ནུ་འབྲུ་སྣ་དགུ་ཚོང་ནི་མོམ་སེ་དང་འོ་ནུ་པུ་ར། ནཱ་ལུ་འབྲུ་སྣ་ནང་ཚོད་བསྲེ་གི་རིགས་ལེ་ཤ་ཅིག་ར་ཚོངམ་ཨིན་རུང་ཚོང་ལམ་གྱི་སྟབས་མ་བདེཝ་ཡོདཔ་ལས་སོ་ནམ་གྱི་ཐོན་སྐྱེད་ལྷག་ལུས་ཚུ་ནོར་གྱི་ཆགས་སྦེ་བྱིན་ཏེ། ཨིན་རུང་ད་རེས་སྦྱོང་བརྡར་གསརཔ་ཐོབ་མི་ལས་ང་བཅས་ཀྱིས་ཐོན་སྐྱེད་མ་འདྲཝ་ཚུ་བཟོ་ནི་ལྷབ་ཚུགས་ཡི། ག་པ་པུ་ར་འུ་ཐུ་བ་གུ་ཏེ་བི་ནི། ཚོང་འབྲེལ་འཐབ་ས་གི་ས་གོ་ཡང་ང་བཅས་ཁོ་ཕར་འབྲུ་སྣ་དགུ་གི་ཨམ་དང་ཏེ་ང་བཅས་ནཱ་ལས་ཐོན་མི་གི་མི་སེར་དང་གཅིག་ཁར་ལུ་གྲོས་བསྟུན་འབད་ཁོ་ཆ་ཁྱབ་གཅིག་ཁར་ལུ་ཏེ་མཉམ་འབྲེལ་འབད་འབད་གཅིག་གིས་ནཱ་ལས་བཟོ་དེ་ལས་གཅིག་གིས་ཕར་ལུ་བཙོང་འབད་དེ་སྦེ་འབད་ནི་གི་མཐུན་འགྱུར་གྱི་ཡི་གུ་འདི་ཚུ་བཟོ་ད་ལས་ཕར་ལཱ་ཡང་དེ་སྦེ་འབད་ནི་གི་ཏེ་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ལོ་རེ་ཆད་མེད་པར་ལུ་མང་རྒེད་འོག་ལས་འབྲུ་སྣ་མེ་ཊིག་ཊོན་1500དང་ཚོད་བསྲེ་མེ་ཊིག་ཊོན་150དེ་ཅིག་ཐོན་དོ་ཡོདཔ་ཨིན་མས། སྦྱོང་བརྡར་ལས་རིམ་དེ་ལས་བརྟེན་བཟའ་འཐུང་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་དང་སོ་ནམ་པ་ཚུ་གི་འོང་འབབ་བཟོ་ནི་ལུ་ཕན་ཐོགས་བྱུང་སྟེ་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལྷ་ཁང་དང་མཆོད་རྟེན་ཚུ་ཉེན་སྲུང་སྒྲིང་སྒྲི་སྦེ་འབད་ཐབས་ལུ་ནང་སྲིད་ལྷན་ཁག་གིས་ལམ་སྲོལ་དང་རྒྱལ་རབས་ཀྱི་རྩ་ཆེན་ཡི་གུ་གཞི་བཞག་སྟེ་དབྱེ་ཁག་སྦེ་བཟོ་དོ་ཡོདཔ་ཨིན་མས། བློན་ཆེན་གྱིས་ད་རེས་གཞུང་ལུ་མི་རྒན་རྒས་ཚུ་བལྟ་སའི་ས་གོ་རྐྱབ་ནི་གི་འཆར་གཞི་མེད་རུང་གནད་དོན་དེ་བསྟུན་གྲོས་འབད་ནིའི་དོན་ལུ་གཞུང་གི་ཧོངས་ལས་རྒྱབ་སྐྱོར་ཡོད་ཟེར་ཞུ་ཡི། འཛམ་གླིང་དངུལ་ཁང་གི་སྙན་ཞུ་དང་འཁྲིལཝ་ད་འབྲུག་ལུ་དཔལ་འབྱོར་ཡར་དྲག་དང་གནམ་གཤིས་འགྱུར་བ་ལུ་གདོང་ལེན་འབད་ཚུགས་པའི་གཞི་རྟེན་མཁོ་ཆས་ཚུ་སྒྲིང་ནི་ལུ་གཙོ་བོ་བཏོན་དགོཔ་སྦེ་བཀོད་ཡོད། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་ BTSN HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་9ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714888དང་ཐད་ཀར་ཨང་4_27དེ་ལས་ཡོངས་འབྲེལ་འཆར་སྒོ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་གསེར་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། གློག་ཐོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་ BYD Sea Lion 6 ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧེམ་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་ 8-way adjustable སྡེ་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། སོ་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1090ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རང་སོའི་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེའི་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གིས་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2328773 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་ང་བཅས་ར་ལྷ་མི་སྲིད་སྡེ་གི་ཚོགས་ཁང་ནང་ལུ་ཚོགས་ཁང་ཕན་ཚུན་གཉིས་ནང་ལུ་ཏེ་གསུང་གྲོས་ཀྱི་རིམ་པ་ཚུ་ང་བཅས་མི་སྡེ་ལུ་ཕན་པའི་གི་གྲོས་གཞི་ཚུ་སྦུག་ན་བཙུགས་ཏེ་གི་སྦེ་གྲོས་བསྡུར་ཁྲིམས་ཀྱི་དཔྱད་ཡིག་ཚུ་གསུང་གྲོས་གནང་བའི་བསྒང་ར་ཡོད་ཟེར། ད་རེས་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་ཨིནམ་བཟུམ་ཅིག་འབད་བ་ཅིན་ཁ་ཙ་ང་བཅས་ར་མི་སྡེ་ནང་ལུ་ཕར་ཏེ་སྟབས་བདེཝ་མ་བདེ་བའི་གི་གནད་དོན་ཅིག་གུ་གཞི་བཟུང་སྟེ་གི་སྦེ་གྲོས་དོན་གྱི་རིམ་པ་ཅིག་ཕུལ་ཏེ་གི་སྦེ་ཡོད་ཟེར། ད་གྲོས་དོན་འདི་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ཟློས་སྐྱོན་གྱི་གློག་བརྙན་དང་པར་ཨིན་པས། དེ་བཟུམ་སྦེ་ཀུན་སྤྱོད་དང་མ་མཐུན་པའི་གི་སྤྱོད་པ་རྣམ་པ་སྣ་ཚོགས་འབད་མི་དང་དེ་ལས་ཚུལ་དང་མ་མཐུན་རྩུབ་སྤྱོད་ཀྱི་རིགས་འདྲ་མི་འདྲ་ཚུ་ཏེ་འདི་ཚུ་ལུ་བཟོད་བསྲན་མེད་པའི་གི་སྲིད་བྱུས་ཅིག་དགོ་པའི་གི་གྲོས་དོན་ཅིག་འདི་ནང་ལུ་བྱུང་ཡི་ཟེར། ད་ད་རེས་འདི་གུ་གྲོས་བསྡུར་འབད་ནི་གི་དོན་ལུ་དྲི་ལན་འབད་ནི་གི་དོན་ལུ་ང་ར་གི་སྐུ་མགྲོན་འདི་གྲོས་དོན་ཕུལ་མི་གི་འཐུས་མི་ར་ནཱ་བཞུགས་ཏེ་གི་སྦེ་ཡོད་ཟེར། འཐུས་མི་ཁོ་ར་བཟུམ་ཅིག་འབད་བ་ཅིན་སྤྱི་ཚོགས་ཀྱི་འཐུས་མི་བསོད་ནམས་བཀྲ་ཤིས། ད་རེས་བཟུམ་ཅིག་འབད་བ་ཅིན་ལམ་གོང་དབང་ཆེན་གྱི་འཐུས་མི་ཡང་ཨིན་ཟེར། ད་དུས་ཚོད་བཏོན་གནང་ང་བཅས་རྒྱང་བསྒྲགས་ཀྱི་ལས་རིམ་ནང་ལུ་བཅའ་མར་གཏོགས་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་གྲོས་དོན་ཟེར་བའི་སྒང་ལས་དཀའ་ངལ་ཅིག་ལུ་གཞི་བཞག་སྟེ་གི་སྦེ་བཙུགས་དགོ་པས་ཟེར། ད་ད་རེས་ང་བཅས་ར་འཕྲུལ་རིག་ཡར་རྒྱས་འགྱོ་བའི་གི་དུས་ཚོད་ནང་འབདཝ་ད་མི་གཅིག་གིས་འབད་མི་འདི་གཅིག་གི་མིག་ཏོ་ཁ་ལུ་མ་འཇའ། གཅིག་གིས་འབད་མི་འདི་གཅིག་ལུ་མ་བཏུབ་པའི་གི་འདྲ་མི་འདྲ་ཡང་ལེ་ཤ་ཐོནམ་ཨིན་པས་ཟེར། ཨིན་རུང་ཡང་དེ་དང་བསྟུན་ཏེ་སྦེ་གི་གོ་སྐབས་ཡང་ལེ་ཤ་ཐོན་འབདཝ་ད་དང་པ་ར་གྲོས་དོན་མ་ཕུལ་གྱི་ཧེ་མ་ལུ་མི་སྡེ་གི་མཐོང་སྣང་ནང་ལུ་ཐུགས་ཀྱི་ས་ཆ་ཅིག་ག་ཅི་བཟུམ་ཅིག་བཞེས་ཏེ་གི་སྦེ་གྲོས་དོན་ཕུལ་ནི་གི་རང་དབང་བཞག་ཡི་ག་ཟེར་མི་ཅིག་ནི་ཅིག། ལགས་བཀའ་དྲིན་ཆེ་ལགས། སློབ་དཔོན་ཕུན་ཚོགས། ད་རེས་དམིགས་བསལ་གྱི་ཁ་ཙ་ཕར་གྲོས་དོན་ཕུལ་ཏེ་ད་རེས་ད་རུང་ནཱ་ལུ་ཏེ་གོ་བ་བརྡ་སྤྲོད་བཟུམ་ཅིག་ཨིན་པས། གོ་སྐབས་གནང་སྦེ་ཏེ་མི་མང་ལུ་ཏེ་ད་ང་བཅས་ར་བརྗིད་ཏེ་སྦེ་དཔྱེ་གཏམ་ལས་སླབ་ནི་ཡོད། རྨ་ཁ་ཕནམ་ཅིག་རོ་ཁྱི་ཚིལ་ལུ་ཨིན་རུང་འུ་ཟེར། ཏེ་མི་སྡེ་ནང་ལུ་ཕན་ཅིག་ཐོགས་པ་ཅིན་ཟེར་མནོ་སྟེ་གི་ཁ་ཙ་ང་ཕར་གྲོས་དོན་ཅིག་བཙུགས་ཡི་ལགས། ཏེ་གྲོས་དོན་འདི་ང་བཅས་ར་སྤྱི་ཚོགས་ཀྱི་ཏེ་ཐབས་བྱུས་ལེ་ཤ་ཡོད་པའི་གི་ནང་ལས་ཏེ་ཐབས་བྱུས་གཅིག་འདི་ང་བཅས་ར་གྲོས་དོན་ཨིན་ཟེར་ཞུ་ནི་སྦེ་ཨིན། ཏེ་གྲོས་དོན་འདི་བཙུགསཔ་ད་ལུ་ཡང་ཏེ་དེ་ནང་ལུ་ང་བཅས་ར་གི་ཚོགས་ཁང་གི་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་ཡོད། དེ་བཟུམ་སྦེ་བྱ་བའི་གི་གནད་སྤྱོད་ཡོད། འབད་ཆོགཔ་མ་ཆོགཔ་གྲོས་དོན་འདི་ཆ་འཇོག་གྲུབ་མ་གྲུབ་ཀྱི་ཏེ་ལམ་ལུགས་ཟེར་ཡོད། ཨ་ནི་འབདཝ་ད་ང་ར་གིས་གྲོས་དོན་འདི་བཙུགས་ནི་སྦེ་ཏེ་མི་རྗེ་ཚོགས་དཔོན་ལུ་ཕུལཝ་ད་རུང་དང་པ་མི་རྗེ་ཚོགས་དཔོན་གྱིས་ཏེ་གནང་བ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་བཙུགས་དགོ་མི་གི་གནད་དོན་ངོ་མ་འདི་ར་ཏེ་ད་ང་བཅས་ར་ད་རེས་ནངས་པ་འཛམ་གླིང་གཅིག་གྱུར་གྱི་སྦེ་ད་འཛམ་གླིང་ང་བཅས་ར་པ་རི་སྦུག་ལུ་ལྷོདཔ་མས་ལགས། ཏེ་ད་ག་ཏེ་གི་གནས་སྟངས་ང་བཅས་ར་ཏེ་ད་འགྲུལ་འཕྲིན་མོ་བཱའིལ་ནང་ལས་བལྟ་ཚུགས་པས་ཟེར་ཞུ་ནི་སྦེ་ཨིན། དེ་གི་ནང་ལས་ཏེ་ད་རེས་ནངས་པ་ད་དེང་སང་གི་མི་སྡེ་བརྡ་བརྒྱུད་ཀྱི་ཏེ་ད་རིམ་ལུགས་འདི་ཚུ་མ་འདྲཝ་མ་འདྲཝ་མ་འདྲཝ་སྦེ་འོང་བའི་སྒང་ལས་ཏེ་ད་ཆོས་ཟབ་ས་ལུ་བདུད་ཟབ་ཟེར། ཏེ་ཕན་པ་ཡང་གནམ་མེད་ས་མེད་འདུག་ལགས། ཕན་པ་དང་གཅིག་ཁར་ལུ་ཏེ་ད་དེ་དང་དེ་གནོད་པ་ཡང་ལེ་ཤ་འདུག་ལགས། ཏེ་དེ་ཚུ་ང་བཅས་ར་ཕར་བཟའ་ཚང་ནང་ ཞལ་ཐོ་བཏང་བའི་ཞོར་ཁར་དེ་བཟུམ་སྦེ་ཕྱི་ཁ་ལས་ཕར་མི་དང་གཅིག་ཁར་ཕྱད་པའི་གི་ཞོར་ཁར་ང་བཅས་ར་སྤྱི་ཚོགས་ཀྱི་འཐུས་མི་ཆ་ཁྱབ་ཏེ་ལོ་རྒྱུས་རེ་སླབ་སྦེ་འབདཝ་ད་ལུ་ཏེ་ད་རེས་ནངས་པ་གནས་སྟངས་ཨ་ནེ་སྦེ་བལྟ་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ལུ་ལ་ལུ་གིས་ཏེ་ད་ཀུན་སྤྱོད་ཏེ་ད་རྣམ་གཞག་ང་བཅས་ར་གི་ལམ་སྲོལ་ལས་འགལ་བ། དེ་བཟུམ་སྦེ་ལ་ལུ་གིས་ལུང་ཕྱོགས་དབྱེ་བ་ཕྱེ། ལ་ལུ་གིས་མི་རིགས་དབྱེ་བ་ཕྱེ། ཨ་ནི་སྦེ་འབདཝ་ད་ལུ་ཏེ་མེ་འདི་ད་ལྟོ་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ར་བསལ་ཚུགས་པ་ཅིན་ཏེ་ད་དྲག་ནི་མས་ཟེར་མནོ་སྦེ་ང་ར་གིས་མནོ་བསམ་ཅིག་བཏང་། མི་རྗེ་ཚོགས་པའི་ལུ་བཀའ་ཡི་གནང་བ་ཅིག་ཞུ། ཁོ་གིས་ཏེ་རོགས་ཆ་འཇོག་ཡང་འབད་སྦེ་ཏེ་ཚོགས་ཁང་ནང་ལུ་གྲོས་བསྟུན་ཕུལ་ནི་གི་ཏེ་གོ་སྐབས་ཅིག་ཨ་ནི་སྦེ་གནང་གནངམ་ཨིན། གནང་ཚར་བའི་ཤུལ་ལུ་རོགས་ཚོགས་ཁང་ནང་འབད་དེ་འབད་རུང་འཐུས་མི་ག་ར་གིས་ཏེ་རྒྱབ་སྐྱོར་བརྒྱ་ཆ་ལས་བརྒྱ་ཆ་གནང་སྦེ་ཏེ་ད་ཨ་ནི་སྦེ་འབད་བཀའ་དྲིན་བསྐྱངས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་གིས་ཕར་ཕུལ་ཅིག་གྲོས་བསྟུན་ཕུལ་སྦེ་ང་བཅས་ཚོགས་ཁང་ནང་ལས་ཆ་འཇོག་གྲུབ་ཅིག་ཏེ་ཟུར་ཁ་ལུ་མེ་མདའ་རེག་དོ་བཟུམ་སྦེ་ད་ལྟོ་དང་ད་ལྟོ་ཏེ་མི་ལུ་ཁྲིམས་བཀལ་ནི་ལོ་ཟེར་མེན་པར་འབད་ཞིན་ན་ད་ལྟོ་ང་ར་གིས་ཕར་འགོ་བཙུགས་མི་འདི་ཏེ་ཆུང་ཀུ་ཅིག་ཨིན་ལགས། ད་ང་ར་མི་སེར་གྱི་འཐུས་མི་ཅིག་སྦེ་སྤྱི་ཚོགས་ཀྱི་འཐུས་མི་ཅིག་སྦེ་སྤྱི་ཚོགས་ནང་ལུ་ཁྲིམས་བཟོ་གི་འགན་ཁུར་བ་ལྷག་པའི་གི་ང་བཅས་ལུ་ཏེ་ད་ཨོ་ཝར་སའིཊ་ཕང་ཤཱན་ཟེར་ལྟ་རྟོག་གི་འགན་ཁུར་ཅིག་ཡོད། དེ་བཟུམ་སྦེ་ཅེཀ་ཨེནཌ་བེ་ལེནསི་ཟེར་ང་བཅས་ར་དགག་བཤེར་དང་ཚད་མཉམ་གྱི་འགན་ཁུར་ཅིག་ཡོད་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ར་འབྲུག་གི་རྩ་ཁྲིམས་ཆེན་མོ་གི་ཏེ་རྩ་ཚན་བདུན་པ་ནང་ལུ་ཏེ་གཞི་རྟེན་གྱི་ཐོབ་དབང་ཅིག་ཡོད་ལགས། ཏེ་ད་རིས་ནངས་པ་མི་གིས་ད་ཐོབ་དབང་དང་འབྲེལ་འབྲེལ་གྱི་གཞི་རྟེན་གྱི་འགན་ཁུར་འདི་ཏེ་ད་མཁྱེན་མི་མཁྱེན་མི་ར་འདུག། ཏེ་མ་མཁྱེན་མི་མ་མཁྱེན་མི་ར་འདུག་ལགས། ད་ཨ་ནི་སྦེ་འབདཝ་ད་མི་སྡེ་བརྡ་བརྒྱུད་ནང་ལ་ལུ་གིས་མ་མཁྱེན་པར་ཏེ་མཛད་དོ་འོང་། ལ་ལུ་གིས་མཁྱེན་ཏེ་འབད་རུང་ཡང་ཏེ་ཨ་ཙི་རེ་ཏེ་སེམས་བག་ཡངས་ཤོར་སྦེ་ཏེ་མཛད་མཛདཔ་འོང་ག་ཡང་མི་ཤེས་ལགས། ཏེ་ཨིན་རུང་དུས་ཚོད་ད་ལྟོ་ཨ་ནེམ་ཅིག་ཁར་ང་བཅས་ཀྱིས་དྲན་གསོ་ཅིག་ཕུལ་ཚུགས་པ་ཅིན་ཏེ་ང་བཅས་སྤྱི་ཚོགས་ཀྱི་འཐུས་མི་གི་ཏེ་འགན་ཁུར་ཅིག་ཨིན་པས། ཏེ་འབག་སྟེ་གིས་སྦེ་དྲན་གསོ་ཅིག་ཕུལཝ་ད་ལུ་དེ་དང་བསྟུན་བསྟུན་མི་གི་འགན་ཁུར་འདི་སྤྱིར་བཏང་གི་ང་བཅས་འབྲུག་པའི་མི་སེར་ག་ར་ལུ་ཕོགཔ་ཨིན་ལགས། དེ་གི་ནང་ལས་ཏེ་དམིགས་བསལ་གྱི་ཏེ་ད་ཁྲིམས་བདག་འཛིན་འབད་མི་གི་གཙུག་སྡེ་སོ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 ་ཡོད་ལགས། ལྷན་ཁག་སོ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 ་ཡོད། དེ་ཚུ་ལུ་ད་ང་བཅས་ར་འབྲུག་རྒྱལ་ཁབ་འདི་པར་ལི་མེན་ཊ་རི་ཌེ་མོ་ཀི་རེ་སི་ཟེར་སྤྱི་ཚོགས་ཀྱི་འཐུས་མི་གི་འགན་ཁུར་སྤྱི་ཚོགས་ཀྱི་འགན་ཁུར་འདི་ར་ཏེ་ང་བཅས་ཀྱིས་དགག་བཤེར་དང་ཚད་མཉམ་གྱི་མེད་པའི་སྒོ་ལས་ཏེ་ད་ང་བཅས་ཀྱིས་ལྟ་རྟོག་འབད་ནི་གི་འགན་ཁུར་འདི་ང་བཅས་ཀྱིས་ཕོགཔ་འབདཝ་ད་ལུ་ཏེ་དུས་དང་བསྟུན་ཏེ་གིས་ཏེ་འབད་ནི་གི་དུས་ཚོད་ཅིག་རན་ཆི་ནུག་ཟེར་མནོ་སྦེ་ཏེ་ཁ་ཙ་ང་ར་ཨ་ནི་གི་གྲོས་བསྟུན་ཕུལ་ནི་གི་ཏེ་མནོ་བསམ་ད་ཨ་ནི་སྦེ་བཏང་བཏངམ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། ད་ང་བཅས་ར་མི་སྡེ་གི་དཀའ་ངལ་མི་སྡེ་ནང་ལུ་སྟབས་བདེཝ་མ་བདེཝ་ཡོད་པ་ཅིན་ཏེ་སྤྱི་ཚོགས་ཀྱི་འཐུས་མི་ཚུ་གིས་འགན་ཁུར་ཨ་ནི་སྦེ་བསྣམས། ད་རིས་གྲོས་བསྟུན་ཨ་ནི་བཟུམ་མའི་གི་གདོང་ཁར་བཀོ་བཞག་གོ་སྐབས་ཨ་ནི་སྦེ་བཞག་མི་འདི་ང་ར་གི་ཁ་ཐུག་ལས་འབད་རུང་གནམ་མེད་ས་མེད་ངལ་རངས་ཨིན་ཟེར། འཐུས་མི་ཁྱོད་ར་བཟུམ་ཅིག་འབད་རུང་མི་སེར་གྱི་ས་ཆ་དང་མི་སྡེ་གི་དཀའ་ངལ་ཚུ་ལུ་གཞི་བཟུང་སྟེ་གིས་སྦེ་གནམ་མེད་ས་མེད་རྩ་འགེངས་ཕྱག་ཞུ་མི་ཅིག་ཨིན་པས་ཟེར། ད་གསུང་གྲོས་ཀྱི་རིམ་པ་འདི་ཚུ་ང་ར་གིས་མཇལ་ཡི་ལགས། མཇལ་འབདཝ་ད་ལུ་གཅིག་འདི་ད་མ་དང་བསྟུན་པའི་པུ་རེ་ཟེར་རུང་ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་སྦེ་ཏེ་འདི་དང་བསྟུན་བསྟུན་པའི་གི་འབྲེལ་བ་ཡོད་པའི་གི་ཁྲིམས་འདི་ཚུ་གིས་སྔོན་འགོག་འབད་ཚུགས་པའི་གི་ཐབས་ལམ་ཡོད་དེ་གིས་སྦེ་འབད་རུང་བསྟར་སྤྱོད་འབད་ནི་ནང་ལུ་ཐང་ཐིག་ཤོར་ཤོར་བའི་གི་ལོ་རྒྱུས་ས་གི་ཤེས་མི་ལེ་ཤ་ཐོན་ཡི་ཟེར། ཨ་ནི་འབདཝ་ད་ད་རེས་དུས་ཚོད་དང་བསྟུན་འབདཝ་ད་འཕྲུལ་རིག་གི་འགྱུར་བ་འདི་ཚར་གཅིག་བ་ཚར་གཅིག་མང་སུ་མང་སུ་སྦེ་ཐོན། ཏེ་ང་བཅས་ར་གི་ཁྲིམས་འདི་ཚུ་ཧེ་མ་ལས་བརྩམས་བརྩམས་སྦེ་འབདཝ་ད་ཁྲིམས་ཀྱིས་སྦེ་ད་རེས་ཀྱི་གནས་སྟངས་ཚུ་ད་རེས་ཀྱི་སྟབས་མ་བདེཝ་ཚུ་བཀག་ཚུགས་པའི་གི་ཐབས་ཤེས་ཡོདཔ་སྦེ་མ་གཟིགས་ག་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ཁྲིམས་ཡོད་ཟེར་བ་ཧ་ཟེར་རྒྱུ་མིན་འདུག་པ་ལགས། ལག་ལེན་མ་འཐབ་ལས་བརྟེན་ཏེ་གིས་སྦེ་དཀའ་ངལ་ཐོན་མི་གི་གནས་སྟངས་ཡང་ལེ་ཤ་ཡོད་ཟེར། ཨ་ནི་འབདཝ་ད་ཧེ་མ་ཡོད་པའི་གི་ཁྲིམས་དང་ད་རེས་ཀྱི་གནས་སྟངས་ཀྱི་བར་ན་གསར་དུ་ཅིག་ག་དེ་སྦེ་ར་ཐོན་ཏེ་འདུག་ག་ཟེར་མི་ཅིག། ད་ཐད་ཀར་གྱི་ཁྲིམས་ལག་ལེན་འཐབ་ནི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་འདི་ཏེ་འདི་ང་ར་གིས་དབྱེ་བ་ཅིག་མ་དཔྱད་ལགས། དེ་འབདཝ་ད་ལུ་ཁྲིམས་ག་དེ་སྦེ་ཡོདཔ་ཡོད་ག་གི་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ང་བཅས་ར་བིག་མ་གི་ཨེཀཊ་2018ཅན་མ་འདི་ལགས། འབྲུག་བརྡ་བརྒྱུད་དང་བརྡ་དོན་གྱི་ཏེ་བཅའ་ཁྲིམས་2018ཅན་མ་གི་དོན་ཚན་58པ་ནང་ལུ་འདི་ཏེ་འགན་འཁྲི་ཅིག་ཏེ་གཙུག་སྡེ་ཁོང་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ད་མི་སྡེ་བརྡ་བརྒྱུད་ཨིན་ཏེ་འབད་རུང་འདྲ། མེན་སི་ཊ੍రీམ་མི་ཌི་ཡ་ད་རེས་ནཱ་བི་བི་ཨེསི་བཟུམ་འབད་དེ་འབད་རུང་འདྲ། བརྡ་བརྒྱུད་ཀྱི་ད་ཡོངས་འབྲེལ་གྱི་ཐོག་ལས་ཏེ་ག་ཅི་བཟུམ་བཏང་སྟེ་འབད་རུང་དེ་ནང་ལུ་བཏང་བཏུབ་མ་བཏུབ་བཏང་ཆོགཔ་མ་ཆོགཔ་ང་བཅས་ར་རྩ་ཁྲིམས་ནང་ལུ་ཡང་ཏེ་བཀོད་དེ་འདུག་ལགས། གཞི་རྟེན་གྱི་འགན་ཁུར་གཞི་རྟེན་གྱི་ཐོབ་དབང་དེ་ནང་ལུ་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབད་འབདཝ་ད་ཁ་ཙ་ང་ར་ཕར་ཚོགས་ཁང་ནང་ལུ་ཡང་ཞུ་ཡི་ལགས། ང་བཅས་ཀྱིས་གོང་མ་གིས་འོག་མ་ལུ་བརྩི་བཀུར། འོག་མ་གིས་གོང་མ་ལུ་གུས་ཞབས། རྒྱལ་ཁབ་ནང་ག་ཅི་ར་འབད་རུང་ལས་རྒྱུ་འབྲས་ཐ་དམ་ཚིག་ཏེ་གཙོ་བོ་བཏོན་ཏེ་འབད་མི་གི་མི་སེར་ཅིག་ཨིན། དེ་ནང་དོན་ཉིད་ལས་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ཀ་ཆེན་ཅིག་ལམ་སྲོལ་འདི་བདག་འཛིན་འབད་དགོཔ་སྦེ་ཨིན་པས། ཨ་ནི་སྦེ་འབདཝ་ད་ལུ་ང་བཅས་ར་བརྡ་བརྒྱུད་ནང་ཕར་ག་ཅི་ར་བཏང་ས་ཅི་རུང་ལམ་སྲོལ་དང་མཐུན་ག་མི་མཐུན་ག། རྒྱལ་ཁབ་ཀྱི་ཏེ་ད་བདེ་སྲུང་རང་བཙན་གཅིག་མཐུན་གཅིག་སྒྲིལ་ལུ་གནོད་ག་མི་གནོད་ག་ཏེ་བལྟ་ནི་གི་འགན་ཁུར་འདི་གཅིག་འདི་ཏེ་གཙུག་སྡེ་འདི་བིག་མ་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཁྲིམས་འདི་ཧེ་མ་ལས་བརྩམས་ད་འབད། དེང་སང་གི་ད་རེས་ནངས་པ་འཕྲུལ་རིག་གི་གོང་འཕེལ་འདི་ཏེ་ད་ལོ་དང་ལོ་སྦེ་མེན་པར་ཟླཝ་དང་ཟླཝ་གི་ནང་འཁོད་ནང་ར་ཏེ་གནམ་མེད་ས་མེད་འགྱུར་བཅོས་སྦོམ་འགྱོ། དེ་ནང་དོན་ཉིད་ལས་བཅོས་རིག་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཚུ་གི་སྒང་ལས་ཏེ་ཁ་ཙ་ཁ་ཉིནམ་ཨིན་ན་ཅིག་ང་བཅས་ར་ཐིམ་ཕུག་ལུ་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་འབདཝ་ད་མར་ཨོ་ལ་ཁ་གི་ཏེ་ས་གོ་ནང་ལུ་ཆུ་འོང་ས་ལུ་དེ་འཕྲལ་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་ནང་ལས་སྦེ་འབད་བའི་སྒང་ལས་དེ་ནང་ལུ་ཏེ་གྲུ་བཙུགས་མི་རྩལ་རྐྱབ་སྟེ་བཙུགས་ཉ་མར་ལས་ཐོན་སྦེ་བཟོ་འབདཝ་ད་ལུ་ད་ཤེས་མི་གིས་འབད་བ་ཅིན་ཏེ་ཨ་དེ་མི་གིས་བཟོ་བཟོཝ་མས་ཟེར་མི་ཅིག་ཧ་གོ་ནི་མས། མ་ཤེས་མི་གིས་འབད་བ་ཅིན་ཏེ་ཝའི་དེ་ད་ཐེར་པ་རི་ཨིན་མས་ཟེར་བའི་ག་བཟུམ་སྦེ་མནོ་བསམ་བཏང་ཞིནམ་མནོ་བསམ་བཏང་ནི་གི་ཉེན་ཁ་ཡང་གནམ་མེད་ས་མེད་སྲིད་ནི་མས་ལགས། ཨ་ནི་འབདཝ་ད་ད་མ་པ་ལས་མེདཔ་བཟོ་ཚུགས་ག་ཟེར་བ་ཅིན་ཏེ་བཟོ་མི་ཚུགས་ལགས། ཏེ་ད་འཕྲུལ་རིག་གི་མེན་རུང་འཛམ་གླིང་ནང་ལུ་རྒྱལ་ཁབ་གནམ་མེད་ས་མེད་གོང་འཕེལ་འགྱོ་འགྱོཝ་ནང་ལུ་ཡང་དེ་གི་གདོང་ལེན་སྟབས་མ་བདེཝ་གནམ་མེད་ས་མེད་ཐོན་ཏེ་འདུག། དེ་འབདཝ་ད་སྔོན་འགོག་ང་བཅས་ཀྱིས་མི་ལུ་གོ་བ་བརྡ་སྤྲོད་འབད་དགོཔ་འདི་ཚུ་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཨ་ནི་འབདཝ་ད་ཁ་ཙ་ང་རའི་གི་གྲོས་དོན་ནང་ལུ་ཡང་ད་ལྟོ་ཡོད་མི་གི་ཁྲིམས་འདི་གིས་ད་ལྟོ་གི་གནས་སྟངས་ནང་ལུ་ཡོད་པའི་གི་སྟབས་མ་བདེཝ་འདི་ཚུ་ལུ་གབ་མ་ཚུགསཔ་བཟུམ་ཅིག་འབད་བ་ཅིན་ཁྲིམས་འདི་འཕྲི་སྣོན་འབད་དགོ་འདི་འབད་རུང་འབད་རུང་འཕྲི་སྣོན་ནང་བཙུགས་གནང་ཟེར་བའི་གི་ཁ་ཙ་ང་རའི་གི་གྲོས་དོན་ཅིག་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་མ་གཞི་ད་ཅི་མེ་འདི་ཆུང་དུས་ལས་སེལ་བ་ཅིན་མ་འོངས་པའི་གི་ཉེན་ཁ་འདི་དེ་གིས་སྔོན་འགོག་དང་བཀག་ཐབས་འབད་ཚུགས་པའི་གི་ལོ་རྒྱུས་ཧམ་ཆ་ཅིག་ད་ཅི་ལས་འཐུས་མི་གིས་གསུངས་དེས་ཟེར་གཞི་འདི་གུ་བཟུང་སྟེ་གིས་སྦེ་ར་ཞུ་དགོ་ནི་མས་ཟེར། ཏེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཟེར་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཟེར་བའི་གི་མིང་གཏམ་སྙན་གྲགས་ཚུ་འཛམ་གླིང་ཐེམ་ཐེ་ཁ་ལས་ཕར་ཁྱབ་སྟེ་གིས་སྦེ་ཡོད་ཟེར། ཏེ་ལོགས་གཅིག་ཁ་ལས་འཕྲུལ་རིག་གི་འགྱུར་བ་ཚུ་ཡང་ང་བཅས་ར་གི་རྒྱལ་ཁབ་ནང་དགོཔ་ཏན་ཏན་ཨིན་པས་ཟེར། དེ་དང་བསྟུན་བསྟུན་པའི་གི་ལག་ལེན་འདི་ད་རེས་དུས་ཚོད་སྟབས་གཅིག་ཁར་སྦེ་འགྱོ་མ་ཚུགས་པ་ཅིན་ཏེ་ལོག་ཤུལ་ལས་དེ་བཟུམ་མའི་གི་ཉེན་ཁ་སྦོམ་སུ་སྦོམ་སུ་ཐོནམ་ད་ལུ་ཉེན་ཁ་འདི་འདྲ་མི་འདྲ་ལེ་ཤ་ཐོན་འོང་ཟེར་མི་འདི་ཏེ་ང་བཅས་ར་གིས་མནོ་བསམ་བཏངམ་ཨིན་པས་ཟེར། དེ་འབདཝ་ད་ནཱ་གྲོས་དོན་ཕུལ་མི་ནཱ་ཨིནམ་ལས་བརྟེན་ཏེ་གིས་སྦེ་ད་ལྟོ་ཨ་ནི་བཟུམ་མའི་གི་ཉེན་ཁ་འདི་ང་བཅས་ཀྱིས་ད་ལྟོ་ལས་ར་བཀག་ཐབས་ཀྱི་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་གདོང་ལེན་འབད་མ་ཚུགས་པ་ཅིན་མ་འོངས་པའི་ནང་ལུ་ང་བཅས་ར་གི་ཆོས་དང་ལམ་སྲོལ་ལུ་འབད་རུང་འདྲ་མི་སྡེ་ནང་འབད་རུང་དེ་དང་བསྟུན་བསྟུན་པའི་གི་ཉེན་ཁ་འདྲ་མི་འདྲ་ག་ཅི་ར་ཐོན་ནི་ཨིན་པས་ག་ཟེར་ཁ་གསལ་རྐྱབ་ནི་གི་གོ་སྐབས་ཅིག། ལགས་ལགས། ད་མ་གཞི་གི་འདི་ག་ར་གིས་མཁྱེན་དོ་འོང་ལགས། ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་བ་མེད་ལགས། དེ་ནང་ལུ་མི་རློབས་ཀྱི་གྱངས་ཁ་ལས་བཅད་པ་ཅིན་མི་750,000་དེ་ཅིག་ར་མས་ལགས། ད་ན་ཧིང་དཔེ་བཟུམ་ཅིག་སྦེ་ཞུ་བ་ཅིན་ཚ་གྱང་འདི་འབྲུག་མི་ག་ར་ལུ་ལང་ལངམ་འོང་ལགས། ང་བཅས་བཙག་འཐུ་གི་རིམ་པ་འདི་མཇུག་བསྡུ་ཞིནམ་ལས་ཏེ་ད་གཞན་སྡེ་བཞི་གིས་འདི་དེ་སྦེ་སྟོནམ་མ་རུངམ་ཅིག་ཨིན་པས། ཏེ་འཐུས་མི་བཙག་འཐུ་གྲུབ་མ་གྲུབ་པའི་གི་ཏེ་ངོ་རྟགས་ཧོནམ་དང་ཨ་ནི་སྦེ་བཅའ་མ་འདྲཝ་མ་འདྲཝ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་ས་ཁྲ་འདི་ནང་ཨ་ནི་སྦེ་བཀལ་འབདཝ་ད་ལུ་ང་ར་ལུ་འདི་གནམ་མེད་ས་མེད་བློ་ཕམ་བྱུང་ཡི་ལགས། ཨ་ནི་འབདཝ་ད་ལུང་ཕྱོགས་ཅིག་འགྱོ་དོ་བཟུམ་སྦེ་ལགས། རྒྱལ་ཁབ་ནང་ལུ་མི་སེར་700,000་དེ་ཅིག་སྦེ་མིན་ནུག། ང་བཅས་ལུ་གཅིག་སྒྲིལ་དང་གཅིག་མཐུན་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་མི་700,000་བརྒལ་བ་མིན་ནུག་ས་ལུང་ཕྱོགས་དབྱེ་བ་ཕྱེ་མི་རིགས་དབྱེ་བ་ཕྱེ་འབད་ད་པ་ཅིན་འདི་ཏེ་ང་བཅས་ཀྱི་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་འགྲུབ་ཚུགས་པར་ལཱ་ཁག་ཅིག་འོང་ལགས། དེ་གི་ནང་དོན་ཉིད་ལས་ད་རེས་ནངས་པ་མི་སྡེ་བརྡ་བརྒྱུད་ནང་ལུ་སྟབས་བདེཝ་མ་བདེཝ་འདི་ཏེ་ད་ཚབས་ཆེན་ཅིག་གུ་ག་དེ་སྦེ་འགྱུར་ཏེ་ཡོདཔ་ཨིན་ན་འདི་ག་ར་གིས་མཁྱེན་ས་ཨིན། ང་བཅས་ར་གནས་ཚུལ་གསར་ཤོག་དེ་བཟུམ་སྦེ་ནཱ་འབྲུག་རྒྱང་བསྒྲགས་ཀྱི་གནས་ཚུལ་ནང་ཕར་ཐོན་ཏེ་ལ་ལུ་རང་སྲོག་བཅད་པའི་གི་ལ་ལུ་ང་བཅས་ར་སེམས་ཁམས་ཀྱི་ནད་གཞི་ཐོབ་པའི་གི་ད་ཨ་ནི་འབདཝ་ད་ད་ལྟོ་ལས་འབད་མ་ཚུགསཔ་འབད་བ་ཅིན་ཏེ་ད་ལྟོ་ཨ་ནི་གི་ཁ་ཙ་ཕར་ནང་སྲིད་བློན་པོ་གིས་གསུངས་ཏེ་ཏེ་ད་དེ་གི་སྟབས་བདེཝ་མ་བདེཝ་གྱངས་ཁ་ག་དེ་སྦེ་ཐོན་ཏེ་ཡོདཔ་ཨིན་ན། ཤེས་རིག་བློན་པོ་གིས་གསུངས་ཏེ་སློབ་གྲྭ་ནང་ཕར་སྟབས་བདེཝ་མ་བདེཝ་ག་དེ་སྦེ་ཐོན་ཏེ་ཡོདཔ་ཨིན་ན། ཨ་ནི་འབདཝ་ད་སྔོན་འགོག་ཐབས་ཤེས་འདི་ད་ལྟོ་ལས་སྟོན་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ད་ཅི་གསུངས་ཞུ་དོ་བཟུམ་སྦེ་མེ་འདི་ཆུང་དུས་ལས་མ་བསད་པ་ཅིན་ད་མ་རིའི་རྒྱལ་པོ་རི་རབ་སྦེ་ཚིག་ཟེར་ཏེ་དེ་ག་ལས་ཏེ་སྐྱེ་ས་སྐྱེ་འོང་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཨ་ནེམ་ཅིག་ལས་ཏེ་ཁ་ཙ་གྲོས་དོན་འདི་འབད་ཚར་ཏེ་ང་ར་སྤྱི་ཚོགས་ཀྱི་འཐུས་མི་ཅིག་སྦེ་འབྲུག་པའི་མི་ཅིག་སྦེ་རྩ་ཁྲིམས་དང་འཁྲིལཝ་ད་ལུ་ང་ར་ལུ་ཕོག་པའི་གི་གཞི་རྟེན་གྱི་འགན་ཁུར་ཅིག་ཨིན་པས། ཏེ་གཞི་རྟེན་གྱི་ཐོབ་དབང་ཅིག་ཨིན་པས། ཏེ་ང་གིས་ཕར་ཕུལ་ཕུལ་ཚོགས་མི་ཡོངས་ཀྱིས་རྒྱབ་སྐྱོར་མཛད་གནང་ཡི། དེ་བཟུམ་སྦེ་ཏེ་ང་ར་གིས་གྲོས་དོན་ཕུལ་ཚར་བའི་གི་ཤུལ་ལུ་ང་ལུ་དགའ་ཚོར་སྐྱེ་མི་ལེ་ཤ་ཐོན་ཡི། ཨ་ནི་འབདཝ་ད་དུས་དང་བསྟུན་བསྟུན་མི་གིས་ཏེ་ད་རེས་ཏེ་ཁྱོད་ཀྱིས་འགོ་བཙུགས་གནང་ཡི། དེ་འབདཝ་ད་འགན་ཁུར་འདི་ད་ང་བཅས་ཀྱི་ཚོགས་ཁང་གི་ཕར་ལས་ཏེ་ང་བཅས་ཀྱིས་འབད་མི་འདི་ཆུང་ཀུ་ཅིག་ཨིན་ལགས། ལགས། ནཱ་ལས་ཕར་ད་ཅིག་ད་འབྲུག་མི་ག་ར་གིས་ཐུགས་བཞེད་གནང་སྟེ་གིས་སྦེ་བཟའ་ཚང་ནང་འབད་བ་ཅིན་ཕ་མ་གིས་འགན་ཁུར་ཅིག་འབག་དགོ་ལགས། སློབ་གྲྭ་ལྟ་བུ་ནང་འབད་སློབ་དཔོན་གྱིས་འགན་ཁུར་ཅིག་འབག་དགོ། ཡིག་ཚང་ནང་ཕར་ཏེ་རང་རང་སོ་རའི་གི་འགན་ཁུར་ཅིག་འབྲུག་པའི་མི་ཁུངས་ཆགས་མི་ཅིག་འབདཝ་ལས་བརྟེན་ག་ར་གིས་གཞི་རྟེན་གྱི་འགན་འཁྲི་ཅིག་ཐེབས་སྦེ་འབག་ཞིནམ་ལས་དང་པ་རང་གི་ལམ་སྲོལ་ལུ་མ་འདོནམ་ཅིག་རྒྱལ་ཁབ་ཀྱི་གཅིག་མཐུན་དང་གཅིག་སྒྲིལ་ལུ་ཕན་ཐོགསཔ་ཅིག་སྦེ་འབད་ཚུགས་པ་ཅིན་ཏེ་འབྲུག་རྒྱལ་ཁབ་འདི་སྔར་ག་ཨིནམ་སྦེ་ཏེ་ང་བཅས་ར་ག་ར་ ཏེ་ད་སྤྲིན་པ་ནང་གི་ཉིམ་སྲོ་གངས་པ་ནང་གི་ཆུ་འཐུང་ཟེར་ཏེ་ཞི་བདེ་གི་ངང་ལུ་གནས་ཚུགསཔ་འོང་ཟེར་མནོཝ་མས། དེ་མེན་པ་ཅིན་འདི་ཏེ་ད་དེ་ནང་ལུ་ཏེ་ག་ར་གིས་ད་ནཱ་ལུ་ངོ་རྐྱང་སྦེ་ཐད་རི་བ་རི་སྦེ་དེ་གིས་འབད་དེ་དེ་སྦེ་བཅའ་དེས་ཟེར་ཞུ་མི་དགོ་པས། འབྲུག་མི་ག་ར་གིས་མཁྱེན་ས་ཨིན། ལ་ལུ་གིས་ལུང་ཕྱོགས་དབྱེ་བ་ཕྱེཝ་མས། ལ་ལུ་གིས་མི་རིགས་དབྱེ་བ་ཕྱེཝ་མས། དེ་ནང་དོན་ཉིད་ལས་ལ་ལུ་གིས་མདའ་བཟུང་བཟུངམ་གི་སྐད་འདི་ཏེ་དེ་ནང་ལུ་རྣམ་འགྱུར་མ་འདྲཝ་སྦེ་སྟོན་ཏེ་གིས་སྦེ་གནམ་མེད་ས་མེད་ཡོངས་གྲགས་བཟོ་འབད་བའི་སྒང་ལས་གནམ་མེད་ས་མེད་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་གཅིག་འདི་ང་བཅས་ར་ཏེ་མི་གིས་ལ་ལུ་གིས་མི་རྫུན་མ་བཟོ་སྟེ་གིས་སྦེ་མི་སྡེ་བརྡ་བརྒྱུད་ནང་ཕར་ཁ་བཏང་མི་ཐོན་ནི་འདུག། ཨ་ནི་སྦེ་འབདཝ་ད་ལུ་སྟབས་མ་བདེཝ་ག་ཅི་བཟུམ་ར་ཡོད་དེ་འབད་རུང་ད་རིས་ང་གིས་ཕུལ་མི་གྲོས་དོན་བཟུམ་སྦེ་ཡོད་པ་ཅིན་ང་བཅས་མི་སེར་གྱི་སྐུ་ཚབ་སྦེ་སྤྱི་ཚོགས་ནང་ལུ་བཅའ་མར་གཏོགས་དོ། ང་བཅས་ལུ་དྲི་བཀོད་ཀྱི་ལས་རིམ་ཡོད། ང་བཅས་ལུ་ཁྲིམས་བཟོ་གི་འགན་ཁུར་བ་ལྷག་སྟེ་གིས་སྦེ་ང་ད་ཅི་ཞུ་དོ་བཟུམ་སྦེ་ལྟ་རྟོག་གི་འགན་ཁུར་དེ་བཟུམ་སྦེ་དགག་བཤེར་དང་ཚད་མཉམ་གྱི་འགན་ཁུར་ཡོད་པ་ལས་བརྟེན་ཏེ་སྟབས་མ་བདེཝ་ག་ཅི་ར་ཡོད་དེ་འབད་རུང་ཏེ་ང་བཅས་ལུ་ཡི་གུ་གི་ཐོག་ལས་སྦེ་ཞུ་བ་ཕུལ་ན་ང་བཅས་ཀྱིས་ཏེ་འགན་ཁུར་འདི་ང་བཅས་ཀྱིས་འབག་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་གཉིས་སྦེ་མནོ་བསམ་བཏང་དགོ་ནི་མས་ཟེར། གཅིག་འདི་ནཱ་འཐུས་མི་ཁྱོད་ར་གི་ཐུགས་ཀྱི་ས་ཆ་བཞེས་གྲོས་དོན་ཅིག་ཕུལ་ན་ཚུ་འཐུས་མི་ཡོད་ཚད་ཅིག་པ་གིས་རྒྱབ་སྐྱོར་གནང་ཐངས་དང་ས་གི་བཤད་ཐངས་ཚུ་ལྟ་བུ་དང་བཅས་ཡིད་ཆེས་དང་ངོས་ལེན་སྦོམ་སྦེ་བསྐྱེད་ཅི་ཟེར། ཏེ་ལོགས་གཅིག་ཁ་ལས་ད་རེས་རྒྱལ་ཁབ་འདི་གནམ་ལངས་པའི་སྒང་སྦེ་གོང་འཕེལ་ཐལ་བའི་སྒང་གི་རྒྱལ་ཁབ་སྦེ་དེ་ནང་ལུ་གོང་འཕེལ་འགྱོ་དགོ་པ་ཅིན་མེད་ཐབས་མེད་པའི་གི་གཞི་རྟེན་གཙོ་བོ་ཅིག་འདི་བརྡ་དོན་འཕྲུལ་རིག་འདི་ར་ཨིན་པས་ཟེར། ཏེ་བརྡ་དོན་འཕྲུལ་རིག་ཟེར་བའི་སྒང་ལས་ད་ཅི་ནཱ་ལས་ར་བཀའ་གནང་དེ་ལགས། ཉིནམ་གཅིག་བ་ཉིནམ་གཅིག་ཟླཝ་གཅིག་གི་ནང་འཁོད་ལུ་ར་འདྲ་མི་འདྲ་གནམ་མེད་ས་མེད་གོམ་པ་མདུན་དུ་སྤོ། དེ་ལས་འདྲཝ་མ་འདྲཝ་ལེ་ཤ་ཐོན་པའི་སྒང་ལས་གནས་སྟངས་ཨ་ནི་ཚུ་ཤུགས་ཆེ་སུ་ཆེ་སུ་འོང་། མཐུན་རྐྱེན་ཨ་ནི་ཚུ་སྤྱོད་ནི་གི་གོ་སྐབས་ལེ་ཤ་ཐོབ་འབདཝ་ད་ལུ་ལོགས་གཅིག་ཁ་ལས་ཐུགས་ཀྱི་ས་ཆ་འདི་རང་གི་ལམ་སྲོལ་ལུ་རྒྱལ་ཁབ་ཀྱི་རང་དབང་གཅིག་མཐུན་བདེ་སྲུང་ཚུ་ལུ་ཐུགས་ཀྱི་ས་ཆ་ཡོདཔ་སྦེ་གསུངས་ཏེ། ཨ་ནི་འབདཝ་ད་ལུ་ད་རེས་ཐུགས་ཀྱི་ས་ཆ་ཨ་ནི་བཞེས་མི་འདི་དང་འཕྲུལ་རིག་གི་འགྱུར་བ་ནི་སྟབས་གཅིག་ཁར་སྦེ་འོང་འབདཝ་ད་ལུ་དཀའ་ངལ་དང་ཐབས་ལམ་གཉིས་ཆ་ར་གཅིག་ཁར་སྦེ་འོང་དོ་བཟུམ་ཅིག་ཨིན་པས་ཟེར། དེ་འབདཝ་ད་འཕྲུལ་རིག་གི་འགྱུར་བ་འགྱོ་ཐངས་ཚུ་གཟིགས་འབདཝ་ད་ལུ་ང་བཅས་ར་གིས་ཐབས་ཤེས་བཏོན་མི་འདི་གིས་འདི་ཚུ་སྔོན་འགོག་འབད་ཚུགས་པས་ཟེར། བཀག་ཚུགས་པའི་གི་འོས་འབབ་ཅིག་འོང་ནི་མས་ཟེར་གྱི་ཐུགས་བཞེད་ཅིག་ག་དེ་སྦེ་གནང་ཡི་ག་ཟེར། ད་མ་པ་ལས་འབད་མི་ཆོག། ད་ཕྱི་གླིང་པའི་ཁ་སྐད་ནང་འབད་བེན་ཟེར་སླབ་མས། བཀག་དམ་འབད་ནི་འདི། དེ་འདི་གཅིག་དང་མི་གི་རྣ་བར་ཡང་མི་འཛུལ་ལགས། དེ་ནང་དེ་ཉིད་ལས་འགྲོ་བ་མིའི་དབང་ཆ་ཨིན་པས། དེ་འབད་ཆོག། ང་བཅས་ར་རྩ་ཁྲིམས་ནང་ཡང་བཀོད་དེ་འདུག། འབྲུག་མི་མི་སེར་སྤྱི་ལུ་ཁ་སླབ་ནི་དང་བསམ་འཆར་བཀོད་ནི་གསལ་སྟོན་འབད་ནི་གི་དལ་དབང་འདི་ཏེ་ང་བཅས་ར་རྩ་ཁྲིམས་ནང་ར་ཏེ་བཀོད་དེ་གི་སྦེ་ཕྱི་ལུ་བྱིན་དགོ་པས། དེ་འབདཝ་ད་ཏེ་ད་ཅི་ང་ཞུ་དོ་བཟུམ་སྦེ་ཆོས་ཟབ་ས་ལུ་བདུད་ཟབ་ཟེར། བཟང་པོ་ཅིག་དང་ངན་པ་ཅིག་འདི་ཏེ་གཅིག་ཁར་སྦེ་ར་ཐོན་འོང་ལགས། ཏེ་ག་ཏེ་ར་འབད་དེ་འབད་རུང་ག་ཅི་ར་འབད་དེ་འབད་རུང་ཏེ་དེ་སྦེ་ར་ཐོན་འོང་། དེ་འབདཝ་ད་ལུ་ཏེ་ད་སྟབས་བདེཝ་དང་གཅིག་ཁར་འགྱོ་མི་དང་གཅིག་ཁར་སྟབས་མ་བདེཝ་འདི་ཐོན་པ་ཅིན་དེ་སེལ་ནི་གི་གདོང་ལེན་འབད་ནི་གི་ཐབས་ཤེས་སྟོན་ནི་འདི་ཏེ་ག་ར་རང་སོ་རའི་གི་འགན་འཁྲི་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་འདི་ད་རེས་དེང་སང་ལམ་ལུགས་དང་འཁྲིལ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ང་བཅས་ར་འཛམ་གླིང་སྤ་རི་སྦུག་ལུ་ཨིན་པས། ད་ཧེ་མ་ཟླཝ་ཟླཝ་སྦེ་འགོར་མི་འདི་ད་རེས་ནངས་པ་ཏེ་དུས་ཡུན་སྐར་མ་གཉིས་གསུམ་དེ་ཅིག་ནང་གི་ནང་ལུ་གནས་ཚུལ་འབད་དེ་འབད་རུང་ག་ཅི་འབད་རུང་ཐོབ་པས་ལགས། དེ་ནང་དོན་ཉིད་ལས་ད་ང་ར་གི་མཐོང་སྣང་ལུ་འདི་ད་ལྟོ་ག་དེ་སྦེ་མཐོངམ་མས་ཟེར་བ་ཅིན་འདི་མེན་སི་ཊིམ་མི་ཌི་ཡ་ཟེར་ང་བཅས་ཀྱི་གསར་ཤོག་དེ་བཟུམ་སྦེ་ནཱ་འབྲུག་རྒྱང་བསྒྲགས་བཟུམ་གྱི་གནས་ཚུལ་མ་འོངམ་ལས་མི་སྡེ་བརྡ་བརྒྱུད་ཀྱི་གནས་ཚུལ་འདི་གནམ་མེད་ས་མེད་ཡོངས་གྲགས་བྱུངམ་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཤེས་མི་མི་གིས་ཡར་སྦེ་སླབ། མ་ཤེས་མི་མི་གིས་མར་སྦེ་སླབ། དེ་ནང་དོན་ཉིད་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཨ་ནི་ཝི་ཅེཊ་དང་ཊིཀ་ཊོཀ་འདི་གནམ་མེད་ས་མེད་ཡོངས་གྲགས་འགྱོ་དོ་ལགས། ཏེ་ད་དེ་གཡོག་བཀོལ་གནམ་མེད་ས་མེད་འཇམ་ཏོང་ཏོ་སྦེ་ཐ་ན་ཏེ་ཤེས་ཡོན་ག་ནི་མེད་མི་ཅིག་གིས་ཏེ་ལེགས་ཤོམ་སྦེ་ར་ལག་ལེན་འཐབ་ཤེས་པས་ལགས། ཨ་ནི་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ལ་ལུ་གིས་རོགས་ཀྱི་དགྲ་བཟུམ་བཟུམ་འདི་རང་གི་རྣམ་འགྱུར་ཅིག་སྟོན་བཅུག། ལ་ལུ་གིས་དེ་ནང་ལུ་ཏེ་གནམ་མེད་ས་མེད་ཀྱི་ད་ཨ་ནི་རྩ་ཁྲིམས་དང་འཁྲིལ་ཏེ་གིས་སྦེ་གཞི་རྟེན་གྱི་དོགས་པ་ཨིན་ཟེར་ག་ལས་སླབ་བཏུབ་མ་བཏུབ་ག་ར་སླབ། ཨ་ནི་སྦེ་འབདཝ་ད་ལུ་གནས་ཚུལ་ངོ་མ་བརྟན་ཏོག་ཏོ་དང་ཧུད་ཧུད་སྦེ་ནང་འཁོད་ནང་ར་ཨ་ནི་འདི་ཚུ་ནང་ལུ་ཏེ་མ་བདེ་མི་གཏམ་ཁྲེ་ཁྲེ་སྤེལ་དཔ་མས། དེ་ལས་ལ་ལུ་གིས་ཏེ་ཕེསི་བུཀ་ནང་ཕར་ང་བཅས་ར་མི་ངོམ་རྫུན་མ་བཟོ་སྦེ་ཏེ་མ་རུང་བའི་གཏམ་སླབ། ཏེ་ཁ་ཙ་ང་བཅས་ར་འཐུས་མི་ཅིག་གིས་ཞུ་ཡི་ལགས་ཕར་ལུ། རང་ལུ་གཞི་རྟེན་གྱི་ཐོབ་དབང་དང་གཞི་རྟེན་གྱི་འགན་ཁུར་ཡོད་དོ་བཟུམ་ཅིག་རང་གི་ཕ་ལུམ་གྱི་མི་འདི་ལུ་ཡང་ཅོག་ར་གཅིགཔ་སྦེ་ཕ་ལུམ་གྱི་མི་འདི་ལུ་གཞི་རྟེན་གྱི་ཐོབ་དབང་ཅིག་དང་གཞི་རྟེན་གྱི་འགན་ཁུར་ཅིག་ཡོད། ཨ་ནི་འབདཝ་ད་རང་གི་ཐོབ་དབང་འདི་གིས་རོགས་ཀྱི་ཐོབ་དབང་འདི་མེདཔ་བཏང་མ་ད་ཟེར། ཨ་ནི་འབདཝ་ད་ད་རིས་ང་བཅས་ར་ནཱ་ད་སློབ་དཔོན་ཕུན་ཚོགས་གཅིག་ཁར་ལས་རིམ་ནང་བཅའ་མར་གཏོགས་འབདཝ་ད་ལུ་གོ་བ་བརྡ་སྤྲོད་བཟུམ་ཅིག་སྦེ་འགྱོ་ནི་མས། མ་མཁྱེནམ་འདི་མེད་ལགས། འབྲུག་པའི་མི་ག་ར་གིས་མཁྱེན་དང་མཁྱེན་བཞིན་པ་ཨིན། ཨ་ནི་འབདཝ་ད་ལུ་ནམ་ར་འབད་རུང་ག་ཅི་ར་འབད་དེ་འབད་རུང་མི་སྡེ་བརྡ་བརྒྱུད་ནང་ལུ་བཏངམ་ད་ལུ་མནོ་བསམ་ཚར་གཉིས་དེ་ཅིག་འདི་ཏེ་ལེགས་ཤོམ་སྦེ་ཏེ་ཐུགས་བཞེད་གནང་སྟེ་བཏང་གནང་ཟེར། ཏེ་ང་རའི་ཧོངས་ལས་ད་རིས་ད་འབྲུག་པའི་མི་ལུ་གསོལཝ་བཏབ་ནི་ཟེར་རུང་ཨ་ནི་ཟེར་ཞུ་ནི་སྦེ་ཨིན། ལགས་སོ། ད་དཀའ་ངལ་གནས་སྟངས་ས་ཆ་འདི་ཚུ་གུ་ང་བཅས་ཨེམ་ཅིག་སྦེ་བཞག་སྦེ་ཞུ། ད་ནཱ་ལས་ཕར་གྱི་ཐབས་ཤེས་གུ། ད་ཐབས་ཤེས་ཟེརཝ་ད་ལུ་གྲོས་འདེབས་ཕུལ་མི་ཁྱོད་ར་གི་ཁ་ཐུག་ལས་ར་གྲོས་འདེབས་ཁག་ལྔ་དེ་ཅིག་བཀོད་དེ་གིས་སྦེ་འདུག། གྲོས་འདེབས་འདི་ཚུ་གུ་རྒྱབ་སྐྱོར་གནང་སྟེ་གིས་སྦེ་གྲོས་ཆོད་སྦེ་བྱུང་ཡི་ཟེར། ད་ཨིནམ་ད་ལུ་ ད་ལྟོ་གྲོས་འདེབས་ཁག་ལྔ་སྦེ་བཀོད་མི་གི་བཅུད་འདི་གཅིག་ཁར་སྦེ་བཏོན་གསུང་དགོ་ནི་མས་ཟེར། ཨ་ནི་གྲོས་འདེབས་ཕུལ་མི་ལྔ་པོ་འདི་ཏེ་འབྲེལ་བ་ཡོད་པའི་གི་གཙུག་སྡེ་འབྲེལ་བ་ཡོད་པའི་གི་འགོ་དཔོན་ཚུ་གིས་ཕྱག་འགན་བསྣམས་ཏེ་གི་སྦེ་འདི་ཚུ་ལག་ལེན་འཐབ་པ་ཅིན་ད་ལྟོ་ཡོད་པའི་གི་དཀའ་ངལ་འདི་མར་ཕབ་ནི་མས་ཟེར་གྱི་ཕོ་ཚོད་ཅིག་ག་དེ་སྦེ་གཟིགས་ཅི་ག་ཟེར། ད་འགན་ཁུར་ངོ་མ་འདི་འབག་དགོ་མི་འདི་ཏེ་ད་ང་བཅས་ར་རྒྱལ་ཁབ་ནང་ལུ་འབྲུག་བརྡ་དོན་དང་བརྡ་བརྒྱུད་དབང་འཛིན་བིག་མ་ཅིག་འདི་ཁོང་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ར་གི་ནང་ལུ་ད་ལྟོ་ལག་པ་ལུ་བཅའ་ཁྲིམས་ཡང་འདུག་ཕྱག་ལུ། དེ་ལས་དེ་དང་བསྟུན་བསྟུན་མི་གི་ཏེ་བཅའ་ཡིག་དང་སྒྲིག་གཞི་འདུག། ཨ་ནི་གུ་གནས་ཞིན་ན་སྦེ་ཏེ་ཁ་ཙ་ཕར་ལས་ང་བཅས་ཀྱིས་ང་གིས་ཕུལ་མི་གི་གྲོས་དོན་ཁག་ལྔ་པོ་འདི་གུ་ལུ་ཏེ་གྲོས་གཞི་ཅིག་འདི་ད་ལྟོ་ཡོད་མི་གི་ཁྲིམས་འདི་ཚུ་ཏེ་དེ་འཕྲོ་ལས་ར་ཏེ་ལེགས་ཤོམ་སྦེ་ར་ད་ད་རིས་མེན་ཟེར་ནངས་པ་ལས་ར་ཏེ་ལེགས་ཤོམ་སྦེ་ར་ཏེ་ལག་ལེན་འཐབ་དགོ་པས་ལགས། དེ་བཟུམ་སྦེ་ང་བཅས་ར་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་381 382 དེ་ལས་476 དང་477ནང་ལུ་ཡང་ཏེ་དེ་ཚུ་གི་ཉེས་པ་འདི་ཉེས་པ་ཡང་དྲག་ཉེས་པ་ཉེས་དྲག་སྦེ་བཀོད་དེ་འདུག། དེ་ཚུ་ཡང་མི་སེར་ལུ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་འབད་དགོ་པས། དེ་བཟུམ་སྦེ་ཤེས་རིག་ལྷན་ཁག་གིས་འབད་དེ་འབད་རུང་དེ་ཚུ་གི་ཏེ་གནས་སྟངས་ཀྱི་ནང་ལས་ཏེ་སྟབས་བདེཝ་མ་བདེཝ་འབད་ཆོགཔ་མ་ཆོགཔ་རྒྱལ་ཁབ་ནང་ལུ་ཁྲིམས་ག་དེ་སྦེ་ཡོདཔ་ཨིན་ན་ད་མི་སེར་ལུ་གོ་བ་བརྡ་སྤྲོད་ཅིག་འདི་ཏེ་ལེགས་ཤོམ་སྦེ་ར་འབད་དགོ་པས། ཁ་ཙ་གྲོས་དོན་ཅིག་ཨ་ནི་ཅིག་འདི་ང་བཅས་ར་ནང་སྲིད་ལྷན་ཁག་གི་འོག་ལུ་བཀོད་ཁྱབ་བཀའ་འཛིན་གྱིས་ད་ལྟོ་མ་པ་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་འདུག་ལགས། ང་ར་གིས་ཨ་ནི་སྦེ་ཁོང་གི་ཁྱབ་བསྒྲགས་འདི་ཚུ་བལྟ་འབདཝ་ད་ལུ་འབད་ཆོག་པ་གི་ཨ་ནེམ་ཅིག་འབད་མ་ཆོག་པ་གི་ཨ་ནེམ་ཅིག་ཨ་ནི་བཟུམ་འབད་བ་ཅིན་ཉེས་ཁྲིམས་ཨ་ནི་སྦེ་ཕོག་ཟེར་མི་འདི་བཀོད་ཁྱབ་བཀའ་འཛིན་ཏེ་ང་བཅས་ར་Department of Law and Order གི་ཧོངས་ལས་འདི་གནམ་མེད་ས་མེད་ཤུགས་སྦེ་འབད་དེ་ལགས། ཨ་ནི་བཟུམ་སྦེ་ད་ཁྲིམས་སྲུང་གི་ཧོངས་ལས་འབད་དེ་འབད་རུང་ཁོང་ར་གི་ལག་པ་ལུ་བཅའ་ཁྲིམས་ཡོད། ཁོང་ར་གི་ཏེ་ཁྲིམས་དང་འཁྲིལ་འཁྲིལ་གྱི་འདི་ཚུ་དེ་འཕྲོ་ལས་ར་ད་ད་ལྟོ་ལས་ཏེ་གཅིག་ལུ་དགོངས་ཡངས་བཏང་གཉིས་ལུ་དགོངས་ཡངས་བཏང་འབད་བ་ཅིན་ཏེ་ཡར་བསྐྱལ་ཏེ་འབད་རུང་ཨ་ནེམ་ཅིག་མས་ཟེར་ག་ལས་མི་གིས་ཨ་ནི་ཤུམ་ཚུགས་ཏེ་གིས་སྦེ་སྦྱང་བ་ཚུད་པའི་ག་ལས་ཏེ་དེ་ལུ་སྒྲུབ་བྱེད་དང་འཚེར་སྣང་འདི་མི་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ད་གཅིག་གུ་གཅིག་དང་གཉིས་གུ་གཉིས་ང་བཅས་ཀྱིས་ཏེ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ད་ང་བཅས་ད་འབྲུག་པའི་འབྲུགཔ་འབད་ཞིནམ་ལས་ག་ར་ནང་ན་ལུ་ཨ་ནི་ཆོས་སེམས་ཀྱི་ཅིག་འདི་ཨའེ་ད་ཚར་གཅིག་མས་བཞག་ད་ཟེར་བའི་གི་ཨ་ནེམ་ཅིག་འདི་ད་ཁྲིམས་བསྟར་སྤྱོད་འབད་མི་འབད་དེ་འབད་རུང་ག་ར་ལུ་ཨ་ནི་ཅིག་འོང་མས་པ། ཨའེ་ཟེར་མི་འདི་གིས་ར་ཏེ་ཕྱི་གླིང་པའི་ཁ་ནང་འབདན་ཀམ་པ་ལེ་སེནཊ་བཞག་ད་ཝའེ་ཟེར་མི་འདི་གིས་ར་ཏེ་སྐྱེ་ས་ར་ཨ་ནི་གིས་སྐྱེ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདན་གང་ཕོག་ས་གང་དོ་ཕོག་ས་དོ་ད་ལྟོ་ལས་ར་ད་སྒྲིང་སྒྲིང་སྦེ་འབད་དགོཔ་འདི་ཏེ་ང་རའི་ཧོངས་ལས་ད་གསོལཝ་བཏབ་ནི་ཟེར་རུང་ཨ་ནི་ཁ་ཙ་ང་བཅས་ཚོགས་ཁང་ནང་ལས་འབད་དེ་འབད་རུང་ཏེ་ད་འཛོལ་སེལ་མེད་པའི་གི་སྲིད་བྱུས་ཟེར་ད་ཨ་ནི་བཟུམ་སྦེ་ཐོན་མི་འདི་ལུ་འགོ་དང་འགོ་ལས་ར་ཏེ་ད་འཛོལ་སེལ་མེད་པར་སྦེ་ཏེ་ད་ལྟོ་ཡོད་མི་ཁྲིམས་འདི་ཚུ་དེ་འཕྲོ་ལས་ར་ལག་ལེན་འཐབ། དེ་ལས་ད་ལྟོ་ཡོད་མི་གི་ཁྲིམས་འདི་གི་ལག་ལེན་འཐབ་ད་ལུ་བསྟར་སྤྱོད་འབདཝ་ད་ལུ་སྟབས་མ་བདེཝ་ཐོན་པ་ཅིན་ཏེ་དེ་འཕྲོ་ལས་ར་ཏེ་འཕྲི་སྣོན་ནང་བཙུགས་གནང་ཟེར་ཁ་ཙ་གྲོས་དོན་འདི་ཏེ་ད་ཨ་ནི་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན། བཅུད་འདི་ཉེས་ཅན་ལུ་ཡངས་ཆག་མེདཔ་ཅིག་ཉེས་མེད་ལུ་སྡུག་སྦྱོང་མེདཔ་ཅིག་སྦེ་བཀའ་དྲིན་བསྐྱང་དགོ་པས་ཟེར་གཙུག་སྡེ་ཁག་གིས། ད་ཅི་ཨ་ནི་འཛོལ་སེལ་མེད་པའི་གི་སྲིད་བྱུས་ཟེར་ཡངས་ཆག་མེད་པའི་གི་སྲིད་བྱུས་ཅིག་དགོཔ་ཨིན་པས་པ་ལགས། ད་ལྟོ་ནཱ་གི་གྲོས་འདེབས་ཕུལ་མི་ཁག་ལྔ་ནང་ལུ་ཡངས་ཆག་མེད་པའི་གི་སྲིད་བྱུས་འདི་ཨ་ནི་གྲོས་འདེབས་ཚུ་ག་ར་ལག་ལེན་འཐབ་པ་ཅིན་འབྱུང་ནི་བཟུམ་སྦེ་གཟིགསཔ་མས་ག། ཡང་ཅིན་ད་རེས་ཞལ་བཞུགས་པའི་གི་གཞུང་གི་ཁ་ཐུག་ལས་ར་དེ་གི་དོན་ལུ་སྲིད་བྱུས་ཅིག་ལོགས་སུ་སྦེ་དགོཔ་སྦེ་མ་གཟིགས་ག་ཟེར། ད་མ་པ་ང་བཅས་ར་གི་ད་ཕར་ཁ་ཙ་གྲོས་དོན་གྱི་གྲོས་བསྡུར་འབད་ཨ་ནི་འབདཝ་ད་འཐུས་མི་དམངས་ཀྱིས་ར་འབད་དེ་འབད་རུང་ད་ལྟོ་ཡོད་པའི་གི་ཁྲིམས་འདི་གིས་ཧ་ལམ་ཏེ་འགབ་ནི་མས་ཟེར་ཏེ་ཕར་ལུ་ང་བཅས་གྲོས་ཆོད་ཨ་ནི་སྦེ་བྱུང་ཡི། ཨིན་རུང་ད་དེང་སང་འཕྲུལ་རིག་གི་ལམ་ལས་བརྟེན་ཏེ་གིས་སྦེ་ད་ད་རེས་ནངས་པ་འདི་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་བཅོས་རིག་ཨ་ནི་འདི་ད་རུང་རྒྱལ་ཁབ་ནམ་ལངས་ལངམ་ནང་ལུ་ཡང་ཏེ་སྟབས་མ་བདེཝ་ཅིག་ཨ་ནི་གིས་ར་བཟོ་དེས་ལགས། ཏེ་ཨིན་རུང་ད་ང་བཅས་ཀྱིས་མ་པ་ལས་མེདཔ་བཟོ་ཚུགས་ག་ཟེར་བ་ཅིན་འདི་ཏེ་ལཱ་ཁག་རྐྱབ་ནི་མས། རང་དབང་དྲག་པའི་གི་རྒྱལ་ཁབ་རང་དབང་ཕྱུག་པའི་གི་ང་བཅས་ར་འབྲུག་རྒྱལ་ཁབ་བ་ཕྱུག་པའི་གི་རྒྱལ་ཁབ་ཀྱིས་དེ་ལུ་ད་ལྟོ་གདོང་ལེན་ཅན་ཅིག་སྦེ་ར་སྡོད་ནུག་ལགས། ཨིན་རུང་ཏེ་ད་ལྟོ་ང་བཅས་ར་གི་ཏེ་ཁྲིམས་འདི་གིས་འགབ་མ་ཚུགས་པ་ཅིན་འདི་ཏེ་འགབ་ཚུགས་ག་མི་ཚུགས་ག་འདི་ཏེ་ཁ་ཙ་ང་བཅས་ཀྱིས་ཕར་ལས་ཏེ་གྲུབ་འབྲས་འདི་ཏེ་ཁ་ཙ་གི་གསུང་གྲོས་དང་ཨ་ནི་གུ་བྱུང་ཡི་ལགས། འགབ་པ་ཅིན་ཨིན་ཅི་མིན་ཅི་ད་ལྟོ་གི་ཁྲིམས་འདི་གིས་ག་ཨིནམ་སྦེ་ར་འབད་དགོ་པས། མ་འགབ་པ་ཅིན་ཏེ་ད་གནས་སྟངས་དང་འཁྲིལ་ཞིན་ན་ཁྲིམས་ག་དེ་སྦེ་བཟོ་དགོཔ་ཨིན་ན་ཨ་ནི་འདི་ཏེ་ལྷན་ཁག་གི་ཧོངས་ལས་འབད་དགོ་པས། ཏེ་ཁ་ཙ་ང་བཅས་ཀྱིས་ཕར་ལས་ཨ་ནི་སྦེ་ཏེ་ད་གྲོས་གཞི་བྱུང་ཡི་ཟེར་ཞུ་ནི་སྦེ་ཨིན། ལགས། ད་འདི་ནང་ལུ་གསུང་གྲོས་ཀྱི་རིམ་པ་ཚུ་གསུང་གྲོས་ཀྱི་བཅུད་འདི་ཚུ་བལྟ་འབདཝ་ད་ལུ་གནས་སྟངས་ལ་ལུ་ཅིག་ནང་འདི་དཔྱེ་འབད་བ་ཅིན་ཀུན་སྤྱོད་དང་མ་མཐུན་པའི་གི་རྣམ་འགྱུར་རེ་འདྲཝ་སྤྱོད་པ་ག་ངམ་སི་སི་རྩུབ་སྤྱོད་ཀྱི་རིགས་འདི་ཚུ་ཏེ་རྩིས་ད་བཏང་མི་ལེ་ཤ་ཐོནམ་ཨིན་པས་ཟེར། ཅིག་འདི་པོར་ནོ་གྷ་རཕི་ག་ཅི་ལོ་པོར་ནོ་གྷ་རཕི་ཟེར་ཨིན་སྨོ་ལགས། འདོད་སྤྱོད་ཀྱི། འདོད་སྤྱོད་ཀྱི་ཨིན་པས་པ་ལགས། ཏེ་འདོད་སྤྱོད་ཀྱི་གློག་བརྙན་དང་པར་འདི་ཚུ་གི་ཐད་ཁར་ལྷོདཔ་ད་ལ་ལུ་ཅིག་འདི་གནམ་མེད་ས་མེད་ལང་ཤོར་ཐལ་དོ་ཟེར་མི་དེ་ནང་ ཨ་ནི་བཟུམ་མའི་གི་ལོ་རྒྱུས་འདུག་ལགས། ཚོགས་ཁང་ནང་འདི་གནམ་མེད་ས་མེད་ཕྱི་གསལ་ནང་གསལ་རྐྱབ། གནམ་མེད་ས་མེད་གསུང་གྲོས་གནང་ཡང་མ་གནང་ཟེར། ཨིན་དེ་གིས་སྦེ་འབད་རུང་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་འདི་བཀག་ཚུགསཔ་ཅིག་འོང་ག་ཟེར། ཏེ་ང་འབད་དོ་ང་འབད་མི་ཨིན་ཟེར། ང་གིས་སྦེ་བལྟ་དོ་ཟེར། ང་གིས་དར་ཁྱབ་བཏང་དོ་ཟེར། གདོང་ཁར་ཁས་བླངས་ཀྱི་སྒོ་ལས་ཐོན་མི་ག་ཡང་མི་འོང་ཟེར། མང་ཤོས་ཅིག་གསང་བ་སྦེ་རང་རྐྱངམ་ཅིག་སྦེ་སྡོདཔ་ད་ཨ་ནི་ཚུ་གི་ཐད་ཁར་འགྱོཝ་ད་ད་ལྟོ་ཤུགས་འདི་ཕྱི་གླིང་པའི་གི་ཁ་ཐུག་ལས་ཕྱི་ཁ་ལས་སྦེ་འོང་པའི་ཡོདཔ་ཅིག་ཁ་ལས་ང་བཅས་ར་གི་ནང་དོན་ཡང་ཐོན་ནི་གི་ཉེན་ཁ་ཚུ་ཏེ་ཡོདཔ་སྦེ་ས་ཆ་ཤེས་མི་ལེ་ཤ་འདུག་ཟེར། ཨ་ནི་འབདཝ་ད་འདི་ཚུ་གི་ཐད་ཁར་ལྷོདཔ་ད་ལུ་ག་དེ་སྦེ་ཅིག་གཟིགས་ཅི་ག་ཟེར། ད་ནཱ་གིས་གསུང་དོ་བཟུམ་སྦེ་ད་འདོད་སྤྱོད་ཀྱི་རིགས་འདི་ཚུ་ང་གིས་བལྟ་དོ་ང་གིས་འབད་དོ་ཟེར་མི་འདི་ཏེ་ད་དེ་སྦེ་ཏེ་དམངས་ཁ་ལུ་ཐོན་སྦེ་སླབ་མི་དང་ཞུ་མི་འདི་ག་ཡང་མི་མཐོང་མས། ཨིན་རུང་ད་ནི་མི་སྡེ་བརྡ་བརྒྱུད་ནང་ཕར་ང་བཅས་ཀྱི་སྤྱིར་བཏང་གི་མཐོང་ཚུལ་ལུ་བལྟ་འབདཝ་ད་འདི་གནམ་མེད་ས་མེད་ཡོངས་གྲགས་འགྱོ་དེས་པ་ལགས། ཏེ་སྟབས་བདེ་ཏོག་ཏོ་སྦེ་ཏེ་ནཱ་གི་པར་རིས་འདི་ཚུ་ཕར་བཏང་ཕར་གྱི་པར་རིས་འདི་ཚུ་ཚུར་བཏང་། དེ་བཟུམ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རེ་རེ་གཉིས་གཉིས་ཏེ་ད་ང་བཅས་ཕོ་སྐྱེས་ཅིག་འབད་འབདཝ་ད་ལུ་ཁྲེ་ཁྲེ་སྡེ་ཚན་ཝི་ཅེཊ་གུ་རུབ་ནང་ཕར་ཡོད་འབདཝ་ད་ཏེ་ག་མེད་གོ་མེད་བཏང་མི་རེ་ལེ་ཤ་ཐོནམ་མས་ལགས། ང་བཅས་ར་འབྲུག་ནང་འཁོད་ལུ་ཡང་ཏེ་ད་སྨད་འཚོང་ཟེར་སླབ་མས་སྨོ་ལགས། དེ་ཚུ་ཡང་མེད་ཟེར་སླབ་མས། ཏེ་ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་འདི་ཏེ་ད་ལྟོ་ཨ་ནི་འདི་ཏེ་གནམ་མེད་ས་མེད་ཉེན་ཁ་ཅན་ཅིག་གུ་འགྱུར་ཏེ་འདུག་ཟེར་ཞུ་ནི་སྦེ། དེ་ཚུ་ཡང་རུང་མེད་ཐབས་མེད་པ་འབད་དོ་མས་ལགས། ང་བཅས་ཀྱི་ཀུན་གསལ་གསར་ཤོག་གི་ནང་ཕར་ཁོང་གི་གསུང་རེ་ཏེ་ལྷབ་བལྟ་འབདཝ་ད་ལུ་ལ་ལུ་མེད་ཐབས་མེད་པ་ར་ཏེ་ཨ་ནི་སྦེ་འབད་མི་རེ་ཐོནམ་མས། ཨ་ནི་སྦེ་འབདཝ་ད་ལུ་འདོད་སྤྱོད་ཀྱི་རིགས་འདི་རོགས་མར་རྒྱལ་ཁབ་ཨིན་ཌི་ཡ་བཟུམ་ཅིག་འབད་བ་ཅིན་འདི་ང་བཅས་དང་ཕྱདཔ་ད་གནམ་མེད་ས་མེད་རྒྱལ་ཁབ་སྦོམ་དཔལ་འབྱོར་གྱིས་འབད་དེ་འབད་རུང་མར་ལུ་སྟབས་བདེ་དྲགས་ག་ཅི་ར་འབད་དེ་འབད་རུང་ཁོང་ར་གིས་ལྕོགས་ཁོང་ར་གིས་གྲུབ་པས། ཨ་ནི་བཟུམ་གྱི་རྒྱལ་ཁབ་ནང་ལུ་དང་པ་ཨ་ནི་བཟུམ་འདི་ཁ་ཙ་ང་བཅས་ར་ཕར་གངས་ཟུར་སྨན་དཔྱད་ཀྱི་མཐུན་པའི་གིས་ཞུ་ཡི། ཆུ་སྙོགས་མ་འོང་མི་འདི་ཀ་ཁ་ལས་ར་བཅད་ད་པ་ཅིན་དེ་གིས་མར་གནོད་པ་མི་རྐྱབ་ཟེར། ཏེ་རྒྱལ་ཁབ་ནང་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཨིན་ཊར་ནེཊ་སར་བིསི་པོ་རོ་ཝའི་ཌར་འདི་ཏེ་ད་ང་ར་གིས་ཤེས་པ་གིས་འདི་ཏེ་ང་བཅས་ར་ཁོང་འབྲུག་བརྒྱུད་འཕྲིན་དང་ཏེ་བཀྲ་ཤིས་ཀྱི་བརྒྱུད་འཕྲིན་འདི་ཨིན་པས། ཨ་ནི་འདི་ཚུ་གི་ཏེ་ཡོངས་འབྲེལ་འདི་ཁོང་གིས་བཀྲམ་སྤེལ་འབདཝ་ལུ་བརྟེན་ཏེ་ཁོང་གིས་ཨ་ནི་འདི་ཨིན་ཊར་ནེཊ་སར་བིསི་པོ་རོ་ཝའི་ཌར་འདི་ཚུ་གིས་འགོ་དང་འགོ་ལས་ར་ཏེ་ཨ་ནི་ཆུ་སྙོགས་མ་འདི་ཀ་ཁ་ལས་ར་བཅད་ད་པ་ཅིན་འདི་གནམ་མེད་ས་མེད་མར་མི་སྡེ་ནང་ལུ་ཁྱབ་སྤེལ་འགྱོ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་ལས་ད་ཨ་ནི་བཟུམ་གྱི་དཀའ་ངལ་འདི་ག་ཅི་འདུག་ཟེར་བ་ཅིན་འདི་ཏེ་ད་ང་བཅས་ད་རེས་ནངས་པ་ད་ཨ་ཁུ་གིས་ཁོང་ར་གི་བུ་ཡ་ཟེར་སླབ་མས་སྨོ་ལགས། ཨ་ནི་བཟུམ་ཚུ་ལུ་ཏེ་ད་འདོད་སྤྱོད་ཀྱི་འབད་འབདཝ་སྟབས་བདེཝ་མ་བདེཝ་ཐོན་ཐོནམ། བཟའ་ཚང་ནང་ལུ་སྟབས་བདེཝ་མ་བདེཝ་ཐོན་ཐོནམ། ཨ་ནི་བཟུམ་འདི་ཚུ་ག་ར་མ་པ་བྱུང་ས་གི་རྩ་བོ་འདི་ཚུ་ད་ཨ་ནི་བཟུམ་གྱི་པར་རིས་དང་བཅོས་རིག་ལས་བརྟེན་ཏེ་ར་ཨིན་ཟེར་མནོཝ་མས་ལགས་ང་འབད་ནི་འདི། ཏེ་མིག་གིས་མ་མཐོང་མིག་ཏོ་སྐྱེ། རྣམ་ཅོ་གིས་མ་མཐོང་རྣམ་ཅོ་སྐྱེ་ཟེར་ང་བཅས་ར་ད་དང་ཕུ་གི་ཏེ་སླབ་སྲོལ་ཅིག་འདུག། ཏེ་ཨ་ནི་འདི་ཚུ་ག་ཅི་ར་མཐོང་འབདཝ་ད་ཏེ་མི་གི་སེམས་འབད་ག་ལས་ཏེ་དཀྲུགས་ཞིནམ་ལས་ཏེ་ཁྲེ་ཁྲེ་ང་བཅས་ར་མི་རྒན་ཤོས་ཀྱིས་མར་ལོ་ན་ཆུང་ཀུ་ལོ་7དང་8འབད་མི་ཏེ་ང་བཅས་ཀྱིས་ད་ཕྱི་གླིང་པའི་ཁ་ནང་འབད་རེཔ་རྐྱབ་པའི་ལུགས་སྲོལ་གོ་མི་འདི་ཚུ་ག་ར་ཨ་ནི་བཟུམ་ད་རེས་ནངས་པ་མི་སྡེ་བརྡ་བརྒྱུད་ཀྱི་ཐོག་ལུ་འབད་འབདཝ་ད་ལུ་མི་གི་སེམས་ལང་ཤོར་ཐལ་ཞིནམ་ལས་ཏེ་མི་གི་སྤྱོད་པ་མེདཔ་བཏང་མི་འདི་འདི་ཚུ་ག་ར་ལས་བརྟེན་ནི་ཨིན་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་རེས་ཀྱི་དུས་ཚོད་འདི་ཨ་ནེམ་ཅིག་སྦེ་ཚངམ་ཨིན་པས་ཟེར་ང་ར་གི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་མེད་ལགས། ནཱ་འཐུས་མི་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་གདངས་བཟུམ་ཅིག་སྦེ་མི་སེར་ལུ་ནཱ་ལས་རིམ་གཟིགས་མི་ཚུ་ལུ་མ་བཏུབ་བཏུབ་སྦེ་ཞུ་གནང་དེས་ཟེར། ནཱ་འཐུས་མི་གིས་ཞུ་མི་ཚུ་ཐུགས་ཁར་བསྣམས་ཏེ་གིས་སྦེ་ཨིན་རུང་གི་འཐུས་མི་གཅིག་གིས་ཞུ་བའི་དེ་འབདཝ་ད་ང་བཅས་ར་རྒྱལ་ཁབ་གཅིག་གི་དཀའ་ངལ་ཨིན་པས། མི་སྡེ་གཅིག་གི་དཀའ་ངལ་མེན་ཟེར། ང་བཅས་ར་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་རང་གི་རྒྱལ་ཁབ་ཀྱི་ཆོས་དང་ལམ་སྲོལ། རང་གི་རྒྱལ་ཁབ་ཀྱི་སྒྲིག་ལམ་ཆོས་གསུམ། རང་གི་རྒྱལ་ཁབ་ཀྱི་བཟའ་བཅའ་འགྲོ་གསུམ་ཚུ་ལུ་མནོ་བསམ་བཏང་སྟེ་གིས་སྦེ་དེ་ཚུ་བཏུབ་མ་བཏུབ་དེ་མི་རང་རང་སོ་སོ་གིས་ཏེ་ཐུགས་ཁར་བསྣམས་ཏེ་གིས་སྦེ་སེམས་ཀྱི་ཚོར་སྣང་གི་སྒོ་ལས་སྤང་ནི་ག་ཅི་ཨིན་ན་ང་བཅས་ར་གིས་ལག་ལེན་འཐབ་དགོཔ་ག་ཅི་ཨིན་ན་ཚུ་སེམས་ཁར་བཞག་སྟེ་གིས་སྦེ་འབད་གནང་འོང་མནོ་བའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ནཱ་བྱོན་གནང་མི་ལུ་བཀའ་དྲིན་ཆེ། ལགས་སོ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གཞུང་ལམ་ལས་ལྕང་ལམ་སི་ཀོ་ཝེར་BTS ཚུན་HDPE ཌགཊ་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་9ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་1714888་དང་ཐད་ཀར་ཨང་4_27་དེ་ལས་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། འདི་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། གློག་འདོན་སྣུམ་འཁོར་བཟོ་སྐྲུན་ལས་སྡེ་དྲག་ཤོས་ཅིག་གིས་བཟོ་སྐྲུན་འབད་ཡོད་པའི་BYD་Sea Lion6ཟེར་སྣུམ་འཁོར་དེ་གི་ནང་ན་དེང་སང་གི་མཐུན་རྐྱེན་མ་འདྲཝ་ཚུ་བཙུགས་ཏེ་ཡོད་པའི་ཁར་རིན་ཐང་ཆེ་བའི་ཨིན་ཕི་ནི་ཊི་སི་པི་ཀར་10བཙུགས་ཡོདཔ་ལས་ཧན་པའི་སྒྲ་དབྱངས་དང་བཅས་འགྲོ་འགྲུལ་འབད་ཚུགས། དེ་མ་ཚད་8-way adjustable སྡོད་ཁྲི་བཙུགས་ཡོདཔ་དང་དུས་ཚོད་གང་རུང་གི་དོན་ལུ་ཚ་དྲོད་ལྡན་པའི་བཟོ་ཐབས་ཀྱི་མཐུན་རྐྱེན་ཚུ་ཡང་ཡོདཔ་ཨིན། ས་སྣུམ་དང་གློག་ཤུགས་ཀྱི་ཐོག་ལུ་ཀི་ལོ་མི་ཊར་1900ལས་1200གི་བར་ན་ཚ་གྱང་ག་ནི་ཡང་མེད་པར་འགྲོ་འགྲུལ་འབད་ཚུགས། ཁ་གསལ་གྱི་དོན་ལུ་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གཡོག་འཚོལ་མི་ཚུ་གིས་རྫོང་སྲིད་ཉེན་སྲུང་གི་དོན་ལུ་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་སྐོར་ལས་ཁྱབ་བསྒྲགས་འབད་དོ་ཡོད་མི་ཚུ་ལས་བརྒྱུད་དེ་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་འཚོལ་ནི་ལས་འཛེམ་གནང་ཟེར་མས། བཅའ་ཡིག་དང་སྒྲིག་གཞི་འཁྲིལཝ་ད་རྒྱལ་ཁབ་ནང་ལུ་ཕྱི་རྒྱལ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་དེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་ག་དེ་ཅིག་སྦེ་ཆོག་ཐམ་མེད་པར་དེ་བཟུམ་སྦེ་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་བྷུ་ཊཱན་ཨོ་བར་སིས་ JINZAI། Employ Bhutan Overseas Employment Agent དེ་ལས་དབང་ཕྱུག་ཨོ་བར་སིས་ཨེམ་པོལོའི་མེནཊ་ཨེ་ཇེནཊ་དང་ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལས་ལཱ་གཡོག་འཚོལ་དགོ་ཟེར་མས། དེ་བཟུམ་སྦེ་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་འདི་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ་ཟེར་ཨིནམ་ད་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་དངུལ་སྤྲོད་ནི་ལས་འཛེམ་དགོ་ཟེར་མས། ད་ལྟོ་ཚུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་ལས་བརྒྱུད་དེ་འགྱོ་མི་ཚུ་ནང་སྡོད་ནི་དང་ཉེན་སྲུང་མེད་པའི་སྐོར་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་33_788 དེ་ལས་33_787 དང་ཡང་ན་གློག་འཕྲིན་ཁ་བྱང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo and a very warm welcome. You're watching BBS News. I'm Samten Dolkar and these are the headlines. Home Ministry classifies Lhakar and Choeten by importance to strengthen protection efforts against vandalism and disasters. Prime Minister says no plans yet for old age homes, but open to discussions as Bhutan nears aging society status. And World Bank praises Bhutan's conservation efforts, calls for stronger economic growth and climate-resilient infrastructure. Although sacred sites in the country are revered and protected, they remain vulnerable to vandalism and natural disasters such as fire. To enhance the protection, the Home Minister said that the ministry has been classifying Lhakar and Choeten across the country. The minister said the classification is based on their cultural and religious significance. In the past 12 years, more than 1,300 Choeten and Lhakar have been vandalized. This has forced the government to start classifying these important religious monuments beginning this year. Lhakar and Choeten across the country have been classified based on their importance for protection. Over 220 Lhakar and 1,600 Choeten are listed as topmost priority, with thousands more identified as important at national and local levels. རྒྱལ་གཞུང་འབྲུག་གི་འགག་སྡེ་དང་ང་བཅས་ར་ནང་སྲིད་ལྷན་ཁག་གཅིག་ཁར་སྡོད་དེ་སྦེ། After consulting with the police, we decided to categorize the Lhakhang and Choeten as it would help the police monitor and respond more effectively to cases of theft and vandalism. We have started registering them. ཟེར་སླབ་ཞིནམ་ལས་ད་ང་བཅས་ཀྱིས་ཨ་ནི་ཐོ་བཀོད་འདི་ཚུ་འབད་ནི་གི་དེ་སྦེ་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། The ministry maintains detailed inventories of the main relics and raises awareness among caretakers about disaster prevention and crime reporting. It is also installing fire extinguishers and alarm systems in dzongs and key cultural sites while incorporating fire safety measures into renovation plans. འཕྲལ་འཕྲལ་ནགས་ཚལ་མེ་རྐྱེན་བྱུང་སྦེ་འབདཝ་ད་ལུ་ནགས་ཚལ། During forest fires, when these monuments are at risk, constructing fire lines is crucial. In collaboration with the Department of Forests and Park Services, we have ordered fire lines to be built around heritage sites and some already completed. ལྷན་ཁག་གི་ཁ་ཐུག་ལས་ཏེ་ད་དྲག་ཤོས་རྫོང་དང་ཆ་ཁྱབ་ལུ་ཡིག་ཚང་གི་བཀའ་རྒྱ་བཏང་། He added that works are underway to install water reservoir near important sites. Tashi Dekar, BBS News. The Assembly did not accept the Council's recommendation on the budget for the financial year 2025 to 2026. The committee had proposed removing the budget allocated for establishing an international school, suggesting private sector should undertake the initiative. It also recommended dropping the 94 million ngultrum Priority Development Fund, which would allocate 2 million ngultrum annually to each constituency. According to the Constitution, the House can either reject or accept the Council's recommendation concerning money bills. The bill will now be submitted for royal assent. The Prime Minister said the Quality Monitoring Office under the Prime Minister's Office ensures the quality of construction and infrastructure development. He stated that the office is a temporary measure to ensure quality, especially in road construction. It will be dissolved at the end of the 13th five-year plan. He said this in response to a question on plans for a permanent National Quality Institute. མ་འོངས་པ་ལུ་རྒྱལ་ཡོངས་སྤུས་ཚད་བརྟག་དཔྱད་ཟེར་ལམ་ལུགས་སྦེ་ར་ང་བཅས་ར་གི་ཡིག་ཚང་སྦེ་ར། Establishing a permanent office such as National Quality Institute must be carefully considered in the future. While setting up an office may be easy, if its operations do not proceed as planned, it will fail to support the compact and efficient civil service envisioned, and it will be a huge challenge. ཏེ་ཕར་གནམ་མེད་ས་མེད་ཕན་ནི་གི་ཉེན་ཁ་ཡོད་ཟེར་ཞུ་ནི། During today's question hour session at the National Assembly, the Prime Minister said the government doesn't have plans to open old age homes. However, he added that the government is open to discussing the idea, especially since many Bhutanese work in similar private facilities abroad and could use that experience to start services in the country. Bhutan is expected to transition into an aging society by 2027, with the elderly population projected to nearly double by 2047. In light of this, Kengkhar Weringla's MP asked if private old age homes could be set up. རྒྱལ་ཁམས་ཀྱིས་སྦེ་གཟིགས་ཚུགས་ག་ཟེར་བ་ཅིན་འདི་ཨ་ཙི་ཅིག་ཐད་ལཱ་ཁག་ཡང་བཏང་། The responsibility of looking after elderly population falls on their family and the community. However, it will be difficult to look after all of them. In abroad, there are private facilities to look after the elderly population, and I was wondering if we also need such facilities in the country. Therefore, what are the government's plans to establish such facilities in the country? ཧོམ་འདི་ཚུ་ཡང་བཟོ་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག། But the Prime Minister said, right now, there are no such plans. ང་བཅས་ར་གི་འབྲུག་པའི་མི་ཕྱི་རྒྱལ་ལས་ Those Bhutanese currently living abroad who are qualified, experienced, and see a business opportunity in this field, if they have the resources and interest to provide similar services in Bhutan, we are open to discussions. However, the government does not have any plans at the moment. ཡང་བསྐྱར་དུ་གཞུང་གི་ཧོངས་ལས་ད་ལྟོ་མེད་ཟེར་ཞུ་ནི། Moreover, he added that there are two existing old age homes in the country. ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ The one in Wangtse Sina is His Majesty the King's initiative, and we have another in Limukha Gewog in Punakha for retired monks, initiated by His Holiness the Je Khenpo. ད་ཨ་ནི་འདི་ཏེ་རྒན་ཤོས་ཟེརཝ་ད་ལུ་དམིགས་བསལ་དུ་བླམ་ཆོསཔ་ཚུ་གི་དོན་ལུ་ཨིན་མས། According to the National Statistics Bureau, there were over 50,000 elderly citizens in 2022. This number is expected to increase to nearly 60,000 in the next 2 years and over 100,000 by 2047. Meanwhile, the government has set aside 2 billion ngultrum for the implementation of a new social protection system in the 13th Five-Year Plan to enhance social security for senior citizens. Devika Pradhan for BBS News. Now, the National Council agreed to exempt tax on interest income up to 400,000 ngultrum from fixed deposits and 200,000 ngultrum from dividends. The Natural Resources and Environment Committee had made this proposal yesterday while discussing the Income Tax Amendment Bill. Some members proposed a flat 10% tax on interest income from fixed deposits and dividends without any exemption, while others supported the Assembly's decision to tax interest income above 300,000 ngultrum for both fixed deposits and dividends. The bill will now be returned to the National Assembly, where it originated, for further review. Since it is a money bill, the Assembly can either accept or reject the Council's recommendations and send the bill for royal assent within 15 days of passing it. Samten Dolkar, BBS News. The National Council unanimously passed the excise tax bill. The bill proposes to modernize the tax system, broaden the tax base, and address tax evasion. The Council recommended amending the bill's implementation date to comply with Public Finance Amendment Act 2012, which mandates that new tax laws take effect from the date they are introduced in the Assembly. The current bill sets the commencement date as 1st January next year. The bill will now be returned to the Assembly for further deliberation. Now, Bhutanese currently living in the Middle East are reported safe, according to the Royal Bhutanese Embassy in Kuwait. This assurance comes following a missile attack by Iran on an American airbase in Qatar last night. There are more than 10,000 Bhutanese residing in the region. Some of the Bhutanese BBS spoke to said they are still working but are advised to stay vigilant and follow safety precautions in the event of warning sirens. ད་རིས་དྲོ་པ་ཀ་ཏར་རྒྱལ་ཁབ་ཀྱི་བདེ་སྒྲིག་གི་ཐོག་ལས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གྲོས་གྲུབ་འབྲས་ལེགས་ཤོམ་ཐོནམ་ལས་ཡུ་ཨེསི་སྲིད་འཛིན་ཌོ་ནལ་ཇེ་ཊརམཕ་མཆོག་གིས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གནང་ཡི། ནཱ་ལས་ཕར་ཡང་རྒྱལ་ཁབ་ཨིས་ར་ཨེལ་དང་ཨི་རན་གཉིས་ཀྱི་བར་ན་དམག་འཛིང་ནམ་ཡང་མི་ཐོན་འོང་ཟེར་བའི་གསུང་བཤད་ཡང་གནང་ཡི། ད་ལྟོ་ཚུན་ཚོད་འབྲུག་པའི་མི་སེར་ལུ་སྟབས་མ་བདེཝ་ག་ནི་ཡང་མ་ཐོན། The World Bank's latest report on Bhutan is giving a big thumbs up to the country's environmental efforts. But at the same time, it says there's still work to be done, especially when it comes to growing the economy and making infrastructure more climate resilient. To help Bhutan plan better for the future, the World Bank launched the Country Climate and Development Report in Thimphu. The report says Bhutan must look beyond hydropower and bring in more support for sectors like agriculture, forestry, and tourism to boost the economy in a balanced way. It also says both the government and private sector need to work together to make this happen, especially by investing in climate-smart projects. Bhutan needs to consider integrated climate risk management and resilience in infrastructure building, coupled with increasing the potential and resilience in sectors in which it is already doing well, like hydropower, tourism, climate smart agriculture, and forestry, which will lead to new engines of growth emerging, create green jobs, and also strengthen the resilience of the economy. The report also points out that Bhutan has a lot of untapped potential when it comes to green jobs and climate financing, especially through carbon markets. Civil engineers, who play a very critical role in hydropower development, dam design, geologists, climate advisors, many such occupations which we have indicatively identified, we find that there is scope for these occupations to play a greater role in the economy. Currently, they can't do that. That again is a job that the private and the public sectors both can do. The report is meant to guide countries like Bhutan to cut emissions, adapt to climate change, and still grow the economy. They are really a foundational piece to look at both the risk associated with climate change, but also the opportunities, and to marry the analysis around climate risk and development trajectory. The changes in climate, it can lead to better agricultural outcomes, it can lead to a longer tourism season. With clear data and action points, the report aims to support governments, attract funding for climate projects, and help shape how the World Bank supports Bhutan in the years ahead. For Kezang Chophel, Sonam Yuden for BBS News. For generations, ginger has sustained the livelihoods of farmers in Lokchina in Chukha. But this year, the once profitable crop has become a burden. With prices plummeting, tons of ginger are now left unsold, with some starting to rot. 30-year-old Bikash Rai has spent his life cultivating ginger as the main cash crop. He took up ginger farming at an early age, following in the footsteps of his parents. And it has been a lucrative business for him and his family, except during the pandemic. However, the worst has come as ginger price dropped to as low as 10 ngultrum per kilogram. But these days, the price has improved, increasing to more than 20 ngultrum. He has stocked up more than 3,000 kilograms of ginger, with the produce now rotting and sprouting. Last year འབད་བ་ཅིན་གོང་around 130 ཨ་ནེམ་ཅིག་ཨིན། Last year, we could fetch around 130 ngultrum. For transportation till Phuentsholing, we have to pay 4 ngultrum per kilogram. We could not sell the small ones, and for the bigger ones, we got around 12 ngultrum per kilogram. བཙོང་མ་ཚུགས་པར་ལོག་སྟེ་ནཱ་ད་རུང་ལོག་སྟེ་ཨ་ནི་བཟུམ་སྦེ་ར་འབག་དགོཔ་ཐོན་ནུག། Like Bikash, Ramdan Rai has also piled up a huge stock of ginger outside his home and fields. He is worried about repaying the loans because it is their only source of income. And the situation is same for most households in the Gewog. डेटमा 90% चाहिँ अदुवाले नै खानुपर्छ हो। तर यो साल Almost 90% of the people here depend on ginger for their livelihood. With no income from ginger this year, we are unable to repay loans and meet the basic expenses. Earlier, we could get a 50 kilogram rice bag by selling 50 kilograms of ginger, but now we have to sell over 2 quintals of ginger to get the same rice bag. सक्दै थियो, बराबरीमा जस्तै। अदुवाको चाहिँ मार्केट एकदमै कम। There is no market for ginger this year, and we are very worried about it. Without a proper market, the produce is going into waste. तर मार्केटिङ नभएर हामीले नै आयस्ता भन्छ अब त्यस्तै हाम्रो। The situation this year is similar to what it was like during the pandemic. Our main source of income, our cash crop, is ginger. Many people even availed themselves of loans to cultivate ginger, and now they are not in a position to repay the loan. Marketing नहुँदा चाहिँ, रेट नहुँदा चाहिँ अब त्यो के कमाइबाट गर्छौँ भने चाहिँ अब यो बेसी People here depend on ginger for their livelihood. Other cash crops like oranges and cardamom stopped growing well. But now, even ginger has no value and everyone is worried. र अलैँचीहरू अलिअलि थियो पहिले। While the exact reason for the drastic price drop is unclear, farmers say there are fewer buyers from India this year. They said, with strict monitoring to curb fronting, the number of Indian buyers has reduced significantly. When we asked around, in the previous years, local vendors from India use business license of Bhutanese and buy the gingers. Since it is against the country's law, they are asked to leave, and this is affecting the market. He says that it is time for the government to explore market for these products aside from India and Bangladesh. The GUB also wrote a letter to the agriculture minister regarding the issue. As the farmers await government's intervention, their months of hard work, hope, and livelihood continue to rot in piles. For Kinley Dem in Phuentsholing, Deki Lhazom for BBS News. From traditional farming to food innovation, farmers in Lumang Gewog in Trashigang are learning new ways to turn local crops into market-ready products. 27 individuals underwent a food processing and product development training last week. Using locally produced cereal, vegetables and fruits, the participants developed new products such as adzuki bean paste, quinoa paste, and sweet potato paste. They were also trained on how to make cookies, candies, banana chips, and varieties of pickles using local ingredients. Officials from the Post-Harvest Division and the Duna Gu proprietor facilitated the training. ཡོངས་གྲགས་ཚ་ཚིབ་རམ་དང་མི་ལ་འོ་ནུ་བ་ཡུས་ཨ་ནི་ནི། Using local flour, milk, and jaggery, we can now make cookies and candies, turning surplus farm produce into value-added products instead of letting them go to waste. ནི་ཨོམ་ཨུ་ཧེ་ག་ཏ་ནི་ཀེ་ཤོ་ཨེ་ཧེན་ཏེ་ནོ་ས་སིང་མུ་ནོང་པ་མི་ལ། Despite growing a variety of cereals and vegetables, market challenges force us to feed the surplus to cattle. But with new training, we have learned to diversify and add value to our produce for sale. འདི་མ་ཚད་ང་བཅས་ཀྱིས་ཕར་ཚོང་འབྲེལ་འཐབ་ས་གི་ས་གོ་ཡང་ང་བཅས་ཀྱིས་ཁོ། To boost sales, we have identified potential markets and signed an agreement with the Druna Gu proprietor who will support us with marketing and production planning. གཅིག་གིས་ཕར་ལུ་བཙོང་སྦེ་དེ་སྦེ་འབད་ནི་གི་མཐུན་འགྱུར་གྱི་ཡི་གུ་འདི་ཚུ་བཟོ་ད་ལས་ཕར། Lumang Gewog produced around 1,500 metric tons of cereals and 150 metric tons of vegetables in a year. With the skills and knowledge gained, these farmers are now equipped to reduce food waste, add value to their produce, and tap into new market opportunities, paving the way for greater self-reliance and rural prosperity. For Sonam Dargay in Trashigang, this is Singye Dema for BBS News. A reminder of our main stories. Home Ministry classifies Lha Khang and Chorten by importance to strengthen protection efforts against vandalism and disasters. Prime Minister says no plans yet for old age homes, but open to discussions as Bhutan nears aging society status. And World Bank praises Bhutan's conservation efforts, calls for stronger economic growth and climate-resilient infrastructure. And now in the weather forecast, mostly cloudy to cloudy weather with light to moderate rain is expected over the country during the next 3 days. Thunderstorms are also likely over a few places in the country during the same period. And that's all we have from the newsroom today. Thanks for watching. Do not forget to follow us on social media. Take care. The Samtse College of Education announces vacancy for the post of one driver. Interested applicants may apply through online portal RUBIMS. Applicants are required to register job application through https://ims.rub.edu.bt within 27th June 2025 before 4 PM along with all the relevant documents. For further information, please visit www.sce.edu.bt or call 05365274. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Jangam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 PM. For more details, please visit www.tender.bt or contact 17141880 or 343434 or extension number 4027. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khatey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་བསླབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛོལ་མི་བཏུབ་ལགས། ཕམ་གིས་བང་སོང་སོང་སླབ་མས། ད་ལྟོ་ཕམ་གིས་སོང་སླབ་ར་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་སོང་། སི་ཀུལ་ནང་འཛུལ་བ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་ཅན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁ་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀརཔོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་ཟ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in We meet with commuters busy transporting goods to their village on horses and yaks. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཤུལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཤུལ་ང་ནུབ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་ཙི་སྦེ་སྦོམ་སྦེ་ཆགས་འདུག། ཏེ་གནམ་མེད་ས་མེད་འདི་མོ་མེན་ནོ་ཡི་ལགས། This forested area within the premises of Gasa Tsachu and alongside the river bank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་གཡུས་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་གཡུས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གཡུས་འདི་ དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་པ་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོད་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། River for irrigation. ནཱ་ལས་ཨ་ནཱ་ལྕང་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world. Mochu River. Samtse College of Education announces vacancy for the post of one driver. Interested applicants may apply through online portal RUBIMS. Applicants are required to register job application through https://ims.rub.edu.bt within 27th June 2025 before 4 PM along with all the relevant documents. For further information, please visit www.sce.edu.bt or call 05365274. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Changam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 PM. For more details, please visit www.tender.bt or contact 17141880 or 343434 or extension number 4027. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kashi Gewog office. Gasa Dzongkhag's auction dates are July 23rd and 24th at Khatey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome. You're watching BBS News. I'm Samten Dolkar and these are the headlines. Home Ministry classifies Lha Ghah and Chöde by importance to strengthen protection efforts against vandalism and disasters. Prime Minister says no plans yet for old age homes, but open to discussions as Bhutan nears aging society status. And World Bank praises Bhutan's conservation efforts, calls for stronger economic growth and climate resilient infrastructure. Although sacred sites in the country are revered and protected, they remain vulnerable to vandalism and natural disasters such as fire. To enhance the protection, the Home Minister said that the ministry has been classifying Lha Ghah and Chöde across the country. The minister said the classification is based on their cultural and religious significance. In the past 12 years, more than 1,300 Chöde and Lha Ghah have been vandalized. This has forced the government to start classifying these important religious monuments beginning this year. Lha Ghah and Chöde across the country have been classified based on their importance for protection. Over 220 Lha Ghah and 1,600 Chöde are listed as topmost priority, with thousands more identified as important at national and local levels. རྒྱལ་གཞུང་འབྲུག་གི་འགག་སྡེ་དང་ང་བཅས་ར་ནང་སྲིད་ལྷན་ཁག་གཅིག་ཁར་སྡོད་དེ་སྦེ། After consulting with the police, we decided to categorize the Lhakhang and Chöde as it would help the police monitor and respond more effectively to cases of theft and vandalism. We have started registering them. ཐོབ་པས་ཟེར་སླབ་ཞིནམ་ལས་ད་ང་བཅས་ཀྱིས་ཨ་ནི་ཐོ་བཀོད་འདི་ཚུ་འབད་ནི་གི་དེ་སྦེ་འགོ་བཙུགས་ཅི་ཟེར་ཞུ་ནི་ཨིན་ལགས། The ministry maintains detailed inventories of the main relics and raises awareness among caretakers about disaster prevention and crime reporting. It is also installing fire extinguishers and alarm systems in dzongs and key cultural sites while incorporating fire safety measures into renovation plans. འཕྲལ་འཕྲལ་ནགས་ཚལ་མེ་རྐྱེན་བྱུང་སྦེ་འབདཝ་ད་ལུ་ ནགས་ཚལ། During forest fires, when these monuments are at risk, constructing fire lines is crucial. In collaboration with the Department of Forests and Park Services, we have ordered fire lines to be built around heritage sites and some already completed. ལྷན་ཁག་གི་ཁ་ཐུག་ལས་ཏེ་ད་དྲག་ཤོས་རྫོང་དང་ཆ་ཁྱབ་ལུ་ཡིག་ཚང་གི་བཀའ་རྒྱ་བཏང་། He added that works are underway to install water reservoir near important sites. Tashi Dekar, BBS News. The Assembly did not accept the Council's recommendation on the budget for the financial year 2025 to 2026. The committee had proposed removing the budget allocated for establishing an international school, suggesting private sector should undertake the initiative. It also recommended dropping the 94 million ngultrum Priority Development Fund, which would allocate 2 million ngultrum annually to each constituency. According to the Constitution, the House can either reject or accept the Council's recommendation concerning money bills. The bill will now be submitted for royal assent. The Prime Minister said the Quality Monitoring Office under the Prime Minister's Office ensures the quality of construction and infrastructure development. He stated that the office is a temporary measure to ensure quality, especially in road construction. It will be dissolved at the end of the 13th Five-Year Plan. He said this in response to a question on plans for a permanent National Quality Institute. མ་འོངས་པ་ལུ་རྒྱལ་ཡོངས་སྤུས་ཚད་བརྟག་དཔྱད་ཟེར་ལམ་ལུགས་སྦེ་ར་ང་བཅས་ར་གི་ཡིག་ཚང་སྦེ་ར། Establishing a permanent office such as National Quality Institute must be carefully considered in the future. While setting up an office may be easy, if its operations do not proceed as planned, it will fail to support the compact and efficient civil service envisioned, and it will be a huge challenge. ཏེ་ཕར་གནམ་མེད་ས་མེད་ཕན་ནི་གི་ཉེན་ཁ་ཡོད་ཟེར་ཞུ་ནི། During today's question hour session at the National Assembly, the Prime Minister said the government doesn't have plans to open old age homes. However, he added that the government is open to discussing the idea, especially since many Bhutanese work in similar private facilities abroad and could use that experience to start services in the country. Bhutan is expected to transition into an aging society by 2027, with the elderly population projected to nearly double by 2047. In light of this, Kengkhar Whiring Lhas MP asked if private old age homes could be set up. རྒྱལ་ཁམས་ཀྱིས་སྦེ་གཟིགས་ཚུགས་ག་ཟེར་བ་ཅིན་འདི་ཨ་ཙི་ཅིག་ཐད་ལཱ་ཁག་ཡང་བཏང་། The responsibility of looking after elderly population falls on their family and the community. However, it will be difficult to look after all of them. In abroad, there are private facilities to look after the elderly population, and I was wondering if we also need such facilities in the country. Therefore, what are the government's plans to establish such facilities in the country? ཧོམ་འདི་ཚུ་ཡང་བཟོ་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག། But the Prime Minister said, right now, there are no such plans. ང་བཅས་ར་གི་འབྲུག་པའི་མི་ཕྱི་རྒྱལ་ལས། Those Bhutanese currently living abroad who are qualified, experienced, and see a business opportunity in this field, if they have the resources and interest to provide similar services in Bhutan, we are open to discussions. However, the government does not have any plans at the moment. ཡང་བསྐྱར་དུ་གཞུང་གི་ཧོངས་ལས་ད་ལྟོ་མེད་ཟེར་ཞུ་ནི། Moreover, he added that there are two existing old age homes in the country. ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི། The one in Wangtse Sina is His Majesty the King's initiative, and we have another in Limukha Gewog in Punakha for retired monks, initiated by His Holiness the Je Khenpo. ད་ཨ་ནི་འདི་ཏེ་རྒན་ཤོས་ཟེར་དོ་ལུ་དམིགས་བསལ་དུ་བླམ་ཆོསཔ་ཚུ་གི་དོན་ལུ་ཨིན་མས། According to the National Statistics Bureau, there were over 50,000 elderly citizens in 2022. This number is expected to increase to nearly 60,000 in the next 2 years and over 100,000 by 2047. Meanwhile, the government has set aside 2 billion ngultrum for the implementation of a new social protection system in the 13th Five-Year Plan to enhance social security for senior citizens. Devika Pradhan for BBS News. Now, the National Council agreed to exempt tax on interest income up to 400,000 ngultrum from fixed deposits and 200,000 ngultrum from dividends. The Natural Resources and Environment Committee had made this proposal yesterday while discussing the Income Tax Amendment Bill. Some members proposed a flat 10% tax on interest income from fixed deposits and dividends without any exemption, while others supported the Assembly's decision to tax interest income above 300,000 ngultrum for both fixed deposits and dividends. The bill will now be returned to the National Assembly, where it originated, for further review. Since it is a money bill, the Assembly can either accept or reject the Council's recommendations and send the bill for royal assent within 15 days of passing it. Samten Dolkar, BBS News. The National Council unanimously passed the excise tax bill. The bill proposes to modernize the tax system, broaden the tax base, and address tax evasion. The Council recommended amending the bill's implementation date to comply with Public Finance Amendment Act 2012, which mandates that new tax laws take effect from the date they are introduced in the Assembly. The current bill sets the commencement date as 1st January next year. The bill will now be returned to the Assembly for further deliberation. Now, Bhutanese currently living in the Middle East are reported safe, according to the Royal Bhutanese Embassy in Kuwait. This assurance comes following a missile attack by Iran on an American airbase in Qatar last night. There are more than 10,000 Bhutanese residing in the region. Some of the Bhutanese BBS spoke to said they are still working but are advised to stay vigilant and follow safety precautions in the event of warning sirens. ད་རིས་དྲོ་པ་ཀ་ཏར་རྒྱལ་ཁབ་ཀྱི་བདེ་སྒྲིག་གི་ཐོག་ལས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གྲོས་གྲུབ་འབྲས་ལེགས་ཤོམ་ཐོནམ་ལས་ཡུ་ཨེསི་སྲིད་འཛིན་ཌོ་ནལ་ཇེ་ཊརམཕ་མཆོག་གིས་རྒྱལ་ཁབ་གཉིས་ཀྱི་བར་ན་དམག་འཛིང་མཚམས་འཇོག་འབད་དགོ་པའི་གསུང་གནང་ཡི། ནཱ་ལས་ཕར་ཡང་རྒྱལ་ཁབ་ཨིས་ར་ཨེལ་དང་ཨི་རན་གཉིས་ཀྱི་བར་ན་དམག་འཛིང་ནམ་ཡང་མི་ཐོན་འོང་ཟེར་བའི་གསུང་བཤད་ཡང་གནང་ཡི། ད་ལྟོ་ཚུན་ཚོད་འབྲུག་པའི་མི་སེར་ལུ་སྟབས་མ་བདེཝ་ག་ནི་ཡང་མ་ཐོན། The World Bank's latest report on Bhutan is giving a big thumbs up to the country's environmental efforts. But at the same time, it says there's still work to be done, especially when it comes to growing the economy and making infrastructure more climate resilient. To help Bhutan plan better for the future, the World Bank launched the Country Climate and Development Report in Thimphu. The report says Bhutan must look beyond hydropower and bring in more support for sectors like agriculture, forestry, and tourism to boost the economy in a balanced way. It also says both the government and private sector need to work together to make this happen, especially by investing in climate-smart projects. Bhutan needs to consider integrated climate risk management and resilience in infrastructure building, coupled with increasing the potential and resilience in sectors in which it is already doing well, like hydropower, tourism, climate smart agriculture and forestry, which will lead to new engines of growth emerging, create green jobs and also strengthen the resilience of the economy. The report also points out that Bhutan has a lot of untapped potential when it comes to green jobs and climate financing, especially through carbon markets. Civil engineers, who play a very critical role in hydropower development, dam design, geologists, climate advisors, many such occupations which we have indicatively identified. We find that there is scope for these occupations to play a greater role in the economy. Currently, they can't do that. That again is a job that the private and the public sectors both can do. The report is meant to guide countries like Bhutan to cut emissions, adapt to climate change, and still grow the economy. They are really a foundational piece to look at both the risk associated with climate change, but also the opportunities, and to marry the analysis around climate risk and development trajectory. The changes in climate, it can lead to better agricultural outcomes, it can lead to a longer tourism season. With clear data and action points, the report aims to support governments, attract funding for climate projects, and help shape how the World Bank supports Bhutan in the years ahead. For Kezang Chophel, Sonam Yuden for BBS News. For generations, ginger has sustained the livelihoods of farmers in Lokchina in Chukha. But this year, the once profitable crop has become a burden. With prices plummeting, tons of ginger are now left unsold, with some starting to rot. 30-year-old Bikash Rai has spent his life cultivating ginger as the main cash crop. He took up ginger farming at an early age, following in the footsteps of his parents. And it has been a lucrative business for him and his family, except during the pandemic. However, the worst has come as ginger price dropped to as low as 10 ngultrum per kilogram. But these days, the price has improved, increasing to more than 20 ngultrum. He has stocked up more than 3,000 kilograms of ginger, with the produce now rotting and sprouting. Last year འབད་བ་ཅིན་གོང་ around 130 ཨ་ནེམ་ཅིག་ཏེ། Last year, we could fetch around 130 ngultrum. For transportation till Phuentsholing, we have to pay 4 ngultrum per kilogram. We could not sell the small ones, and for the bigger ones, we got around 12 ngultrum per kilogram. བཙོང་མ་ཚུགས་པར་ལོག་སྟེ་ན་ད་རུང་ལོག་སྟེ་ཨ་ནི་བཟུམ་སྦེ་ར་འབག་དགོཔ་ཐོན་ན། Like Bikash, Ramdan Rai has also piled up a huge stock of ginger outside his home and fields. He is worried about repaying the loans because it is their only source of income. And the situation is same for most households in the gewog. डेटमा 90% चाहिँ अदुवाले नै खानुपर्छ हो। तर यो साल Almost 90% of the people here depend on ginger for their livelihood. With no income from ginger this year, we are unable to repay loans and meet the basic expenses. Earlier, we could get a 50 kilogram rice bag by selling 50 kilograms of ginger. But now, we have to sell over 2 quintals of ginger to get the same rice bag. सक्दै थियो, बराबरीमा जस्तै। अदुवाको चाहिँ मार्केट एकदमै कम। There is no market for ginger this year, and we are very worried about it. Without a proper market, the produce is going into waste. तर मार्केटिङ नभएर हामीले नै यस्ता भन्छ अब त्यस्तै हाम्रो The situation this year is similar to what it was like during the pandemic. Our main source of income, our cash crop, is ginger. Many people even availed themselves of loans to cultivate ginger, and now they are not in a position to repay the loan. Marketing नहुँदा चाहिँ, रेट नहुँदा चाहिँ अब त्यो के कमाइबाट गर्छौँ भने चाहिँ अब यो बेसी People here depend on ginger for their livelihood. Other cash crops like oranges and cardamom stopped growing well. But now, even ginger has no value and everyone is worried. र अलैँचीहरू अलिअलि थियो पहिले। While the exact reason for the drastic price drop is unclear, farmers say there are fewer buyers from India this year. They said, with strict monitoring to curb fronting, the number of Indian buyers has reduced significantly. When we ask around, in the previous years, local vendors from India use business license of Bhutanese and buy the gingers. Since it is against the country's law, they are asked to leave, and this is affecting the market. He says that it is time for the government to explore market for these products aside from India and Bangladesh. The GUP also wrote a letter to the agriculture minister regarding the issue. As the farmers await government's intervention, their months of hard work, hope, and livelihood continue to rot in piles. For Kinley Dem in Phuentsholing, Deki Lhazom for BBS News. From traditional farming to food innovation, farmers in Lumang Gewog in Trashigang are learning new ways to turn local crops into market-ready products. 27 individuals underwent a food processing and product development training last week. Using locally produced cereal, vegetables and fruits, the participants developed new products such as adzuki bean paste, quinoa paste, and sweet potato paste. They were also trained on how to make cookies, candies, banana chips, and varieties of pickles using local ingredients. Officials from the Post-Harvest Division and the Dunagu proprietor facilitated the training. ཡོངས་གྲགས་ཚ་ཚིབ་རམ་དང་མི་ལ་འོ་ནུ་བ་ཡུས་ཨ་ནི་ནི། Using local flour, milk, and jaggery, we can now make cookies and candies, turning surplus farm produce into value-added products instead of letting them go to waste. ནི་ཨོམ་ཨོ་ཧེ་ག་ཏ་ནི་ཀེ་ཤོ་ཨེ་ཡན་ཏེ་ནོ་ས་སིང་མུ་ནོང་བེམ་ལ། Despite growing a variety of cereals and vegetables, market challenges force us to feed the surplus to cattle. But with new training, we have learned to diversify and add value to our produce for sale. འདི་མ་ཚད་ང་བཅས་ཀྱིས་ཕར་ཚོང་འབྲེལ་འཐབ་ས་གི་ས་གོ་ཡང་ང་བཅས་ཁོ། To boost sales, we have identified potential markets and signed an agreement with the Drunagu proprietor who will support us with marketing and production planning. གཅིག་གིས་ཕར་ལུ་བཙོང་སྦེ་དེ་སྦེ་འབད་ནི་གི་མཐུན་འགྱུར་གྱི་ཡི་གུ་འདི་ཚུ་བཟོ་ད་ལས་ཕར། Lumang Gewog produced around 1,500 metric tons of cereals and 150 metric tons of vegetables in a year. With the skills and knowledge gained, these farmers are now equipped to reduce food waste, add value to their produce, and tap into new market opportunities, paving the way for greater self-reliance and rural prosperity. For Sonam Dargay in Trashigang, this is Singye Dema for BBS News. A reminder of our main stories. Home Ministry classifies Lha Kang and Nchoteg by importance to strengthen protection efforts against vandalism and disasters. Prime Minister says no plans yet for old age homes, but open to discussions as Bhutan nears aging society status. And World Bank praises Bhutan's conservation efforts, calls for stronger economic growth and climate-resilient infrastructure. And now in the weather forecast, mostly cloudy to cloudy weather with light to moderate rain is expected over the country during the next 3 days. Thunderstorms are also likely over a few places in the country during the same period. And that's all we have from the newsroom today. Thanks for watching. Do not forget to follow us on social media. Take care. The Samtse College of Education announces vacancy for the post of one driver. Interested applicants may apply through online portal RUBIMS. Applicants are required to register job application through https://ims.rub.edu.bt within 27th June 2025 before 4 PM along with all the relevant documents. For further information, please visit www.sce.edu.bt or call 05365274. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Jangam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 PM. For more details, please visit www.tender.bt or contact 17141880 or 343434 or extension number 4027. In order to ensure safe, secure, and career-enriching overseas employment, the Ministry of Industry, Commerce, and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wanchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Drukair Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་བུ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར། ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་འདི་ནང་མོ་ཆུ་གི་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་། an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་བསླབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་རུང་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལངམ་ན་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟེར་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟེར་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟེར་འདི་ར་འཐུ་ཏེ་སང་ཟེར་འདི་ར་བཙོང་ཏེ་འདི་སང་ཟེར་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་ལས་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པས། ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་བཟོ་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན། ཨ་ནཱ་མར་ཆུ་ཁ་ཨིན། ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཏེ་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. We meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅི་ལ་ཨ་ནཱ་ལས་ཧེ་མ་ལས་ཆུ་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ཧིང་གི་མཐོང་མོ་ག་ནོ། འགྲུལ་བ་འགྲུལ་ཅི་ང་ནུ་མི་ན་མེ་ལོ་སི་སི་དི། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རུ་གནམ་མེད་ས་མེད་ཙི་སྦེ་སྦོམ་སྦེ་ཆགས་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་ཀྱི་འདི་ཞོ་ཤུལ་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་སྦེ་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི། River for irrigation. ནཱ་ལས་ཨ་ནཱ་ལྕང་ལས་སུ་རེ་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབག་པས་ལགས། ན་ཧིང་མང་ཤོས་ར་མར་ལས་འཐེན་བཞག་པས་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཐོག་ལྕང་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ར་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, Chu River. The Samtse College of Education announces vacancy for the post of one driver. Interested applicants may apply through online portal RUBIMS. Applicants are required to register job application through https://ims.rub.edu.bt within 27th June 2025 before 4 PM along with all the relevant documents. For further information, please visit www.sce.edu.bt or call 05365274. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Jangam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 PM. For more details, please visit www.tender.bt or contact 17141880 or 343434 or extension number 4027. In order to ensure safe, secure, and career-enriching overseas employment, the Ministry of Industry, Commerce and Employment discourages opting for overseas employment through unauthorized agencies or individuals who falsely advertise overseas job vacancies through social media and personal networks. In accordance with the Regulations on Employment of Bhutan Overseas 2021, any individuals or agencies engaging in overseas job placement and employment services must possess a valid license duly approved by the MOICE. Operating without such authorization will incur penalties. To safeguard against fraudulent operators and scams, they advise job seekers to adhere to the following guidelines. Apply only through registered agents on their website or programs. The lists of the registered Bhutanese overseas employment agents are Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, and Wangchu Overseas Employment Agent, or through the MOICE Overseas Employment Programs. Verify job advertisements with MOICE for authenticity. Do not make payments without explicit MOICE authorization. It is a known fact that Bhutanese seeking overseas employment independently, neither through MOICE nor through registered employment agents, has at times found themselves in unsafe, risky, and difficult circumstances. As such, all those seeking or being offered overseas must obtain approval from the MOICE by submitting the demand letter or job offer, along with a valid business license, registration certificate, or equivalent documents notarized by the government notary of the respective country where the company is situated. For details, please call 02332873 or 330788 or 330787 during office hours or email at overseas@moice.gov.bt. The Druk Air Corporation Limited invites the shortlisted candidates who have applied for the posts of Ramp Agent, Ramp Agent Temporary, and Flight Handling Assistant 3 Temporary for the selection interview scheduled on 26th June 2025, while the interview for the post of Accountant will be held on 27th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. འགྱོཝ་ཨིན། བྱག་ལུ་འགྱོཝ་ཨིན། དེ་འབད་ནི་འདི་གིས་ཁོ་གིས་མནོ་མི་འདི་མ་དགའཝ་ཅིག། ཏེ་ཆ་ར་ཆ་ཁྱབ་ཀྱིས་ཐུགས་བཞེད་གནང་མི་འདི་དེ་ལས་ཏེ་མ་འབདཝ་ཅིག་སྦེ་བཟོ་ཞིནམ་ད་ཁོ་དང་གཅིག་ཁར་ལུ་སྣང་ངུ་ཡང་བཏང་། སྣང་ངུ་དང་གཅིག་ཁར་འབད་ཞིནམ་ཁོ་གི་ཆ་རོགས་སྦེ་ད་ཁོ་གི་དཔའ་ཡི་དཔུང་རོགས་སྦེ་འབད་ཞིནམ་ད་བློ་མ་འཁྲུགས་པ་ཅིན་དཔའ་བོ་རྒྱ་ཚ་ཞལ་དཀར་ཁྱོད་ར་བྱོན་ཟེར། ཅིག་ཁྱོད་ར་བྱོན་ཟེར། དེ་ལས་དེ་དང་གཅིག་ཁར་ལུ་བློན་ཆེན་འདན་མ་བསམ་གྲུབ་ཟེར་སླབ་ཨིན། བློན་ཆེན་འདན་མ་བྱང་ཁྲ་སོང་ཟེར། དེ་ལས་ཨ་བྲ་བུ་ཡི་འཕན་སྟག་ཟེར་ཅིག་འདུག། དོ་རུང་དམག་དཔོན་ཅིག་ཁོ་སོང་ཟེར། དེ་ལས་གདོང་ཆོས་ལུ་བུ་ཡི་དར་འཕེན་ཟེར་ཆོས་ལུ་དར་འཕེན་ཟེར་མི་ཅིག་འདུག། ཨ་ནི་སོང་ཟེར། དེ་ལས་དོ་རུང་གླིང་གི་དཔའ་རྟུལ་ཡོད་ན་མེད་ན་དཔའ་བོ་ཡ་མེད་སེང་སྟག་ཨ་དོམ་ཟེར་ཡོད། ཨ་ནི་སོང་ཟེར། དེ་དང་གཅིག་ཁར་ལུ་ཕུང་བཟོ་མི་འདི་ར་སྟབས་མ་བདེཝ་བཟོ་མི་འདི་ར་ཨ་ནི་ཁྲོ་ཐུང་ཁྱོད་ཨིན་ཟེར་སླབ། ཨ་ནི་འབད་ནི་འདི་གིས་ཕུང་འདྲེ་ཟེར། ང་བཅས་ར་འབད་བ་ཅིན་ཕུང་ཐོད་ཕུ་ཐེན་ཁྲོ་ཐུང་དར་ལུ་ཟེར། ཨ་ནི་ཕུང་ཐོད་ཟེར་ཁྲོ་ཐུང་དོན་ཧིང་ག་ནི་མེད་པའི་གི་